རྒྱལ་ཁ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་དབུ་འཛིན་འོགམ་གཉིས་དང་ལེགས་བཤད་པ་གཅིག་དེ་ལས་བླམ་གཅིག་བསྐོ་བཞག་གནང་སྟེ་སྦེ་བཀྲ་ཤིས་ལེགས་དར་གནང་ཡི། དབང་འདུས་ཕོ་བྲང་ལས་སྐྱེས་ལོ་38་ལང་མི་མཁན་པོ་ཕྱག་རྡོར་ཕུན་ཚོགས་འདི་སྤུ་ན་ཁ་ལེགས་བཤད་འབྱུང་གནས་སློབ་གྲྭའི་དབུ་འཛིན་འོགམ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་མཁན་པོ་གིས་ལོ་10་ལུ་བདེ་ཆེན་ཕོ་བྲང་ལུ་དགེ་སློབ་སྦེ་གཟིགས་ཏེ་དཀྱིལ་ཆོག་གི་ཤེས་ཡོན་ཚུ་སྦྱངས་ཏེ་ནང་པའི་མཐོ་རིམ་གྱི་ཤེས་ཡོན་ཚུ་རྟ་མགོ་ནང་པའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་དང་གཅིག་ཁར་ལོ་གསུམ་ཕྱེད་གསུམ་གྱི་སྐུ་མཚམས་འདི་རྟ་མགོ་རྫོང་ཁག་སྒྲུབ་སྡེ་ནང་བཅོལ་ཏེ་སྤུ་ན་ཁ་ལེགས་བཤད་འབྱུང་གནས་ཆོས་གྲྭའི་སློབ་དཔོན་འོགམ་སྦེ་ཕྱག་ཞུ་ནུག། དེ་ལས་བཀྲ་ཤིས་སྒང་ལས་སྐྱེས་ལོ་38་ལང་མི་མཁན་པོ་ཀུན་ལེགས་ནོར་བུ་འདི་མོང་སྒར་བློ་གསལ་དབྱངས་ཅན་གླིང་ཨ་ནེ་བཤད་གྲྭའི་དབུ་འཛིན་འོགམ་སྦེ་བསྐོ་བཞག་གནང་སྟེ་ལེགས་དར་གནང་ཡི། མཁན་པོ་གིས་ལོ་18་ཚུན་སློབ་གྲྭ་ནང་ཕྱིའི་ཤེས་ཡོན་ཚུ་སྦྱངས་ཏེ་དེ་གི་ཤུལ་བཀྲ་ཤིས་སྒང་བཀང་ལུང་བཤད་གྲྭ་ནང་དགེ་སློབ་སྦེ་གཟིགས་ནུག། དེ་ལས་ནང་པའི་མཐོ་རིམ་གྱི་ཤེས་ཡོན་ཚུ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཏེ་ལོ་གསུམ་ཕྱེད་གསུམ་འདི་རྟ་མགོ་སྒྲུབ་སྡེ་ནང་ལུ་བཅོལ་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་མས། ལྷུན་རྩེ་ལས་སྐྱེས་ལོ་34་ལང་མི་སློབ་དཔོན་བསོད་ནམས་བསྟན་འཛིན་འདི་སྤ་རོ་སྟག་ཚང་གི་བླམ་སྦེ་དར་གནང་ཡི། ཏེ་སློབ་དཔོན་བསོད་ནམས་བསྟན་འཛིན་གྱིས་ཆུང་ཀུ་སྒང་ལས་དགེ་སློབ་ནང་གཟིགས་ཏེ་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ད་མཐོ་རིམ་ཤེས་ཡོན་འདི་བཀང་ལུང་བཤད་གྲྭ་ནང་ལས་མཐར་འཁྱོལ་ནུག། དེ་ལས་གཙུག་ལག་མཐོ་རིམ་ཤེས་ཡོན་འདི་སྤྱི་ལོ་2019་ལུ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་གི་ཤུལ་ལོ་གསུམ་ཕྱེད་གསུམ་འདི་འབྲོག་ལུང་གསང་སྔགས་ཆོས་གླིང་སྒྲུབ་སྡེ་ནང་བཅོལ་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་རྡོར་གདན་གཙུག་ལག་སློབ་གྲྭའི་ལེགས་སྦྱར་བ་དང་གཞུང་གྲྭ་ཚང་ལྟེ་བའི་ཚོགས་སྦྱོར་འགོ་དཔོན་སྦེ་ཕྱག་ཞུ་ནུག། དེ་བཟུམ་སྦེ་དབང་འདུས་ཕོ་བྲང་སྒང་སྟེང་དགོན་པ་ལས་སྐྱེས་ལོ་45་ལང་མི་སློབ་དཔོན་འཇམ་དབྱངས་བསྟན་འཛིན་འདི་རྟ་མགོ་སྔགས་གྲྭའི་རིག་འཛིན་སློབ་དཔོན་འོགམ་སྦེ་ལེགས་དར་གནང་ནུག། ཁོ་གིས་ལོ་བདུན་ལས་དགེ་སློབ་ནང་གཟིགས་ཏེ་དཀྱིལ་ཆོག་གི་ཤེས་ཡོན་ཚུ་བདེ་ཆེན་ཕོ་བྲང་དང་ནོར་བུ་སྒང་སློབ་གྲྭ་ནང་ལས་སྦྱངས་ཏེ་གཙུག་ལག་མཐོ་རིམ་ཤེས་ཡོན་འདི་རྟ་མགོ་མཐོ་རིམ་བཤད་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱེད་གསུམ་འདི་རྟ་མགོ་སྒྲུབ་སྡེ་ནང་ལུ་བཅོལ་ཏེ་ད་ལྟོ་གི་གོ་གནས་འདི་མ་བཞེས་པའི་ཧེ་མ་རྟ་མགོ་ལེགས་སྦྱར་བ་དང་སྔགས་གྲྭའི་རིག་འཛིན་སློབ་དཔོན་སྦེ་ལོ་ངོ་མང་རབས་ཅིག་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གནོད་འཚེ་རང་དབང་གི་གནས་ཚད་ཡར་དྲག་གཏང་ནི་གི་དོན་ལས་གཞུང་གི་ཁ་ཐུག་ལས་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་བའི་གི་ལན་ལུ་བཟོ་གྲྭ་ཚོང་འབྲེལ་དང་ལྷ་ཡི་བློན་པོ་གིས་འབད་བ་ཅིན་སྤྱི་ལོ་2025་ཡི་འཛམ་གླིང་གནས་ཚུལ་གྱི་གནས་ཚད་ཀྱི་ཆ་གནས་འདི་ར་བརྟན་ཏོག་ཏོ་ཅིག་མིན་འདུག་ཟེར་ཨིན་པས། ཏེ་ད་རུང་བློན་པོ་གིས་ཞུ་མི་ནང་ལུ་གནས་ཚུལ་བསྡུ་ལེན་པ་འདི་ཚུ་གི་ཞིབ་འཚོལ་གྱི་ཐབས་ལམ་འདི་ར་གསལ་ཏོག་ཏོ་ཅིག་མིན་འདུག་ཟེར་ཨིན་པས། ཏེ་འབྲུག་གི་གནོད་འཚེ་རང་དབང་གི་གནས་ཚད་འདི་ན་ཧིང་གནས་རིམ་ 147ཡོད་ས་ལས་དུས་ཅི་152གུ་ལུ་ཕབ་སོང་སྟེ་སྦེ་འདུག། ད་རེས་རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་གྱི་སྐབས་ལུ་འཐུས་མི་ཚུ་གིས་གནོད་སེལ་རང་དབང་གི་གནས་ཚད་འདི་མར་ཕབ་འགྱོ་མི་དང་བསྟུན་དམངས་གཙོའི་རིང་ལུགས་དང་འབྲེལ་བའི་ཚ་གྱང་ཡོདཔ་སྦེ་ཞུ་ཡི། གནོད་སེལ་གྱི་གནས་ཚད་འདི་ཏེ་2022ལུ་འབད་བ་ཅིན་33སྡོད་ནུག་ལགས། ཨང་ཏེ་2023ལུ་འབད་བ་ཅིན་ང་བཅས་ར་90ལུ་མར་བབས་སོ་ནུག་ཟེར། ད་24ལུ་འབད་བ་ཅིན་ཏེ་147ལུ་མར་བབས་ཏེ་གི་སྦེ་འདུག་ཟེར། ད་25གི་ནང་འཁོད་ནང་འབད་བ་ཅིན་155ལུ་བབས་ཏེ་གི་སྦེ་འདུག་ཟེར། ཁོང་གི་གནས་ཚད་འདི་མར་བབས་འགྱོ་འབདཝ་ད་ལུ་རྒྱལ་ཁབ་ཀྱི་ནང་ལུ་བརྡ་དོན་འདི་ག་ཅི་སྤྲོདཔ་མས་ཟེར་བ་ཅིན་ང་བཅས་ར་དགོ་པའི་གི་གནས་ཚུལ་དང་བརྡ་དོན་འདི་ཚུ་ཏེ་དུས་ཚོད་ཁར་མ་ཐོབ་པའི་གི་རྟགས་མཚན་ཅིག་ཨིན་པས་ཟེར་ཞུ་དོ་ལགས། ད་གཞུང་གི་ཧོངས་ལས་གནས་ཚུལ་བསྡུ་ལེན་པ་ཏེ་བརྡ་བརྒྱུད་པ་འདི་ཚུ་ལུ་ད་ལས་ཕར་ང་བཅས་ཀྱི་ཧོངས་ལས་ཏེ་ཁྱོད་ར་གི་གནས་ཚུལ་ཐོབ་དབང་ཡོད། ང་བཅས་ར་གི་རྩ་ཁྲིམས་ཆེན་མོ་དང་འཁྲིལ་ཏེ་གི་སྦེ་ཏེ་ད་ལས་ཕར་ང་བཅས་ར་གི་ཏེ་གནས་ཚུལ་ག་དེ་སྦེ་འབད་དེ་འབད་རུང་ཡང་ཏེ་ང་བཅས་གཞུང་གི་ཧོངས་ལས་འདི་པོ་ལི་ཊི་ཀལ་རི་པི་རི་ཟལ་མེད་ཟེར་མི་ཅིག་ཏེ་ག་དེ་སྦེ་འདི་ཚུ་གི་ཐབས་ལམ་འདི་ག་དེ་སྦེ་འགྲུབ་དོ་ག་ཟེར་ཏེ་མར་བབས་འགྱོ་དགོ་མི་གི་གནད་དོན་གཙོ་བོ་ར་ཨ་ནི་མས་ཟེར་ཞུ་ནི། དེ་ལུ་བློན་པོ་གིས་ཞུ་མི་ནང་རྒྱལ་ཁབ་ཀྱི་གནོད་སེལ་རང་དབང་གི་གནས་ཚད་ཐག་གཅོད་ནི་གི་དོན་ལུ་སྙན་ཞུ་འདི་ར་ཏན་ཏན་ཅིག་མིན་འདུག་ཟེར་ཨིན་མས། དེ་མ་ཚད་སྙན་ཞུ་དེ་བཟུམ་ཚུ་གིས་རྒྱལ་ཁབ་ཀྱི་གྲུབ་འབྲས་ལུ་ཐོ་ཕོག་བཅུག་ནི་མི་འོང་ཟེར་ཞུ་ཡི། ང་བཅས་ར་གི་ནང་ཕར་བརྡ་བརྒྱུད་ག་ར་འཛོམས་ས་ལུ་ཏེ་ཡོདཔ་ཅིག་བརྡ་བརྒྱུད་200ལང་མ་ལང་ཅིག་གི་གྲས་ལས་ག་དང་ག་གིས་དྲི་བ་དྲིས་ལན་འབད་ཡི་ཟེརཝ་ད་ལུ་ཏེ་ད་ཕུན་ཁོང་གསུམ་འབད་མི་ཅིག་གིས་ཏེ་ན་ཧིང་འབད་འབདཝ་སྦེ་དུས་ཅི་གི་དོན་ལས་མ་འབདཝ་ཟེར་ཨ་ནི་བཟུམ་སྦེ་ཐོན། ད་རུང་བློན་པོ་གིས་སྲིད་དོན་དང་འབྲེལ་བའི་སྟབས་མ་བདེཝ་ཚུ་ག་ནི་ཡང་མ་བྱུངམ་མ་ཚད་གནོད་སེལ་བསྡུ་ལེན་འབད་ནི་དང་སྙན་ཞུ་འབད་ནི་ལུ་རང་དབང་གི་ཐོག་ལས་ར་འཕྲོ་མཐུད་དེ་འབད་དོ་ཟེར་ཨིན་མས། དེ་དང་གཅིག་ཁར་ལྷན་ཁག་གི་ཁ་ཐུག་ལས་འབད་རུང་བརྡ་བརྒྱུད་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་མ་ཚད་གནོད་སེལ་བསྡུ་ལེན་འབད་ནི་དང་གནས་ཚུལ་ཚུ་དུས་ཚོད་ཁར་སྤེལ་ནི་གི་དོན་ལུ་བྱ་སྒོ་རིམ་པ་ཚུ་བཟོ་སྟེ་ཡོད་ཟེར་ཞུ་ཡི། ཏེ་འབྲུག་གི་མི་སྡེ་བརྡ་བརྒྱུད་ཀྱི་གནས་ཚད་ནང་གནས་རིམ་དམའ་ཤོས་ཅིག་སྦེ་ཐོན་ཡོདཔ་ད་དེ་ཡང་བརྡ་བརྒྱུད་མང་ཤོས་ཅིག་གིས་ར་གནད་དོན་ཚབས་ཆེན་ཚུ་གི་སྐོར་ལས་གནས་ཚུལ་བསྡུ་ལེན་མི་འབད་དོ་ཡོད་ནི་དེ་གིས་ཨིན་མས། རྒྱལ་ཁབ་ཀྱི་གནོད་སེལ་རང་དབང་གི་གནས་ཚད་འདི་སྲིད་དོན་དང་དཔལ་འབྱོར་ཁྲིམས་བཟོ་དང་མི་སྡེ་དེ་ལས་ཉེན་སྲུང་ཚུ་ནང་བལྟ་དོ་ཡོདཔ་ད་གནས་ཚད་འདི་ནང་རྒྱལ་ཁབ་180གི་གྲལ་ཁར་གཏོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་ནང་ད་རུང་ར་གནས་ཚུལ་ཐོབ་དབང་གི་དཔྱད་ཡིག་ཅིག་དགོ་པའི་གི་སྐོར་ལས་གསུང་གྲོས་བྱུང་ནུག། ཏེ་དེ་འཐུས་མི་ལ་ལུ་ཅིག་གིས་ད་རེས་གནས་ཚུལ་དང་བརྡ་དོན་འདི་ཚུ་སྤྲོད་དགོ་པའི་དུས་ཚོད་ཁར་ལུ་དེ་བཟུམ་གྱི་དཔྱད་ཡིག་འདི་དགོཔ་ཁག་ཆེ་ཟེར་ཨིན་པས། ཏེ་ད་རེས་ཁོང་འཐུས་མི་ཆ་ཁྱབ་ཀྱིས་བརྡ་དོན་ལས་ཁུངས་ལ་ལུ་ཅིག་ནང་ལུ་བརྡ་དོན་དང་གནས་ཚུལ་འདི་ཚུ་དུས་ཚོད་ཁར་ཐོབ་ནི་ནང་ལུ་ལཱ་ཁག་བཏང་སྟེ་འདུག་ཟེར་ཨིན་པས། མ་གཞི་འབྲུག་གི་རྩ་ཁྲིམས་ཆེན་མོའི་ནང་གནས་ཚུལ་གྱི་ཐོབ་དབང་ཡོད་པའི་ཁྱད་དེ་ཡོད་རུང་གནས་ཚུལ་ཐོབ་དབང་གི་བཅའ་ཁྲིམས་ཀྱིས་མི་ཁུངས་ཚུ་ལུ་མི་མང་དབང་འཛིན་ཚུ་ནང་ཡོད་པའི་བརྡ་དོན་ཚུ་ཐོབ་ནི་གི་རང་དབང་བྱིན་ནི་ཨིན་མས། ཏེ་འཐུས་མི་དག་པ་ཅིག་གིས་ཞུ་མི་ནང་ཁོང་ཆ་ཁྱབ་ལུ་ཡང་བརྡ་དོན་ཚུ་ཐོབ་ནི་ནང་ལཱ་ཁག་འདུག་ཟེར་ཨིན་མས། ཏེ་ང་བཅས་ལྡོག་ཕྱོགས་ཚོགས་པ་བཟུམ་ཅིག་འབད་བ་ཅིན་ཏེ་གཞུང་གི་ལས་སྣ་འདི་ཚུ་ག་ཅི་མཛད་དོ་ག་ག་དེ་སྦེ་མཛད་དོ་ག་ཨ་ནི་ཚུ་ཏེ་ང་བཅས་ར་གིས་བསྐྱར་ཞིབ་འབད་དགོཔ་འདི་ཡང་གལ་ཆེ། ང་བཅས་ཀྱི་འགན་ཁུར་ཨིན་ཟེར་ཞུ་དོ་ལགས། ད་ཨ་ནི་བཟུམ་གྱི་གནས་སྟངས་ཚུ་ལས་ང་བཅས་ཀྱིས་གནས་ཚུལ་དང་བརྡ་དོན་འདི་ཚུ་གནང་ཟེརཝ་ད་ལུ་ང་བཅས་ཐོབ་མ་ཚུགས་པར་ལཱ་ཁག་བཏང་དོ་ཟེར་ཞུ་ནི་སྦེ་ཨིན། གཅིག་གནས་ཚུལ་ཐོབ་དབང་གི་བཅའ་ཡིག་བཙུགས་ནི་གི་ཏེ་ང་བཅས་ར་གི་ཐབས་ལམ་འདི་ཚུ་ག་དེ་སྦེ་སྒྲིག་དོ་ག་ད་བཙུགས་པ་ཅིན་ནམ་དེ་ཅིག་ཁར་བཙུགས་ནི་ཨིན་ན་ཏེ་ཨ་ནི་ཅིག་གསུང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སྡེ་བརྡ་བརྒྱུད་རྐྱངམ་ཅིག་མེན་པར་བརྡ་བརྒྱུད་ག་ར་དང་ང་བཅས་ར་སྤྱི་ཚོགས་ལུ་ཡང་ཕན་ནི་མས་ཟེར་ཞུ་ནི་སྦེ། ཏེ་གནས་ཚུལ་གསར་བཏོན་ནང་ལས་ཕར་འབད་རུང་ཏེ་བརྡ་བརྒྱུད་ག་ར་གཅིག་ཁར་འབད་རུང་གཅིག་གིས་ཐེབས་སྦེ་ཐོབ་མི་འདུག་ལགས། ང་བཅས་ཀྱིས་བལྟཝ་ད་ཟེར་བཀག་ཐབས་ཅིག་ཡང་ཅིན་གནང་པ་ཅིན་ག་ར་ལུ་གནང་དགོ་པས། ཏེ་ཨ་ནི་ཚུ་ག་དེ་སྦེ་འབད་དོ་ག་ཟེར། ཏེ་ད་འདི་བཀག་ཐབས་མ་པ་ལས་ར་འབད་མ་ཚུགས་པ་ཅིན་ཏེ་གནས་ཚུལ་ཐོབ་དབང་གི་ཏེ་དཔྱད་ཡིག་འདི་མགྱོགས་པ་བཙུགས་དགོཔ་བཟུམ་ཅིག་སྦེ་ང་གིས་ཏེ་ཨ་ནི་སྦེ་ཚོར་ཡི་ཟེར་ཞུ་ནི་ལགས། དེ་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་ཞུ་མི་ནང་གཞུང་གི་ཁ་ཐུག་ལས་བརྡ་བརྒྱུད་ལས་ཁང་ཚུ་ལུ་གནས་ཚུལ་དང་བརྡ་དོན་ཚུ་ཐོབ་ནི་གི་དོན་ལས་རྒྱབ་སྐྱོར་འབད་དེ་ར་ཡོད་ཟེར་ཨིན་མས། ཏེ་ད་གནས་ཚུལ་གྱི་ཐོབ་དབང་གི་སྔོན་མ་ལས་ར་ཡ་རྒྱལ་ཡོངས་ཚོགས་སྡེ་ལས་བརྒྱུད་དེ་གིས་སྦེ་སྔོན་མ་གི་གནས་ཡུན་སྐབས་ལས་ར་གསུང་གྲོས་མ་བཏུབ་བཏུབ་ཅིག་ཐོན་ཡི་ལགས། Right to Information Act ཟེར། དེ་ཚུ་ང་བཅས་ཀྱིས་གྲོས་བསྡུར་ག་དེ་སྦེ་འགྱོ་ཡི་ན་རྒྱབ་ཁུངས་ག་དེ་སྦེ་བཀལ་ཅི་ག་མཇུག་མཐའ་མཇུག་ཁར་ལྷོདཔ་ད་ལུ་གནས་སྟངས་ག་ཅི་ལས་བརྟེན་ཏེ་གིས་ཏེ་ད་ལྟོ་ཚར་གཅིག་མཚམས་འཇོག་སྦེ་བཞགཔ་ཨིན་ན་ག་ར་གིས་མཁྱེན། ང་གིས་ནཱ་ལུ་ཞུ་དགོཔ་མེད་ཟེར་ཞུ་ནི་ལགས། ཨིན་རུང་དེ་ཚུ་གུ་ལྟ་དྲངས་ཏེ་གིས་བརྡ་བརྒྱུད་ཀྱི་གནས་ཚུལ་གྱི་ཐོབ་དབང་གི་བཅའ་ཡིག་ཟེར་རུང་ག་ཅི་ཨིན་རུང་སྒྲིག་གཞི་ལམ་ལུགས་འབད་རུང་གཙོ་བོ་ར་གནས་ཚུལ་འདི་དུས་ཚོད་ཁར་ཁོང་ར་ལུ་དེ་ནང་ལུ་ལཱ་འབད་མི་ཚུ་གི་ཏེ་རང་དབང་ཐོབ་ཐང་ཚུ་ཡར་དྲག་བཏང་ནི་གི་ཨིན་མས། ཨ་ནི་ཚུ་ང་བཅས་ཀྱིས་མ་བཏུབ་བཏུབ་འབད་དོ་ཟེར་ལགས། ཏེ་གནས་ཚུལ་ཐོབ་དབང་གི་དཔྱད་ཡིག་འདི་ཧེ་མ་སྤྱི་ཚོགས་ནང་ངོ་སྤྲོད་ཕུལ་ཡོད་རུང་འཐུས་མི་ཚུ་ལས་རྒྱབ་སྐྱོར་ལངམ་སྦེ་ཐོབ་མ་ཚུགས་པའི་ཤུལ་མ་ཆ་འཇོག་འབད་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སིང་ག་པུར་ལུ་སྦེ་འགོ་འདྲེན་འཐབ་མི་གི་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་གི་མདའ་རྩེདཔ་དགུ་ཆ་ར་ཀམ་པའུནཌ་དང་རི་ཀརབ་གཉིས་ཆ་ར་གིས་སྔོ་ལྗང་གི་དབྱེ་ཁག་ནང་ལུ་ཕམ་སོཔ་ཨིན་མས། ཏེ་ཕོ་རྒྱས་སྔོ་ལྗང་གི་རི་ཀརབ་ཀྱི་དབྱེ་ཁག་ནང་ལུ་གཞན་མི་ག་ར་ཧེ་མའི་གི་སྐོར་ཐེངས་ནང་ལུ་ར་ཕམ་སོ་རུང་ ཀུན་ལེགས་ཚེ་རིང་གིས་དྲག་ཤོས་16་གི་སྐོར་ཐེངས་ནང་ལྷོད་པའི་གི་ཤུལ་ལུ་ཕམ་སོཔ་ཨིན་པས། ཨིན་རུང་ཀམ་པའུནཌ་གི་དབྱེ་ཁག་ནང་ལུ་འབད་བ་ཅིན་འབྲུག་པའི་གི་མདའ་རྩེདཔ་ཆ་མཉམ་ར་ལྷོད་མི་གི་སྐོར་ཐེངས་ནང་ལས་ར་ཕམ་སོཔ་ཨིན་པས། དེ་བཟུམ་སྦེ་ཨམ་སྲུ་ངོ་རྐྱང་གི་ཀམ་པའུནཌ་གི་དབྱེ་ཁག་ནང་ལུ་རྡོ་རྗེ་སྒྲོལ་མ་གིས་དྲག་ཤོས་32་ཀྱི་སྐོར་ཐེངས་ཚུན་ལྷོད་པའི་གི་ཤུལ་ལུ་རྒྱ་གར་གྱི་རྩེད་འགྲན་པ་ལས་ཕམ་སོཔ་ཨིན་མས། མ་གཞི་མི་ངོ་རྐྱང་གི་དབྱེ་ཁག་ནང་ལུ་འབྲུག་པའི་གི་རྩེད་འགྲན་པ་ག་ར་ཕམ་སོང་སྟེ་ར་འབད་རུང་ནངས་པ་ཕོ་སྐྱེས་རི་ཀརབ་ཀྱི་སྡེ་ཚན་ནང་ཧོང་ཀོང་དང་གཅིག་ཁར་ལུ་དོ་འགྲན་འབད་ནི་གི་ལས་རིམ་འདུག། འབྲུག་རྐང་རྩེད་ཚོགས་པ་གིས་རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལུ་གྱིབ་ཀྱི་རྐང་རྩེད་ཐང་བཞི་བཟོ་ཡོད་མི་ལུ་FIFA Forward Award for Asia ལས་དངུལ་གྱི་རྟགས་མ་ཐོབ་ནུག། ཏེ་རྟགས་མ་དེ་ཁ་ཙ་ཡུ་ཨེསི་ལུ་སྦེ་སྤྱི་ལོ་2025འི་ཕི་ཕ་བཀོད་ཁྱབ་ཀྱི་ཞལ་འཛོམས་ནང་ལུ་འབྲུག་རྐང་རྩེད་ཚོགས་པའི་གི་གཙོ་འཛིན་ནོར་བུ་པདྨ་རྡོ་རྗེ་དང་ཡོངས་ཁྱབ་དྲུང་ཆེན་ཨོ་རྒྱན་དབང་ཕྱུག་གིས་ལེན་ཡོདཔ་ཨིན་པས། ཏེ་རྟགས་མ་དེ་སྤྱི་ལོ་2023སྤྱི་ཟླ་དང་པའི་གི་ནང་ལས་འགོ་བཙུགས་ཡོདཔ་ད་དེ་ཕི་ཕ་གིས་རྒྱབ་སྐྱོར་འབད་ཡོད་མི་གི་ཨེ་ཤི་ཡ་ལུ་རྐང་རྩེད་ཀྱི་གཞི་རྟེན་མཐུན་རྐྱེན་དེ་ཚུ་མ་བཏུབ་བཏུབ་སྦེ་གྲུབ་ཡོད་མི་ལུ་ངོས་འཛིན་འབད་དོ་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་ལྷོད་མི་གི་ལས་རིམ་དེ་གི་དོན་ལས་རྒྱལ་ཁབ་12ཀྱིས་ཐོ་བཀོད་འབད་ས་ལས་འབྲུག་དང་གཅིག་ཁར་ལུ་བྷ་རེན་དང་ཨུ་བེ་ཀི་སི་ཐན་རྒྱལ་ཁབ་གསུམ་གྱིས་དངུལ་གྱི་རྟགས་མ་དང་གསེར་གྱི་རྟགས་མ་དེ་ཨིན་ཌོ་ནེ་ཤི་ཡ་དང་ཐའི་ལེནཌ་དེ་ལས་ཀིར་གིས་སི་ཐན་རྒྱལ་ཁབ་གསུམ་གྱིས་སྦེ་ཐོབ་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནོ། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་བཞི་པའི་གི་22གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངན་པའི་གི་ཁར་དབུལ་པོ་ལ་གདོང་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་འདུན་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་གི་ཆུ་ཚོད་9དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་གི་23གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངན་པའི་གི་ཁར་ཉིན་ནག་གི་དུས་ཚོད་ངན་པ་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དེ་བཟུམ་སྦེ་རྒྱུ་ནོར་ཕྱི་ཁར་བཙོང་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། ཏེ་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། རྗེ་མཁན་འབྲུག་ཆེན་ཡིག་ཚང་སྤུངས་ཐིམ་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པ་དཔལ་སྤྲུལ་སྐུ་འཇིགས་མེད་ཆོས་ཀྱི་གྲགས་པའི་ཞབས་ལས་ཐུགས་དམིགས་པ་མེད་པའི་བྱམས་བརྩེ་ཆེན་པོའི་ཐུགས་ཁུར་བདག་གིར་བཞེས་ཏེ་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་མཆོད་སྡོང་ཆེན་མོའི་སྤྱན་སྔར་ཐིམ་ཕུག་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བརྒྱད་པ་གྲོལ་བའི་མཐའ་རྟེན་དུ་དགོངས་ཏེ་རང་ཟླ་བཞི་པ་ས་ག་ཟླ་བའི་མར་ངོའི་ཚེས་23སྤྱི་ཟླ་དྲུག་པའི་སྤྱི་ཚེས་19ལས་ཉིནམ་གཉིས་དང་གསུམ་གང་རུང་གི་རིང་འཕགས་པ་ཐུགས་རྗེ་ཆེན་པོའི་སྤྲུལ་པ་ཆོས་རྒྱལ་སྲོང་བཙན་སྒམ་པོའི་ཞལ་གདམས་མ་ཎི་བཀའ་འབུམ་གྱི་དབང་ལུང་ཁྲིད་དད་ལྡན་མི་སེར་ཡོངས་ལུ་གནང་ནི་ཨིནམ་ལས་ནང་སྲིད་དད་མོས་དང་བསྟུན་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བཞི་པའི་24ལས་རང་ཟླ་ལྔ་པའི་ཚེས་2ཚུན་ཐིམ་ཕུག་ལྗོངས་གཞིས་ནང་ལྷ་ཁང་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་གྱི་ཐོག་ལས་གནས་བརྟན་སྐུ་བགྲེས་བླམ་མཁའ་འགྲོ་དབུ་བཞུགས་ཀྱི་ཐོག་ལས་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཤེར་སྙིང་བཟློག་པ་དང་གདུགས་དཀར་བཟློག་པའི་སྐུ་རིམ་སོགས་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་དྲོ་པ་ཆུ་ཚོད་5ལས་བྱབས་ཁྲུས་དང་ཕྱི་རུ་ཆུ་ཚོད་7ལས་བཀའ་བསྒོ་ཡང་གནང་ནི་ཨིནམ་ལས་ག་ར་ཐུགས་སྨོན་གནང་ནི་གི་དོན་ལུ་མཇལ་རྟོག་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1730-699 དང་17662005གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་ 1514 གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཁྲིད་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཧ་ལོ། ཧ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་ཤར་འདྲེ་མེན་ན། Silly question, man. མི་དེ་ཤོ་ང་མེན་པ་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པ་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ་ལགས། ཨ་ནེམ་ཅིག་ཁར་ད་ང་བཅས་ལེགས་བཤད་ལམ་བཟང་གི་ཏེ་ལས་རིམ་ཕུལ་དོ་བཟུམ་སྦེ་ར་ཏེ་ད་རེས་ཏེ་ཕུལ་ནི་འགོ་བཙུགསཔ་དང་གཅིག་ཁར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རེས་ཕུལ་སའི་གི་ས་གོ་འདི་འབད་བ་ཅིན་ད་ང་བཅས་ར་གི་ད་རེས་ནངས་པ་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་མོ་ཐེངས་བརྒྱད་པ་ལགས། ཏེ་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་གནང་མི་ཁར་ཡོད་ཟེར་ཞུ་ནི། ཏེ་ཕུལ་སའི་གི་ས་གོ་འདི་ཀུན་གསལ་ཕོ་བྲང་བསྟན་པ་རྡོར་གདན་མ་གི་སྐུ་མདུན་ལུ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ད་སྨོན་ལམ་ཆེན་མོ་གྲོལ་བའི་གི་ཉིནམ་ནངས་པ་ལས་ར་ད་ང་བཅས་ར་ག་ནི་བ་ཁག་ཆེ་བའི་གི་མ་ཎི་བཀའ་འབུམ་གྱི་ལུང་ཅིག་གནང་ནི་ཨིན་མི་གི་ཏེ་ལོ་རྒྱུས་དེ་སྦེ་ཨིན་མས་ཟེར་ཞུ་ནི། ཨ་ནི་འབདཝ་ད་ལུ་མི་སེར་མང་ཤོས་ཅིག་གིས་ར་ཁ་གསལ་སྦེ་ཏེ་མ་ཤེས་པར་ཡོད་པ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་གྱི་འགན་ཁུར་འདི་གཙོ་བོ་ར་གནས་ཚུལ་དང་ལས་རིམ་བཟོ་ཞིནམ་ད་མི་མང་ལུ་གནས་ཚུལ་དང་གོ་བརྡ་སྤྲོད་པའི་གི་ སྲོལ་ཡོད་དོ་བཟུམ་སྦེ་ར་ད་རེས་མ་ཎི་བཀའ་འབུམ་གནང་དགོ་པའི་གི་ཁུངས་དང་དགོས་པ་དེ་བཟུམ་སྦེ་ར་ཚེས་གྲངས་འབད་བ་ཅིན་ནམ་གནང་ནི་ན་ནཱ་ལས་མར་ང་བཅས་ཀྱིས་གོ་རིམ་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ཏེ་གསལ་བཤད་གནང་ནི་གི་དོན་ལུ་ང་ར་གིས་ཏེ་གསོལ་འདེབས་ཕུལ་བཞིན་དུ་ང་བཅས་ར་གི་གཞུང་གྲྭ་ཚང་གི་ལས་ཚོགས་སློབ་དཔོན་སངས་རྒྱས་རྡོ་རྗེ་མཆོག་ཏེ་དེ་སྦེ་བྱོན་གནང་ཡི་ཟེར་ཞུ་ནི། བྱོན་གནང་མི་ལུ་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གཟའ་ས་ག་རའི་ཁ་ཐུག་ལས་ཏེ་བྱོན་པ་ལེགས་སོ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ད་རིས་ནངས་པ་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གི་ཞབས་ལས་སྟོན་པ་རྡོར་གདན་མའི་གི་སྐུ་མདུན་ལུ་སྦེ་ག་ནི་བ་ཁག་ཆེ་བའི་གི་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་མོ་ཐེངས་བརྒྱད་པ་དེ་དབུ་བཞུགས་གནང་མི་ག་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་སྨོན་ལམ་ཆེན་མོ་གྲོལ་བའི་གི་ཉིནམ་ནངས་པ་ལས་ར་མ་ཎི་བཀའ་འབུམ་ཅིག་གནང་ནི་གི་ལོ་རྒྱུས་དེ་སྦེ་འདུག་ཟེར་ཞུ་ནི་ཨིན་ལགས། དབང་ལུང་གནང་ནི་གི་ལས་རིམ་ཅིག་ཨིན་མས་ཟེར། དེ་འབདཝ་ད་ལུ་ང་བཅས་ར་སྤྱིར་བཏང་མི་སེར་མང་ཤོས་ཅིག་གིས་ར་མ་ཤེས་པར་ཁ་གསལ་སྦེ་མ་ཤེས་པར་དེ་སྦེ་འདུག་ཟེར་ཞུ་ནི། ཁ་གསལ་སྦེ་ད་ང་བཅས་ར་མི་སེར་ཚུ་ལུ་གོ་བརྡ་སྤྲོད་ནི་གི་དོན་ལུ་ཏེ་སློབ་དཔོན་གདན་འདྲེན་ཞུ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། དང་པ་ར་ང་བཅས་ར་གི་ཚེས་གྲངས་དང་གནང་ནི་ཨིན་མི་གི་ལོ་རྒྱུས་མ་ཞུ་བའི་གི་སྔོན་མ་ཏེ་ང་བཅས་ར་གི་མ་ཎི་བཀའ་འབུམ་གྱི་ཁུངས་དང་དགོས་པ་འདི་ཚུ་ཤེས་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབད་ནི་འདི་གིས་མ་ཎི་བཀའ་འབུམ་འདི་ག་གིས་བཞེངས་གནང་གནངམ་ཨིན་ན་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། དང་པ་ག་གིས་བཞེངས་གནང་གནངམ་ཨིན་ན་མ་ཎི་བཀའ་འབུམ་ཟེར་མི་འདི་ར་ལགས། ལགས། ལགས་སོ། བཀའ་དྲིན་ཆེ་ལགས། ད་གནས་ཚུལ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དུས་ཚོད་དང་འཁྲིལ་ཏེ་སྦེ་གནས་ཚུལ་འདི་ཚུ་ག་ར་ལུ་ཏེ་ཐོབ་སྦེ་ཁྱབ་སྤེལ་མཛད་གནང་མི་འདི་ལུ་ཏེ་རྗེས་སུ་ཡི་རང་ཡོད་ཟེར་ཞུ་ནི། ཏེ་ད་ད་རེས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་དབུ་བཞུགས་ཀྱི་ཐོག་ལས་སྦེ་འཛམ་གླིང་ཞི་བདེ་གི་སྨོན་ལམ་ཆེན་པོ་ཏེ་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་གནང་མི་གང་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་ཆ་ཁྱབ་ཀྱིས་གསོལ་བ་བཏབ་སྟེ་སྐྱབས་རྗེ་རྡོ་རྗེ་འཆང་གིས་ཞལ་བཞེས་ཅིག་གནང་སྦེ་སྦེ་ད་སྨོན་ལམ་ཆེན་པོ་མཇུག་བསྡུ་སྦེ་འབད་ཞིནམ་ལས་ཏེ་མ་ཎི་བཀའ་འབུམ་གྱི་ཁྲིད་ལུང་འདི་ཚུ་གནང་ནི་སྦེ་ཏེ་ཞལ་བཞེས་དེ་སྦེ་གནང་ཡི་ཟེར་ཞུ་ནི། ཏེ་ད་ཁྱོད་རའི་གི་དྲི་བ་དང་འཁྲིལ་ཏེ་སྦེ་ལན་ཞུ་འདྲཝ་ཅིག་འབད་བ་ཅིན་ད་མ་ཎི་བཀའ་འབུམ་འདི་ཏེ་བོད་སྤྲུལ་པའི་ཆོས་ཀྱི་རྒྱལ་པོ་སྲོང་བཙན་སྒམ་པོ་གིས་སྦེ་བཞེངས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་ད་བོད་སྤྲུལ་པའི་ཆོས་ཀྱི་རྒྱལ་པོ་སྲོང་བཙན་སྒམ་པོ་ཟེར་མི་འདི་ཁོ་སྤྱན་རས་གཟིགས་སྐུ་དངོས་ཅིག་ཨིན་ལགས། ཏེ་ཁོང་གིས་ཏེ་བོད་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ལུ་བཀོད། ཏེ་མ་ཎི་བཀའ་འབུམ་འདི་ཚུ་བཞེངས་ཏེ་སྦེ་མཛད་དགོ་མི་འདི་གཙོ་བོ་ར་ཏེ་ད་ཁོ་སྤྱན་རས་གཟིགས་ཀྱི་སྤྲུལ་པ་ཅིག་ཨིན། ཏེ་བོད་འདི་ཏེ་སྤྱན་རས་གཟིགས་ཀྱི་གདུལ་ཞིང་ཨིན་པ་སངས་རྒྱས་བཅོམ་ལྡན་འདས་ཀྱིས་ལུང་བསྟན་ཏེ་ཡོདཔ་ཨིན་ལགས། དེའི་སྐབས་སུ་ལུ་སངས་རྒྱས་རྒྱ་གར་ནང་ལུ་ཆོས་ཀྱི་འཁོར་ལོ་བསྐོར་ཏེ་སྦེ་བཞུགས་པའི་གི་ནམ་དུས་ནང་བོད་འདི་ཏེ་མཚོ་ཆགས་ཏེ་སྦེ་ཡོད་དོ་མས་ལགས། ཏེ་ཨ་ནི་མ་འོངས་པ་ནང་ལུ་ཏེ་བོད་ལུ་མཚོ་འདི་ཚུ་སྐམ་སྟེ་ནགས་ཚལ་ལུ་འགྱུར་སྦེ་འབད་ཞིནམ་ཏེ་ཨ་ནི་སྤྱན་རས་གཟིགས་ཆོས་ཀྱི་གདུལ་ཞིང་ཨིན་ཟེར་བྱང་ནས་བྱང་ཕྱོགས་འདི་སྤྱན་རས་གཟིགས་ཀྱི་གདུལ་ཞིང་ཨིན་པ་ཏེ་ཆོས་ཀྱི་རྗེས་སུ་བཟུང་དགོཔ་ཨིན་པ་སངས་རྒྱས་ཤཱཀྱ་ཐུབ་པ་གིས་འཕགས་པ་སྤྱན་རས་གཟིགས་ལུ་ལུང་བསྟན་དེ་སྦེ་གསུངས་གནང་ནུག་ཟེར་ཞུ་ནི། ལུང་བསྟན་དེ་དང་འཁྲིལ་ཏེ་ར་ཏེ་སངས་རྒྱས་སྐུ་མྱ་ངན་ལས་འདས་པའི་གི་ལོ་100ལྷགཔ་ཅིག་གི་ནང་ན་ཨིན་པས་ལགས། ཏེ་ཨ་ནེམ་ཅིག་ཁ་ལས་བོད་ལུ་མཚོ་འདི་ཚུ་ཡང་སྐམ་ནགས་ཚལ་འདི་ཚུ་ཡང་བྱུང་སྦེ་སྦེ་ཏེ་སྤྱན་རས་གཟིགས་ཀྱི་སྤྲུལ་པ་ཏེ་སྤྲེའུ་ཅིག་དང་རྗེ་བཙུན་སྒྲོལ་མའི་གི་སྤྲུལ་པ་བྲག་སྲིན་མོ་གཉིས་ལས་འབད་ཞིནམ་བོད་ཀྱི་མི་རབས་འདི་ཏེ་ཆགས་ནི་དེ་སྦེ་འགོ་བཙུགས་ནུག་ཟེར། ཏེ་བོད་ལུ་མི་རབས་འདི་ཚུ་ཆགས་ཡུལ་གྲུ་འདི་ཚུ་ཆགས་སྦེ་སྦེ་ཏེ་རིམ་པ་བཞིན་དུ་ཏེ་ད་སངས་རྒྱས་སྐུ་མྱ་ངན་ལས་འདས་པའི་གི་ལོ་བཟུམ་ཅིག་འབད་བ་ཅིན་931དེ་ཅིག་ཁར་ཨིན་པས་ལགས། ཏེ་ཨ་ནེམ་ཅིག་ཁ་ལས་བོད་ཀྱི་རྒྱལ་པོ་ཐོག་མ་འདི་གཉའ་ཁྲི་བཙན་པོ་ཟེར་མི་འདི་བོད་ཀྱི་རྒྱལཔོ་དང་པ་འདི་ཨ་ནི་ཨིན་པས་ད། ཏེ་རྒྱལ་པོ་གཉའ་ཁྲི་བཙན་པོ་གིས་རྒྱལ་སྲིད་བསྐྱངས་པ་ལས་བཟུང་སྟེ་འབད་ཞིནམ་ཏེ་བོད་ལུ་ཏེ་ཆབ་སྲིད་འདི་ད་སྒྲུང་དང་བོན་གྱིས་སྦེ་བསྐྱངས་ཏེ་སྦེ་ཏེ་ལོ་ལེ་ཤ་ཅིག་གི་རིང་ལུ་ཆབ་སྲིད་བསྐྱངས་པའི་གི་ཤུལ་ལས་ཏེ་སངས་རྒྱས་སྐུ་མྱ་ངན་ལས་འདས་པའི་གི་ལོ་1431ནང་ཨིན་པས་ལགས། རྒྱལ་རབས་འབད་བ་ཅིན་བོད་ཀྱི་རྒྱལ་རབས་28པ་ལྷ་ཐོ་ཐོ་རི་གཉན་བཙན་ཟེར་མི་འདི་ཏེ་རྒྱལ་སྲིད་བཟུང་སྟེ་སྦེ་ཏེ་རྒྱལ་ཁབ་བསྐྱངས་ཏེ་སྦེ་སྡོད་པའི་གི་ནམ་དུས་འདི་ནང་ཏེ་ཨ་ནི་ཁོང་རྒྱལ་པོའི་གི་ཕོ་བྲང་ཡུམ་བུ་བླ་སྒང་ཟེར་མི་འདི་གི་ཐོག་ཁ་ལུ་ཏེ་ད་ཟ་མ་ཏོག་གི་སྒྲོམ་ཟེར་ཏེ་རིན་པོ་ཆེ་གི་སྒྲོམ་ཏེ་ནམ་མཁའ་ལས་མར་བབས་ཏེ་སྦེ་འོང་ནི་ཟེར། ཏེ་སྒྲོམ་འདི་ཚུ་ཁ་ཕྱེ་བལྟ་སྦེ་སྦེ་འབདཝ་ད་ལུ་ཏེ་ནང་ན་ལུ་ཏེ་ཆོས་དང་རྟེན་འདི་ཚུ་བྱུང་། ཨིན་རུང་དེ་སྒང་བོད་ལུ་ཆོས་མེད་པའི་འབད་ནི་འདི་གིས་ཏེ་ཁོང་གིས་ག་ཅི་ཨིན་ན་མ་ཤེས། ཏེ་འབད་ནི་འདི་གིས་ཏེ་མིང་ཡང་གསང་བ་ཟེར་བཏགས་སྦེ་སྦེ་ཕྱག་དང་མཆོད་པ་ཕུལ་སྦེ་སྦེ་བཞག་བཞགཔ་ཨིན་ཟེར། ཏེ་ནུབ་ཅིག་འབདཝ་ད་རྒྱལ་པོའི་གི་མནལ་ལམ་ནང་ལུ་ནཱ་ལས་ཕར་རྒྱལ་རབས་ལྔ་པ་ནང་ལུ་ཏེ་དེ་གི་དོན་ཤེས་མི་ཅིག་ཐོན་འོང་ཟེར་ཏེ་དེ་ལས་ལུང་བསྟན་ཅིག་ཨ་ནི་སྦེ་བབས་ཅི་ཟེར། ཏེ་ལུང་བསྟན་དེ་དང་འཁྲིལ་ཏེ་སྦེ་ར་ ཏེ་ད་ལྷ་ཐོ་ཐོ་རི་གཉན་བཙན་ལས་རྩིཝ་ད་ལུ་རྒྱལ་རབས་བཞི་པ་ཏེ་དེ་ལས་གནམ་རི་སྲོང་བཙན་ཟེར་མི་འདི་གི་སྲས་འབད་ཞིན་ན་ཏེ་བོད་ཀྱི་རྒྱལ་རབས་ལྔ་པ་སྲོང་བཙན་སྒམ་པོ་འདི་བྱོན་གནང་གནངམ་ཨིན་ཟེར། ཏེ་དུས་རབས་འབད་བ་ཅིན་དུས་རབས་བདུན་པ་ནང་ཨིན་པས་ལགས། ཏེ་ཨ་ནི་ཏེ་བོད་རྒྱལ་པོ་སྲོང་བཙན་སྒམ་པོ་འདི་ཏེ་བོད་ལུ་སངས་རྒྱས་ཀྱི་བསྟན་པ་དམ་པའི་གི་ཆོས་སྤེལ་བར་མཛད་གནང་མི་གི་ཏེ་ཆོས་ཀྱི་རྒྱལ་པོ་འགོ་ཐོག་དང་པ་ཨིན་མས་པ་ལགས། ཏེ་རྒྱལ་པོ་སྲོང་བཙན་སྒམ་པོ་ཁོ་ར་སྤྱན་རས་གཟིགས་སྐུ་དངོས་ཨིན་པའི་གི་བརྡ་མཚོན་ལུ་ཏེ་ཁོ་གི་དབུ་ཐོག་ལུ་ཏེ་སངས་རྒྱས་འོད་དཔག་མེད་རི་དྭགས་ཀྱི་ཚུལ་འབད་ཞིན་ན་སངས་རྒྱས་འོད་དཔག་མེད་ཀྱི་ཞལ་དངོས་སུ་སྦེ་ཏེ་ཐོན་ཏེ་སྦེ་ཡོད་ཟེར་མས་ལགས། ཏེ་ཨ་ནི་སངས་རྒྱས་འོད་དཔག་མེད་ཀྱི་ཞལ་འདི་ཏེ་འབག་ནི་གི་དོན་ལུ་དབུ་ལུ་ཐོད་ཅིག་བཀལ་སྦེ་སྦེ་ཨིན་ཟེར། ད་ལྟོ་ཡང་རྒྱལ་པོ་སྲོང་བཙན་སྒམ་པོ་གི་སྐུ་འདྲ་བཞེངས་ས་ཅིག་ག་ར་ཨ་ནི་མགུ་ཏོ་ཁ་ལུ་དབུ་ལུ་ཐོད་ཅིག་དར་གྱིས་སྤུར་སྦེ་སྦེ་དེ་སྦེ་ཡོད་ལགས། ཏེ་ཨ་ནི་རྒྱལ་པོ་སྲོང་བཙན་སྒམ་པོ་ཁོ་ར་སྤྱན་རས་གཟིགས་ཁོ་གི་རི་དྭགས་སྤྲུལ་གཞི་འདི་ཏེ་བདེ་བ་ཅན་གྱི་ཞིང་ཁམས་ཀྱི་མགོན་པོ་འོད་དཔག་མེད་ཨིན་ཟེར་བའི་གི་བརྡ་མཚོན་ལུ་ཏེ་ད་མགོན་པོ་འོད་དཔག་མེད་ཀྱི་ཞལ་དངོས་སྦེ་ཁོ་རའི་གི་དབུ་ལུ་དེ་སྦེ་ཐོན་ཏེ་སྦེ་ཡོདཔ་མས་ལགས། ད་ཨ་ནི་རྒྱལ་པོ་སྲོང་བཙན་སྒམ་པོ་ཁོ་ལུ་ཏེ་ད་ཆོས་ཀྱི་བློན་པོ་གཉིས་ཏེ་ཁོ་ར་སྤྱན་རས་གཟིགས་ཀྱི་སྤྲུལ་པ་སྨོ། གསང་བའི་བདག་པོ་ཕྱག་ན་རྡོ་རྗེ་གི་སྤྲུལ་པ་བློན་པོ་མགར་ཟེར། ཏེ་རྗེ་བཙུན་འཇམ་པའི་དབྱངས་ཀྱི་སྤྲུལ་པ་འདི་ཏེ་དེ་ལས་བློན་པོ་ཐུ་མི་སམ་བྷོ་ཊ་ཟེར། ཏེ་ཨ་ནཱ་ཆོས་ཀྱི་བློན་པོ་རྣམ་པ་གཉིས་འདི་རྒྱལ་པོའི་གི་བཀའ་བཞིན་དུ་བློན་པོ་མགར་འདི་གིས་ཏེ་ཐབས་ཤེས་རྣམ་པ་སྣ་ཚོགས་ཅིག་སྟོན་ཏེ་འབད་ཞིན་ན་ཏེ་བལ་ཡུལ་ལས་ཏེ་དེ་ལས་ད་རྗེ་བཙུན་སྒྲོལ་མ་ཁྲོ་གཉེར་མ་ཡི་གི་སྤྲུལ་པ་ཨིན་པས། ཏེ་བལ་བཟའམ། ཏེ་དེ་བཟུམ་སྦེ་རྒྱ་ནག་གི་ཡུལ་ལས་སྦྲུལ་ལྗང་གི་སྤྲུལ་པ་ཨིན་པས་རྒྱ་བཟའམ། ཏེ་ཨ་ནི་རྒྱལཔོ་སྲོང་བཙན་སྒམ་པོའི་གི་བཙུནམོ་གཉིས་འདི་བལ་བཟའ་དང་རྒྱ་བཟའམ་ཟེར་ཏེ་རྒྱ་ནག་དང་བལ་པོ་ལས་གདན་དྲངས། ཏེ་དེ་སྦེ་གདན་དྲངས་དགོ་པའི་གི་དོན་དག་གཙོ་བོ་འདི་ཏེ་ཨ་ནི་ཏེ་རྒྱལ་བ་རྫོགས་པའི་སངས་རྒྱས་ཤཱཀྱ་ཐུབ་པའི་གི་སྐུ་ཡི་སྣང་བརྙན་འཛམ་བུ་གླིང་ནང་རིན་ཐང་མེད་པའི་གི་རྟེན་ཏེ་ད་སངས་རྒྱས་ཀྱི་སྐུ་འདྲ་སངས་རྒྱས་ཧེ་མ་སྐུ་ན་ལོ་བརྒྱད་སྦེ་བཞུགས་པའི་དང་12སྦེ་བཞུགས་པའི་སྐབས་ཀྱི་ཏེ་རྟེན་འདི་བལ་པོ་དང་རྒྱ་ནག་ལུ་ཡོདཔ་མས་ལགས། ཏེ་ཨ་ནི་འདི་ཁོང་རྒྱ་བཟའ་དང་བལ་བཟའམ་བོད་ལུ་གདན་འདྲེན་ཞུ་སྦེ་འབད་བའི་གི་སྐབས་འདི་ནང་ཁོང་གི་ཕྱག་མཆོད་ཀྱི་རྟེན་སྦེ་ཏེ་བོད་ལུ་དེ་སྦེ་གདན་འདྲེན་ཞུ་སོ་ཅི་ཟེར། ཏེ་ཨ་ནི་དེ་ལས་ད་བློན་པོ་ཐུ་མི་སམ་བྷོ་ཊ་བཟུམ་ཅིག་འབད་བ་ཅིན་ཏེ་དེ་ལས་རྒྱ་གར་ནང་ལུ་བྱོན་གནང་། ཏེ་རྒྱ་གར་ནང་ལུ་བྱོན་ཏེ་སྦེ་ཏེ་ད་རྒྱ་གར་གྱི་ཏེ་སྒྲ་རིག་པ་ཡི་གེ་ཏེ་དེ་ལས་བསྟན་བཅོས་དེ་ཚུ་ག་ར་ལུ་མཁས་པ་སྦྱང་སྦེ་འབད་ཞིན་ན་ཏེ་རྒྱ་གར་ལས་བོད་ལུ་བྱོན། བོད་ཀྱི་སྐད་དང་མཐུན་པ་འབད་ཞིན་ན་ཏེ་བོད་ཀྱི་ཡི་གུ་འདི་ཚུ་ཡང་གསརཔ་བརྩམས། བརྡ་སྤྲོད་ཀྱི་བསྟན་བཅོས་འདི་ཚུ་ཡང་གསརཔ་བརྩམས་གནང་། ལྷག་པར་དུ་ཏེ་རྒྱ་གར་ནང་ལས་ཏེ་སྤྱན་རས་གཟིགས་ཀྱི་མདོ་རྒྱུད་21ཏེ་བོད་ལུ་གདན་འདྲེན་ཞུ་སྦེ་སྦེ་བོད་ལུ་སངས་རྒྱས་ཀྱི་བསྟན་པ་འདི་ཏེ་འགོ་ཐོག་དང་པ་ཨ་ནི་སྦེ་ཏེ་ད་ཆོས་རྒྱལ་མེས་དབོན་རྣམ་གསུམ་ཟེར་ཏེ་རྒྱལ་པོ་སྲོང་བཙན་སྒམ་པོ་གི་སྐབས་ནང་ལུ་ཏེ་ད་ཨ་ནི་བོད་ལུ་སངས་རྒྱས་ཀྱི་བསྟན་པ་འདི་ཨ་ནི་སྦེ་དབུ་བརྙེས་བརྙེསཔ་ཨིན་མས་ལགས། ཏེ་ཨ་ནི་བོད་མུན་པའི་གི་ཡུལ་འདི་ཏེ་སངས་རྒྱས་ཀྱི་བསྟན་པ་དམ་པའི་གི་ཆོས་དར་བའི་གི་ཏེ་ཞིང་ཅིག་སྦེ་བསྒྱུར་གནང་མི་ཏེ་བོད་ཀྱི་རྒྱལ་པོ་སྲོང་བཙན་སྒམ་པོ་ཁོང་གིས་ཏེ་ད་མ་ཎི་བཀའ་འབུམ་འདི་ཏེ་ཁོང་གིས་བཞེངས་གནང་གནངམ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ཏེ་སློབ་དཔོན་མཆོག་གིས་ད་ལྟོ་ང་མ་ཎི་བཀའ་འབུམ་འདི་ག་གིས་བཞེངས་གནང་གནངམ་ཨིན་ན་ཏེ་ཁ་གསལ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི། འདི་དང་གཅིག་ཁར་ལུ་ཅིག་ཏེ་ད་ང་བཅས་ར་ནི་འབྱུང་ཁུངས་འདི་ཁ་ཤས་པ་ད་བཞེངས་གནང་མི་འདི་བོད་ཀྱི་རྒྱལ་པོ་སྲོང་བཙན་སྒམ་པོ་གིས་དེ་སྦེ་བཞེངས་གནང་གནངམ་ཨིན་ཟེར། སྲོང་བཙན་སྒམ་པོ་འདི་ང་བཅས་ར་སྤྱན་རས་གཟིགས་ཀྱི་སྤྲུལ་པ་སྐུ་དངོས་ཨིན་ཟེར་སློབ་དཔོན་གྱིས་དེ་སྦེ་བཀའ་གནང་ཡི་ཟེར་ཞུ་ནི། གནམ་མེད་ས་མེད་བྱིན་རླབས་ཆེ་བའི་གི་ཆོས་ཅིག་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་མ་ཎི་གི་འབྱུང་ཁུངས་ག་དེ་སྦེ་བྱུང་བྱུངམ་ཨིན་ན་མ་ཎི་བཀའ་འབུམ་འདི་ཏེ་དེ་བཟུམ་སྦེ་ར་དེ་གི་ནང་ན་ལུ་དོན་ཚན་འདི་ཚུ་ག་དེ་སྦེ་བཀོད་དེ་ཡོད་ག། པོ་ཏི་འབད་བ་ཅིན་ག་དེ་ཅིག་ཡོད་ག། ཨ་ནི་ཅིག་གསུང་གནང་བ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མ་ཎི་བཀའ་འབུམ་བཞེངས་གནང་མི་འདི་ཏེ་བོད་སྤྲུལ་པའི་ཆོས་ཀྱི་རྒྱལ་པོ་རྒྱལ་པོ་སྲོང་བཙན་སྒམ་པོ་ཁོང་སྨོ་ལགས། ད་རྒྱལ་པོ་སྲོང་བཙན་སྒམ་པོ་གིས་ཏེ་བོད་ཀྱི་ཏེ་ད་རྒྱལ་ཁབ་འདི་ཆོས་ལུ་བཀོད་སྦེ་རྒྱལ་ཁབ་ཆོས་བཞིན་དུ་བསྐྱངས་ཏེ་སྦེ་ལོ་62ཟེར་མི་འདི་ཏེ་རྒྱལ་པོའི་གི་རྒྱལ་སྲིད་བསྐྱངས་ཏེ་སྦེ་དེ་སྦེ་བཞུགས་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་རྒྱལ་པོ་སྲོང་བཙན་སྒམ་པོ་གིས་བཞེངས་གནང་མི་གི་ཏེ་མ་ཎི་བཀའ་འབུམ་འདི་སངས་རྒྱས་ཀྱི་མདོ་ཆོས་མདོ་དང་སྔགས་འདི་ཚུ་ག་ར་གཅིག་ཁར་འདུས་པའི་གི་མདོ་སྔགས་ཀུན་འདུས་ཀྱི་ཆོས་ཀྱི་ཕུང་པོ་ཅིག་ཏེ་མ་ཎི་ཡི་གེ་དྲུག་པའི་གི་བཀའ་འབུམ་འདི་དེ་སྦེ་ཨིན་ཟེར་ཞུ་ནི་ལགས། ཏེ་རྒྱལ་པོ་སྲོང་བཙན་སྒམ་པོ་གིས་མ་ཎི་བཀའ་འབུམ་འདི་བཞེངས་སྦེ་སྦེ་ཏེ་འབད་བའི་རྗེས་སུ་ལུ་ ཕྱི་རབས་ཀྱི་གདུལ་བྱ་ཚུ་ལུ་ད་འཕགས་པ་སྤྱན་རས་གཟིགས་འདི་གིས་ཕན་ཐོགས་ཨིནམ་གཟིགས་ཞིནམ་ལས་ཏེ་དེ་གླེགས་བམ་སྦེ་བཀོད་དེ་སྦེ་ཏེ་ད་ར་ས་འཕྲུལ་སྣང་གི་གཙུག་ལག་ཁང་གི་སྤྱན་རས་གཟིགས་ཀྱི་ལྷ་ལྔ་པའི་གི་ལྷ་ཁང་ཅིག་ཡོད་ཟེར། ཨ་ནི་ཁ་ལུ་དཔལ་རྟ་མགྲིན་གྱི་སྐུ་འདྲ་ཅིག་ཡོད་པས་ཟེར། ཏེ་ཨ་ནི་གི་ཞབས་ཀྱི་འོག་ལུ་གཏེར་སྦེ་སྦ་བཞག་བཞགཔ་ཨིན་ཟེར་མས་ལགས། ཏེ་ཨ་ནི་འབདཝ་ད་ང་བཅས་ར་མ་ཎི་བཀའ་འབུམ་འདི་གཏེར་མ་ཨིན་ལགས། ཏེ་རྒྱལ་པོ་སྲོང་བཙན་སྒམ་པོ་གིས་བཀའ་འབུམ་སྦེ་བཞེངས། མ་འོངས་དུས་ཚོད་དང་འཁྲིལ་ཏེ་སྦེ་གདུལ་བྱ་སེམས་ཅན་ལུ་སྤེལ་ནི་གི་དོན་ལུ་གཏེར་སྦེ་སྦ་སྦེ་སྦེ་ཏེ་དེ་སྦེ་བཞག་བཞགཔ་ཨིན་པས། ཤུལ་ལས་གྲུབ་ཐོབ་དངོས་གྲུབ་མངའ་བདག་ཉང་ཏེ་སྟོན་པ་ཤཱཀྱ་འོད་ཟེར་ཁོང་གསུམ་ཆ་གིས་སྦེ་ཏེ་དེ་ལས་མ་ཎི་བཀའ་འབུམ་འདི་གཏེར་སྦེ་བཞེས་ཞིནམ་ལས་ཏེ་དེ་ལས་ཨ་ནི་ང་བཅས་ར་འཛམ་བུ་གླིང་ནང་སྤེལ་ནི་གི་ཏེ་བྱུང་ཚུལ་འདི་ཏེ་དེ་ལས་བརྟེན་ཏེ་སྦེ་ཨིན་ཟེར། ཏེ་དེ་དང་གཅིག་ཁར་འབད་ཞིནམ་ལས་དེ་ལས་ང་བཅས་ར་ཏེ་ད་རྒྱ་གར་བོད་རྒྱ་ནག་དེ་བཟུམ་སྦེ་ང་བཅས་ར་གི་ལ་དྭགས་ལྷོ་དེ་ཚུ་ག་ར་ནང་ལུ་ཡང་ཏེ་སྤྱན་རས་གཟིགས་ཀྱི་དབང་གི་བརྒྱུད་པ་དང་གཅིག་ཁར་འབད་ཞིནམ་ལས་ཏེ་དེ་ལས་མ་ཎི་བཀའ་འབུམ་གྱི་བརྒྱུད་པ་འདི་ཚུ་ཡང་ཏེ་ད་རྒྱུན་མ་ཆད་པར་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་བརྒྱུད་པ་གཙང་ཏོག་ཏོ་སྦེ་ཏེ་དེ་སྦེ་བབས་ཏེ་སྦེ་ཏེ་དེ་སྦེ་ཡོད་ཟེར་ཞུ་ནི་ལགས། བྱུང་ཚུལ་འདི་བཟུམ་ཅིག་འབད་བ་ཅིན་ཨ་ནེ་སྦེ་ཨིན། ད་མ་ཎི་བཀའ་འབུམ་འདི་ནང་ལུ་ག་ཅི་ར་ཚུད་དེ་ཡོདཔ་སྨོ་ཟེར་འདྲི་ཅིག་འབད་བ་ཅིན་ད་མ་ཎི་བཀའ་འབུམ་འདི་ནང་ལུ་ཏེ་མཚན་འདི་མ་ཎི་བཀའ་འབུམ་ཟེར་ཨིན་ལགས། ཏེ་འདི་ནང་ལུ་ཏེ་མ་ཎི་ཟེརཝ་ནང་ལུ་ཏེ་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་ཏེ་ཡི་གེ་དྲུག་པ་འདི་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི། ད་ཨ་ནི་མ་ཎི་བཀའ་འབུམ་ཟེར་སྒང་ལས་འདི་ནང་ལུ་ཕྱོགས་བསྡུས་ཏེ་ད་པོ་ཏི་སྦེ་འབད་བ་ཅིན་ཏེ་ད་པོ་ཏི་སྦོམ་སྦེ་འབདཝ་ད་འདི་པོ་ཏི་གཉིས་སྦེ་འོང་ལགས། ཏེ་ཨ་ཙི་ཕར་ཏེ་དེམ་སྦེ་གཞནམ་ད་པོ་ཏི་བཞི་སྦེ་ཐོན་འོང་ལགས། ལ་ལུ་ཅིག་ནང་ལུ། ཏེ་ད་ཨ་ནི་ཏེ་མ་ཎི་བཀའ་འབུམ་འདི་གི་ནང་ན་ག་ཅི་ར་ཚུད་དེ་ཡོདཔ་སྨོ་ཟེར་བ་ཅིན་ཏེ་མདོ་སྐོར་ཟེར་སྒྲུབ་སྐོར་ཟེར་ཞལ་གདམས་ཀྱི་སྐོར་ཟེར་ཏེ་ཨ་ནི་སྐོར་ཚོགས་རྣམ་པ་གསུམ་སྦེ་ཚུད་དེ་སྦེ་ཡོད་ཟེར། ཏེ་མདོ་ཡི་སྐོར་ཐུ་མི་སམ་བྷོ་ཊ་གིས་རྒྱ་གར་ནང་ལས་སྤྱན་རས་གཟིགས་ཀྱི་མདོ་རྒྱུད་21བོད་ལུ་གདན་འདྲེན་ནུག་ལགས། ཏེ་ཨ་ནི་དང་དེ་གི་སྙིང་པོ་དེ་གི་བཅུད་དོན་དེ་ཚུ་ཐུགས་རྗེ་ཆེན་པོ་སྤྱན་རས་གཟིགས་ཀྱི་མདོ་རྒྱུད་21ལུ་གཞི་བཞག་སྟེ་སྦེ་ཏེ་རྒྱལ་པོ་སྲོང་བཙན་སྒམ་པོ་གིས་ཡིད་བཞིན་ནོར་བུའི་རྒྱན་ཡི་གེ་དྲུག་མ་འཕྲུལ་གྱི་དུམ་བུ་ཟེར་ཏེ་ཨ་ནི་བཟུམ་མའི་གི་བསྟན་བཅོས་འདི་ཚུ་ཡང་བརྩམས་ཏེ་སྦེ་ཏེ་ཨ་ནི་ཚུ་ག་ར་མདོ་སྐོར་ནང་ལུ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་སྒྲུབ་སྐོར་ནང་བཟུམ་ཅིག་འབད་བ་ཅིན་སྤྱན་རས་གཟིགས་ཀྱི་སྒྲུབ་ཐབས་ཨིན་པས་ལགས་ཉམས་ལེན། ཏེ་ཨ་ནི་སྤྱན་རས་གཟིགས་ཀྱི་སྒྲུབ་ཐབས་འདི་ལུ་ཡང་སྒྲུབ་ཐབས་རྒྱས་པ་སྒྲུབ་ཐབས་འབྲིང་སྒྲུབ་ཐབས་བསྡུས་པ་ཟེར་ཏེ་དེ་ལས་རྒྱས་འབྲིང་བསྡུས་གསུམ་གྱི་སྒྲུབ་ཐབས་འདི་ཚུ་ག་ར་ཏེ་དེ་ལས་ཚངམ་སྦེ་ཏེ་དེ་ནང་ལུ་ཏེ་རྒྱལ་པོ་སྲོང་བཙན་སྒམ་པོ་ཁོ་ར་དངོས་ཀྱིས་ཏེ་ཁོ་ར་གིས་ཉམས་སུ་ལེན། ཏེ་དེ་ལས་འབད་བའི་གི་ཏེ་སྤྱན་རས་གཟིགས་དངོས་ཀྱིས་ཏེ་བརྩམས་གནང་མི་གི་སྒྲུབ་ཐབས་ཏེ་དེ་ཚུ་གི་བརྒྱུད་པ་འདི་ཚུ་ཡང་ཏེ་དེ་ནང་ལུ་སྒྲུབ་ཐབས་ཀྱི་སྐོར་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ཞལ་གདམས་ཀྱི་སྐོར་འདི་ནང་ལུ་བཟུམ་ཅིག་འབད་བ་ཅིན་ཡི་གེ་དྲུག་མའི་གི་ཆོས་སྐོར་གྱི་ཞལ་གདམས་ཏེ་ཡི་གེ་དྲུག་ལུ་གཞི་བཞག་སྟེ་སྦེ་གསུངས་མི་གསུངས་པའི་གི་ཏེ་ཞལ་གདམས་ཏེ་ལེ་ཤ་ཅིག་ཏེ་ག་ར་དེ་ནང་ལུ་བསྡུ་སྒྲིག་འབད་འབད་ཡོདཔ་མ་ཚད་ཏེ་རྒྱལ་པོ་སྲོང་བཙན་སྒམ་པོ་ཁོ་ར་སྤྱན་རས་གཟིགས་འབད་ནི་འདི་གིས་ཏེ་འབངས་འཁོར་ག་དང་གཅིག་ཁར་ལུ་ཏེ་འབད་ས་ཅིག་རུང་ཡང་ཡི་གེ་དྲུག་པ་དང་སྤྱན་རས་གཟིགས་ཀྱི་ལོ་རྒྱུས་འདི་ཚུ་གསུངས་སྦེ་འབད་མི་གི་ཏེ་ཨ་ནི་གི་འཕྲོས་དོན་གྱི་ཞལ་གདམས་འདི་ཚུ་ཡང་ག་ར་བསྡུ་སྒྲིག་འབད་དེ་སྦེ་ཏེ་མ་ཎི་བཀའ་འབུམ་འདི་གི་ནང་ན་ལུ་ཚུད་དེ་སྦེ་ཡོད་ཟེར། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ག་ར་མ་ཎི་བགྱང་མི་ཨིན་ལགས། ཏེ་མ་ཎི་ལུ་བརྟེན་ཏེ་སྦེ་ཏེ་འདས་པའི་སངས་རྒྱས་མ་ཎི་བགྱང་སྟེ་སྦེ་སངས་རྒྱས། འདས་པའི་སངས་རྒྱས་གཤེགས་པའི་གི་ཤུལ་ཡང་དེ་ཨིན་ཟེར་ང་བཅས་ར་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གིས་དེ་སྦེ་གསུངས་ཏེ་སྦེ་ཡོད། མ་འོངས་སངས་རྒྱས་འདི་ཚུ་ཏེ་བྱོན་པའི་གི་ལམ་ཡང་ཏེ་དེ་ལས་སངས་རྒྱས་པའི་གི་ལམ་ཡང་མ་ཎི་འདི་ཨིན། ད་ལྟའི་སངས་རྒྱས་འདི་ཚུ་ཏེ་བགྲོད་པའི་གི་ལམ་ཡང་མ་ཎི་འདི་ཨིན་ཟེར་དེ་སྦེ་གསུངས་ཏེ་སྦེ་ཡོད། ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཡང་ཏེ་ལྷོ་འདི་ནང་ལུ་ག་ར་འབངས་འཁོར་ཐམས་ཅད་མ་ཎི་བགྱང་སྟེ་སྦེ་སྤྱན་རས་གཟིགས་ལུ་གསོལཝ་བཏབ་མི་ཙང་ཙང་ཨིན། ད་སྤྱན་རས་གཟིགས་ལུ་མ་ཎི་བགྱང་གསོལཝ་བཏབ་མི་འདི་ཚུ་གིས་ཏེ་ཨ་ནི་མ་ཎི་གི་གོ་བ་ཕྲ་ལ་ཕྲན་ཚེགས་འདི་ཏེ་ད་ག་ར་གིས་མཁྱེན་ལགས། ཏེ་རྒྱལ་པོ་སྲོང་བཙན་སྒམ་པོ་གིས་མ་ཎི་བཀའ་འབུམ་ནང་ག་དེ་སྦེ་གསུངས་ཏེ་བཞག་ནུག་ཟེར་བ་ཅིན་ད་སྤྱན་རས་གཟིགས་ལུ་སྐྱབས་བཅོལ་ཡི་གེ་དྲུག་པའི་མ་ཎི་བགྱང་ནི་ཨིན་པ་ཅིན་ཏེ་ཨ་ནི་མ་ཎི་བཀའ་འབུམ་འདི་ཚར་གཅིག་ཀློག་དགོ་ཚར་གཅིག་ཉན་དགོ་ཟེར་ཏེ་ཨ་ནི་སྦེ་གསུངས་ཏེ་སྦེ་ཡོད། ཏེ་ཨ་ནི་ང་བཅས་ཀྱིས་ཞུ་ཤེསཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་མ་ཎི་བཀའ་འབུམ་འདི་གི་ཡི་གེ་དྲུག་པའི་གི་མ་ཎི་འདི་གི་ཏེ་ད་དགོས་པ་རྒྱུ་མཚན་ཏེ་ཕན་པ་དེ་ཚུ་ག་ར་ང་བཅས་ར་གིས་ལེགས་ཤོམ་སྦེ་ཤེས་སྦེ་སྦེ་ཏེ་མ་ཎི་འདི་བགྱང་པའི་སྐབས་ནང་ལུ་ཕན་ཐོགས་ཆེ་དྲགས་སྦེ་ཏེ་བྱུང་ཚུགས་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། གཙོ་བོ་ར་ད་ང་བཅས་ཀྱི་གནང་ནི་གི་ཚེས་གྲངས་འདི་ ཤེས་དགོཔ་ཁག་ཆེ་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་དེ་བཟུམ་སྦེ་གི་ཆུ་རྩ་ཧིང་ཆེ་ཧིང་འདི་ཚུ་གནང་མི་ཁ་ལས་ཚེས་གྲངས་དང་ཏེ་དེ་བཟུམ་སྦེ་གི་གནང་ནི་ཨིན་མི་གི་དུས་ཚོད་འདི་ཏན་ཏན་མ་ཤེས་པར་མགུ་འཐོམས་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་མང་ཤོས་ཅིག་ནཱ་སྐྱབས་རྗེ་རིན་པོ་ཆེ་སྐུ་མདུན་ལུ་བཅར་ནི་གི་རེ་བ་ཡོད་མི་ཙང་ཙང་ར་འོང་ཟེར་ཞུ་ནི། ཨ་ནི་འབདཝ་ད་ལུ་སྨོན་ལམ་ཆེན་མོ་གནང་མི་གི་འདི་གི་རྗེས་སུ་དེ་ནངས་པ་ར་གནང་ནི་ཨིན་མི་གི་ལོ་རྒྱུས་ཨིན་མས། དེ་འབདཝ་ད་འདི་གི་ཚེས་གྲངས་ཅིག་དང་གནང་ནི་ཨིན་མི་གི་དུས་ཚོད་ཅིག་མི་མང་ལུ་གསལ་དྲགས་ཁ་གསལ་སྦེ་གསུང་གནང་པ་ཅིན་ག་ར་གིས་ཧ་གོ་ཞིནམ་ད་བསྟན་པ་རྡོར་གདན་པ་གི་སྐུ་མདུན་ལུ་བཅར་ཚུགས་ནི་མས་ཟེར་ཞུ་ནི་ཨིན་ལགས། ཚེས་གྲངས་བཟུམ་ཅིག་འབད་བ་ཅིན་ང་བཅས་ར་ད་རེས་སྨོན་ལམ་ཆེན་པོ་འདི་22་གཟའ་ཕུརཔ་སྦེ་ཟེར་མཇུག་བསྡུ་ནི་ཨིན་ལགས། ཏེ་ད་23་གཟའ་པ་སངས་ལས་ཏེ་ཇུན་19་ཨིན་པས་ལགས། ཏེ་ཨ་ནི་ཁ་ལས་སྦེ་འགོ་བཙུགས་ཏེ་སྦེ་མ་ཎི་བཀའ་འབུམ་འདི་དེ་སྦེ་གནང་ནི་ཨིན་ཟེར། ཏེ་ད་དུས་ཡུན་བཟུམ་ཅིག་འབད་བ་ཅིན་ད་ལྟོ་འདི་ཏེ་ཉིན་ཞག་གསུམ་དེ་ཅིག་གི་རིང་ཟེར་བཞག་སྟེ་ཡོད་ལགས། ཏེ་མ་གཞི་ད་དེ་ནང་ལུ་ཏེ་བཤད་ཁྲིད་གནང་མི་གི་སྐབས་ནང་ལུ་ཏེ་དེ་གི་རྒྱས་བསྡུས་དང་འཁྲིལ་ཏེ་སྦེ་ཡར་འགྱོ་ཟེར། ཏེ་ད་མ་ཎི་བཀའ་འབུམ་འདི་ནང་ལུ་ཁག་ཆེ་བའི་བརྗོད་དོན་ལེ་ཤ་ཅིག་ཡོད་ལགས། གཏམ་རྒྱུད་ལེ་ཤ་ཅིག་ཡོད། ཏེ་ཨ་ནི་ཚུ་ད་ལུང་སྦེ་མེན་པར་ཞིན་ན་ཁ་གསལ་སྦེ་ཏེ་ཁྲིད་སྦེ་གནང་འབད་བ་ཅིན་འདི་ཏེ་ད་བདུན་ཕྲག་སྦེ་འགོར་འོང་ཟེར་མནོཝ་མས་ལགས། ཏེ་ད་མ་ཎི་བཀའ་འབུམ་དང་གཅིག་ཁར་ལུ་ཏེ་སྤྱན་རས་གཟིགས་ཀྱི་དབང་ཅིག་གནང་ནི་ཟེར། ཏེ་ད་དབང་ཅིག་གནང་དགོཔ་སྦེ་ང་བཅས་ཀྱིས་གསོལ་བ་དེ་སྦེ་བཏབ་སྟེ་སྦེ་ཡོད། ཏེ་སྤྱན་རས་གཟིགས་ཀྱི་བཀའ་དབང་ཅིག་དེ་སྦེ་གནང་འོང་ཟེར་ཞུ་ནི་ཨིན་ལགས། ད་སྤྱིར་བཏང་ང་བཅས་ར་ད་མ་ཎི་བཀའ་འབུམ་འདི་བཟུམ་ཅིག་འབད་བ་ཅིན་ང་བཅས་ར་ག་གིས་ཞུ་ནི་སྨོ་ཟེར་འདྲི་བཅུག་པ་ཅིན་ད་འདི་ད་ཁག་ཆེ་ཤོས་འདི་འཇིག་རྟེན་ཁྱིམ་པ་ཕོ་མོ་འདི་ཚུ་ཨིན་པས་ལགས། འཇིག་རྟེན་ཁྱིམ་པ་ཕོ་མོ་འདི་ཚུ་ཏེ་ང་བཅས་ར་དུས་ཚོད་ཆོས་འབད་ནི་གི་དུས་ཚོད་འདི་མེད། ཏེ་ད་ཨ་ནི་འབདཝ་ད་ལུ་འཁོར་བ་སྡུག་བསྔལ་འདི་ལས་ཐོན་ར་ཐོན་དགོ། ད་འཁོར་བ་སྡུག་བསྔལ་ལས་ཐོན་ནི་གི་ཐབས་རྩ་ཆེ་དྲགས་འདི་ཏེ་ཡི་གེ་དྲུག་པའི་གི་མ་ཎི་འདི་ཨིན་པས། ཆོས་འབད་ནི་དུས་ཚོད་མེདཔ་ན་ཡང་ཏེ་ཆོས་ཉམས་སུ་ལེན་འཇམ་ཏོང་ཏོ་འདི་ཏེ་མ་ཎི་འདི་ཨིན་པས། ཏེ་དེ་འབད་ནི་འདི་གིས་ང་བཅས་ར་ད་དགེ་སློང་དང་བཙུན་མ་ཨ་ནི་ཚུ་རྐྱངམ་གཅིག་སྦེ་མེན་པར་ཞིན་ན་འཇིག་རྟེན་ཁྱིམ་པ་ག་ར་གི་དོན་ལུ་ཏེ་ད་རེས་ཀྱི་དབང་བཀའ་ཆོས་འདི་ཏེ་དེ་སྦེ་གནང་དོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ད་ལྟོ་ང་བཅས་ར་གི་ལས་ཚོགས་སློབ་དཔོན་མཆོག་གིས་སྤྱིར་བཏང་ང་བཅས་ར་མི་མང་ཡོངས་ལུ་བཀའ་གནང་དོ་བཟུམ་སྦེ་ར་ཏེ་སྐྱབས་རྗེ་རིན་པོ་ཆེ་གིས་ལྗགས་ལུང་རྐྱངམ་གཅིག་མེན་པར་འབད་ཞིནམ་ལས་དབང་སྦེ་ར་གནང་ནི་ཨིན་མི་གི་ལོ་རྒྱུས་དེ་སྦེ་ཁ་གསལ་སྦེ་གསུངས་གནང་ཡི་ཟེར་ཞུ་ནི་ཨིན་ལགས། གཙོ་བོ་གཙོ་བོ་ར་འདི་གི་ཕན་པ་འདི་ཤེས་དགོཔ་ཁག་ཆེ་ལགས། ང་བཅས་ར་དབང་ཞུ་ནི་ཞུ་སྟེ་འབད་ཟེར་ཅི་རུང་ཏེ་སྤྱིར་བཏང་ང་བཅས་ར་གི་འབྲུག་པའི་མི་སེར་འདི་ཚུ་ཁྲི་དང་འབུམ་སྦེ་ར་འཛོམས་དོ་མས་ཟེར་ཞུ་ནི་ཨིན་ལགས། ཨིན་དེ་འབད་ཟེར་ཅི་རུང་ང་བཅས་ར་གི་འབྲུག་པའི་མི་སེར་འདི་ཚུ་གིས་ཆོས་ག་དེ་སྦེ་ཞུཝ་སྨོ་ཟེར་བ་ཅིན་ལ་ལུ་མི་བརྒྱ་ཆ་ལས་བླམ་ཆོསཔ་དང་དེ་བཟུམ་སྦེ་དང་འདོད་ཡོད་མི་འདི་ཚུ་གིས་ཆོས་གནམ་མེད་ས་མེད་ལེགས་ཤོམ་སྦེ་ཞུཝ་མས་ལགས། ད་ནཱ་འཛོམས་ཞིནམ་ལས་ལ་ལུ་ཅིག་གིས་སྐད་རྐྱབ་ཨ་ནི་འབད་བའི་སྒང་ལས་ཆོས་ལེགས་ཤོམ་སྦེ་ཞུ་མི་འདི་ཚུ་ཡང་ཞུ་མ་བདེ་བར་ཨ་ནི་བཟུམ་སྦེ་བར་ཆད་རྐྱབ་ཨིན་མས་ཟེར་ཞུ་ནི། ཆོས་ཞུ་ཐངས་ཅིག་དང་དེ་བཟུམ་སྦེ་ད་རིས་གནང་ནི་མི་དབང་ལུང་ཁྲིད་གསུམ་གྱི་ཕན་པ་ཅིག་གསུང་གནང་ཟེར་ཞུ་ནི། མ་ཎིའི་སྐོར་ལས་ལགས། ང་བཅས་ར་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཐབས་མ་ཎི་བཀའ་འབུམ་འདི་ལགས། ཏེ་སྐྱབས་རྗེ་རྡོ་རྗེ་འཆང་གིས་ག་དེ་སྦེ་གསུངས་ཏེ་ཡོདཔ་སྨོ་ཟེར་ན་ལྷ་བླ་ན་མེད་པ་སྤྱན་རས་གཟིགས་ཟེར། ཆོས་བླ་ན་མེད་པ་ཡི་གེ་དྲུག་ཟེར། སེམས་བླ་ན་མེད་པ་བྱང་ཆུབ་སེམས་ཟེར། ང་བཅས་གླིང་ནང་འགྲན་ཟླ་མེད་པ་གསུམ་གསུངས་ཡི་ཟེར་ཞུ་ནི་སྦེ་ཨིན་ལགས། འགྲན་ཟླ་མེད་པ་གསུམ་འདི་ག་ཅི་སྨོ་ཟེར་བ་ཅིན་ལྷ་བླ་ན་མེད་པ་འདི་ཨིན་པས། ཏེ་ལྷ་ལེ་ཤ་ཅིག་ཡོད་པའི་གི་ནང་ན་ལས་བླ་ན་མེད་པ་ཏེ་སྙིང་རྗེ་གི་རང་གཟུགས་སངས་རྒྱས་ཐམས་ཅད་ཀྱི་ཐུགས་སྙིང་རྗེ་གི་རང་གཟུགས་འདི་འཕགས་པ་སྤྱན་རས་གཟིགས་ཨིན་པས་ལགས། ཏེ་ཨ་ནི་སྤྱན་རས་གཟིགས་འདི་ཉམས་སུ་ལེན་ནི་དེ་གི་སྒྲུབ་ཐབས་ཨིན་པས་ཟེར་ཞུ་ནི། དེ་འབད་ནི་འདི་གིས་ཏེ་སྒྲུབ་ཐབས་ཀྱི་ལྷ་བཟུམ་ཅིག་འབད་རུང་བླ་ན་མེད་པ་འདི་ཨིན། སྤྱན་རས་གཟིགས་སྙིང་རྗེ་གི་ལྷ་འདི་ཨིན་ཟེར། ད་ཏེ་ང་བཅས་ར་འཕགས་པ་སྤྱན་རས་གཟིགས་འདི་ག་དེམ་ཅིག་རྩ་ཆེ་ག་ང་བཅས་ར་གི་རྒྱལ་ཁབ་ནང་གི་བྱུང་ཚུལ་བཟུམ་ཅིག་ལུ་བལྟ་སྟེ་འབད་རུང་བཏུབ་པས་ལགས། དཔེ་བཞག་འདྲཝ་ཅིག་འབད་བ་ཅིན་བདེ་བ་ཅན་གྱི་ཞིང་ཁམས་ཀྱི་མགོན་པོ་འོད་དཔག་མེད་སྤྲུལ་གཞི་ཨིན་པས། ཏེ་དེ་གི་ལོངས་སྐུ་ཅིག་སྤྱན་རས་གཟིགས། ཏེ་གསུང་གི་སྤྲུལ་པ་ཨོ་རྒྱན་པདྨ་འབྱུང་གནས་ཨིན་པས། སྐུ་ཡི་སྤྲུལ་པ་ཏེ་དེ་ལས་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་ཨིན་པས། ཏེ་སྐུ་གསུང་ཐུགས་ཀྱི་ཕྲིན་ལས་ཀྱི་རྣམ་འཕྲུལ་ཏེ་རྗེ་བཙུན་སྒྲོལ་མ་ཨིན་པས། ཨ་ནི་འབདཝ་ད་ཏེ་འཕགས་པ་སྤྱན་རས་གཟིགས་ཟེར་མི་འདི་ཏེ་ལྷ་བླ་ན་མེད་པ་ཟེར་ཞུ་དགོ་མི་འདི་ཏེ་ད་ཁོ་རའི་གི་ད་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་བསྟོད་པ་ནང་བཟུམ་ཅིག་འབད་རུང་ཕྱག་སྟོང་འཁོར་ལོས་སྒྱུར་བའི་རྒྱལ་པོ་སྟོང་ཟེར་སྤྱན་རས་གཟིགས་ལུ་ཕྱག་སྟོང་ཡོད་མི་འདི་ཏེ་འཁོར་ལོས་སྒྱུར་བའི་རྒྱལ་པོ་སྟོང་གི་རྣམ་འཕྲུལ་སྦེ་བྱོན་ཏེ་སྦེ་ཏེ་འཛམ་བུ་གླིང་ནང་ཆོས་སྤེལ་ནི་གི་དོན་དག་བརྡ་མཚོན། དེ་བཟུམ་སྦེ་སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་ཟེར་ན་ཏེ་སྤྱན་རས་ཕྱག་སྟོང་ནང་ལུ་སྤྱན་སྟོང་ཡོད་མི་འདི་གིས་བསྐལ་བཟང་གི་སངས་རྒྱས་སྟོང་འདི་ག་ར་སྤྱན་རས་གཟིགས་ཀྱི་སྤྲུལ་པ་ཨིན་ཟེར་འབདཝ་ད་ཏེ་ཨ་ནི་ལྷ་བླ་ན་མེད་པ་སྤྱན་རས་གཟིགས་སྒྲུབ་པའི་གི་སྒྲུབ་ཐབས་ཨིན་པས་ཟེར་ཞུ་ནི། ད་གནང་ནི་ཨིན་པའི་གི་མ་ཎི་བཀའ་འབུམ་འདི་ཆོས་བླ་ན་མེད་པ་ཡི་གེ་དྲུག་པ་འདི་ཨིན་པས་ལགས། སངས་རྒྱས་ཀྱི་ཆོས་ཀྱི་ཕུང་པོ་84000་ ཏེ་ག་དེམ་ཅིག་མདོ་སྔགས་ཀྱི་ཆོས་མ་ཤེས་ག་དེམ་ཅིག་ཡོད་དེ་འབད་ས་ཅིག་རུང་ཏེ་ག་ར་གི་སྙིང་པོ་ཚུ་བཅུད་བསྡུ་ནང་ལུ་ཏེ་ཡི་གེ་དྲུག་པའི་གི་མ་ཎི་འདི་གི་ནང་ན་ལུ་འདུ་སྟེ་སྦེ་འོངམ་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཡི་གེ་དྲུག་པའི་མ་ཎི་གི་ཏེ་དེ་ལས་བཤད་པ་དེ་གི་སྒྲུབ་ཐབས་དེ་གི་ཞལ་གདམས་ཏེ་དེ་གི་མན་ངག་དེ་གི་མདོ་རྒྱུད་ཨ་ནི་ཚུ་བསྟན་ནི་ཨིན་པས་ལགས། ཏེ་དེ་འབད་ནི་འདི་གིས་སངས་རྒྱས་ཀྱི་ཆོས་ཀྱི་ཕུང་པོ་84000་ཡོངས་སུ་རྫོགས་པ་ཅིག་ཏེ་ད་ཨ་ནི་མ་ཎི་བཀའ་འབུམ་འདི་ཁ་ལས་ཐོབ་པའི་ཏེ་ཆོས་བླ་ན་མེད་པ་འདི་དེ་ཨིན་ཟེར། ད་ཨ་ནི་བཟུམ་མའི་གི་ཆོས་འདི་ཏེ་ད་རྩ་ཆེ་དྲགས་ཏེ་ཡོད་ཚུལ་འདི་ང་བཅས་ར་ཆ་ཁྱབ་ཀྱིས་དཔེ་ཞབས་འདྲཝ་ཅིག་འབད་བ་ཅིན་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ད་མ་ནངས་པ་གནངས་ཚེ་ཞུ་ནང་ལུ་ང་བཅས་ར་གིས་མཁྱེན་ཚུགས་ལགས། ཡི་གེ་དྲུག་རེ་རེ་བཞིན་དུ་ལུ་དཔེ་བཞག་པ་ཅིན་ཏེ་སྐྱབས་འགྲོ་བཟུམ་ཅིག་འབད་རུང་ཡི་གེ་དྲུག་པའི་མ་ཎི་ལས་ལྷག་པའི་གི་སྐྱབས་འགྲོ་མེད་ཟེར། ཨོཾ་འཕགས་པའི་སྐུ་ལ་སྐྱབས་སུ་མཆི། མ་འཕགས་པའི་གསུང་ལ་སྐྱབས་སུ་མཆི་ཟེར་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་གི་སྐྱབས་ག་ར་ཡི་གེ་དྲུག་པའི་གི་མ་ཎི་འདི་ནང་ལུ་ཚུད། དེ་བཟུམ་སྦེ་ང་བཅས་ར་གསོལ་འདེབས་བཟུམ་ཅིག་བགྱང་རུང་ཨོཾ་འཕགས་པའི་སྐུ་ལ་གསོལ་བ་འདེབས། མ་འཕགས་པའི་གསུང་ལ་གསོལ་བ་འདེབས། ནི་འཕགས་པའི་ཐུགས་ལ་གསོལ་བ་འདེབས་ཟེར་སྒང་ལས་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཡོད་ཚད་ཅིག་པའི་གི་གསོལ་འདེབས་དེ་ག་ར་ཡི་གེ་དྲུག་པའི་མ་ཎི་བགྱང་མི་སྒང་ལས་ཏེ་གསོལ་འདེབས་ཡང་དེ་གིས་གོ་ཆོད། དེ་བཟུམ་སྦེ་ང་བཅས་ར་ཆ་ཁྱབ་འབྲས་བུ་སྡུག་བསྔལ་མ་དགོཔ་ནང་ལུ་འབྲས་བུ་སྡུག་བསྔལ་གྱི་རྒྱུ་འདི་ཏེ་ད་ཉོན་མོངས་པ་ལས་དང་ཉོན་མོངས་པ་ཨིན་པས། ད་ཨ་ནི་ལས་དང་ཉོན་མོངས་པ་འདི་ཕར་ཞི་དགོཔ་འདྲཝ་ཅིག་འབད་བ་ཅིན་ཏེ་ཡི་གེ་དྲུག་འདི་ར་ང་བཅས་ར་གི་སེམས་ཅན་འདི་ཚུ་གི་རྒྱུད་ལུ་ཉོན་མོངས་པ་དྲུག་ཡོད་ནི་འདི་གིས་ད་ཨ་ནི་ཉོན་མོངས་པ་དྲུག་པོ་འདི་རེ་རེ་བཞིན་དུ་ཨོཾ་ཉོན་མོངས་གཏི་མུག་ཏེ་དེ་ལས་མ་ཉོན་མོངས་ཞེ་སྡང་ཟེར། ཏེ་ཨ་ནི་བཟུམ་སྦེ་ང་བཅས་ར་གི་རྒྱུད་ལུ་ཡོད་པའི་གི་ཉོན་མོངས་པ་དྲུག་འདི་རེ་རེ་བཞིན་དུ་ཕར་མེདཔ་བཟོ་ནི་གི་གཉེན་པོ་སྦེ་ཡི་གེ་དྲུག་པའི་གི་མ་ཎི་འདི་ཏེ་ཨ་ནི་སྦེ་གྲུབ་གྲུབཔ་ཨིན་པས་ཟེར། དེ་བཟུམ་སྦེ་ཏེ་ང་བཅས་ར་འགྲོ་བ་རིགས་དྲུག་ནང་ལུ་ཏེ་སྡུག་བསྔལ་དྲུག་འདུག། ཏེ་འགྲོ་བ་རིགས་དྲུག་གི་སྡུག་བསྔལ་དྲུག་པོ་དེ་རེ་རེ་བཞིན་དུ་ཞི་བའི་ཆེད་དུ་ལུ་ཡི་གེ་དྲུག་པའི་གི་མ་ཎི་འདི་ཨོཾ་ལྷ་ཡི་སྡུག་བསྔལ་ཞི། མ་ལྷ་མིན་སྡུག་བསྔལ་ཞི། ནི་མི་ཡི་སྡུག་བསྔལ་ཞི་ཟེར་ཏེ་ཡི་གེ་དྲུག་པོ་རེ་རེ་བཞིན་དུ་གིས་འགྲོ་བ་རིགས་དྲུག་གི་སྡུག་བསྔལ་རེ་རེ་བཞིན་དུ་ཕར་ཞི་ཚུགས་པས་ཟེར་ཞུ་ནི། ད་ང་བཅས་ར་འཁོར་བ་སྡུག་བསྔལ་འདི་ནང་ཏེ་སྐྱེ་མི་གི་རྒྱུ་འདི་ལས་དང་ཉོན་མོངས་པ་ཨིན་པས། ཏེ་ལས་དང་ཉོན་མོངས་པ་འདི་མ་ཎི་བགྱང་སྟེ་སྦེ་ཞི་ཚུགས་པས། ཞི་ཞིནམ་ད་འཁོར་བ་སྡུག་བསྔལ་འདི་ལས་འཕོས་པའི་སྒང་ལས་ག་ཏེ་ལུ་འགྱོ་ནི་མས། ཏེ་ཞིང་ཁམས་དྲུག་ཏེ་དེ་ལས་ཨ་ནི་ཚུ་ནང་ལུ་འཕོ་ནི་ཨིན་པས་ལགས། ད་ཞིང་ཁམས་དྲུག་ནང་འཕོ་ནི་གི་ཐབས་འདི་ཏེ་དེ་ལས་སྤྱན་རས་གཟིགས་འདི་ལུ་ཏེ་དེ་ལས་སྤྱན་རས་གཟིགས་རིགས་ལྔ་ཟེར་ལགས། ཏེ་བུདྡྷ་སྤྱན་རས་གཟིགས་ལུ་གསོལཝ་བཏབ། གནས་འོག་མིན་སྟུག་པོ་བཀོད་པའི་ཞིང་ལུ་འཕོ། བཛྲ་སྤྱན་རས་གཟིགས་ལུ་གསོལ་བ་བཏབ། ཤར་ཕྱོགས་མངོན་པར་དགའ་བའི་ཞིང་ཁམས་ལུ་འཕོ་ནི། དེ་བཟུམ་སྦེ་ཏེ་དེ་ལས་རཏྣ་སྤྱན་རས་གཟིགས་ལུ་གསོལ་བ་བཏབ། ལྷོ་ཕྱོགས་དཔལ་དང་ལྡན་པའི་ཞིང་ཁམས་ནང་ལུ་འཕོ་ནི། པདྨ་སྤྱན་རས་གཟིགས་ལུ་གསོལ་བ་བཏབ། ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་འཕོ་ནི། ཏེ་ཀརྨ་སྤྱན་རས་གཟིགས་ལུ་གསོལ་བ་བཏབ། བྱང་ཕྱོགས་ལས་རབ་རྫོགས་པའི་གི་ཞིང་ཁམས་ནང་ལུ་འཕོ་སྦེ་སྦེ་ཏེ་ཨ་ནི་འབདཝ་ད་ལུ་ཏེ་ཞིང་ཁམས་དྲུག་ནང་བགྲོད་པའི་གི་ཏེ་དེ་ལས་ཐབས་འདི་ཏེ་ཡི་གེ་དྲུག་པའི་གི་མ་ཎི་འདི་ལས་ལྷག་པ་ཅིག་མིན་འདུག། ཏེ་ཨ་ནི་འབདཝ་ད་ལུ་ཡི་གེ་དྲུག་པའི་གི་མ་ཎི་འདི་ལྷ་བླ་ན་མེད་པ་སྤྱན་རས་གཟིགས་ཀྱིས་སྒྲུབ་པའི་གི་ཏེ་ཉམས་ལེན། ཏེ་དེ་ལས་ཆོས་བླ་ན་མེད་པ་ཡི་གེ་དྲུག་འདི་ང་བཅས་ར་ཆ་ཁྱབ་ཀྱིས་ཉམས་སུ་ལེན་ནི། ཏེ་ཨ་ནི་གུ་ལུ་ཁག་ཆེ་ཤོས་འདི་སེམས་བླ་ན་མེད་པ་བྱང་ཆུབ་ཀྱི་སེམས་འདི་དགོ་ཟེར། ཏེ་ད་ནཱ་གིས་གསུངས་ཏེ་ང་བཅས་ར་ཆོས་ཉན་པའི་གི་སྐབས་འདི་ནང་ལུ་ཏེ་ཨ་ནི་ཁག་ཆེ་ཤོས་འདི་ཀུན་སློང་དང་ཀུན་སྤྱོད་ཟེར་མི་འདི་ཨིན་ལགས། ཏེ་ཨ་ནི་སེམས་བླ་ན་མེད་པ་བྱང་ཆུབ་ཀྱི་སེམས་འདི་དགོ་ཟེར་ཏེ་ཆོས་འདི་ཞུ་ནི་གི་ཞུ་ནི་ཨིན་མི་སྒང་ལས་ད་རེས་ང་བཅས་ར་ཆོས་གནང་མི་འདི་ག་ཨིན་མས་ལགས། སྐྱབས་རྗེ་རྡོ་རྗེ་འཆང་ཟེར་མི་འདི་སྤྱན་རས་གཟིགས་སྐུ་དངོས་ཨིན་ལགས། ཏེ་ང་བཅས་ར་གིས་སྤྱན་རས་གཟིགས་ཟེརཝ་ཅིག་ཞལ་གཅིག་ཕྱག་བཞི་སྦེ་ཕྱག་སྟོང་སྤྱན་སྟོང་སྦེ་བྱོན་དགོཔ་བཟུམ་སྦེ་དེ་སྦེ་མནོ་བསམ་བཏང་མི་དེ་སྦེ་རྩ་ལས་ར་མེན། སྤྱན་རས་གཟིགས་ཀྱི་སྤྲུལ་པ་ཟེར་མི་འདི་སེམས་ཅན་རེ་རེ་ལུ་སྤྲུལ་པ་རེ་རེ་སྟོན་ཏེ་སྦེ་བྱོན་མི་གི་དེམ་ཨིན། ལྷག་པར་དུ་ང་བཅས་འབྲུག་ཆོས་ལྡན་གྱི་རྒྱལ་ཁབ་འབད་ནི་འདི་གིས་སྤྱན་རས་གཟིགས་ཀྱི་སྤྲུལ་པ་མ་བྱོན་པ་རྩ་ལས་ར་མི་སྲིད། རྗེ་རྡོ་རྗེ་འཆང་ཁོ་རའི་གི་སྤྱན་རས་གཟིགས་ཀྱི་སྒྲུབ་སྐོར་ག་དེ་སྦེ་བརྩམས་ཏེ་སྦེ་བཞག་ནུག། སྤྱན་རས་གཟིགས་ཀྱི་དབང་ལུང་ཁྲིད་ག་དེ་སྦེ་སྤེལ་ཏེ་སྦེ་གནང་ཡི། ཨ་ནི་ཚུ་ལུ་མཇལ་བ་ཅིན་སྤྱན་རས་གཟིགས་སྐུ་དངོས་ཨིན་པ་ལུ་ཐེ་ཚོམ་རྩ་ལས་མེད་པའི་གི་བླ་མ་སྤྱན་རས་གཟིགས་སྐུ་དངོས་ཀྱི་ཞབས་ས་ལས་ང་བཅས་ཏེ་ཆོས་འདི་ཆོས་སྐོར་འདི་དེ་སྦེ་ཞུ་ནི་ཨིན། ཏེ་དེ་འབད་ནི་འདི་གིས་རྩ་ཆེ་དྲགས་ཨིན། ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཀྱིས་ཆོས་འདི་ཞུ་ནི་ཨིན་པའི་གི་མགུ་ཐོག་ལས་ར་ཀུན་སློང་བསམ་པ་བྱང་ཆུབ་ཀྱི་སེམས་ཅིག་བསྐྱེད་དེ་སྦེ་སེམས་ཅན་ཐམས་ཅད་ཀྱི་དོན་ལུ་ཟེར། ཏེ་ཀུན་སྤྱོད་འདི་གི་སྐབས་ནང་ལུ་ཏེ་ང་བཅས་ར་རྣ་བ་གཏད་དེ་སྦེ་ཆོས་ཉན་དགོ། ཆོས་ཉན་རེ་རེ་བཞིན་དུ་གི་ཚིག་དོན་ལུ་བསམ་བློ་བཏང་དགོ། ཆོས་རེ་རེ་བཞིན་དུ་སེམས་ལུ་ངེས་ཤེས་འདྲོངས་ཏེ་སྦེ་ཞིནམ་ལས་ཉམས་སུ་ལེན་དགོ་པའི་གི་ཀུན་སྤྱོད་ཀྱི་རྣམ་གཞག་དང་འཁྲིལ་ཏེ་སྦེ་ཏེ་མཇུག་ལས་དགེ་རྩ་འདི་ཚུ་ཡང་བསྔོ་སྦེ་འབད་བ་ཅིན་ཏེ་ང་བཅས་ར་ཆོས་ཞུ་ཡི་གི་ཕན་པ་དགེ་བ་རྒྱ་ཆེ་དྲགས་སྦེ་ང་བཅས་ཀྱིས་ཐོབ་ཚུགས་ཟེར་ལགས། ཏེ་ཨ་ནི་འབདཝ་ད་ལུ་སྤྱན་རས་གཟིགས་འདི་ལུ་ནུས་པ་ག་ཅི་ཡོདཔ་སྨོ་ཟེར་བ་ཅིན་སྤྱན་རས་གཟིགས་འདི་དེད་དཔོན་ཨིན་ཟེར་གསུངས་ཏེ་ཡོད་ལགས། དེད་དཔོན་ཟེར་མི་འདི་ང་བཅས་ར་དཔེ་ཞབས་ཏོག་ཅིག་འབད་བ་ཅིན་གནམ་གྲུ་བཏང་མི་དང་གྲུ་བཏང་མི་གི་ཀེབ་ཊེན་འདི་ལུ་དེད་དཔོན་ཟེར་སླབ་འོང་། སྤྱན་རས་གཟིགས་འདི་ག་ཅི་གི་དེད་དཔོན་ཨིན་ན་ཟེར་བ་ཅིན་ང་བཅས་ཀྱིས་ལྷ་སྤྱན་རས་གཟིགས་འདི་སྒོམ་ཆོས་ཡི་གེ་དྲུག་པའི་གི་མ་ཎི་འདི་བགྱངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་འཁོར་བའི་རྒྱ་མཚོ་འདི་ཁ་ལས་སྒྲོལ་ཏེ་འབད་ཞིན་ན་བདེ་བ་ཅན་གྱི་ཞིང་ཁམས་ནང་སྐྱེལ་མི་གི་དེད་དཔོན་འདི་སྤྱན་རས་གཟིགས་འབད་ནི་འདི་གིས་སྤྱན་རས་གཟིགས་འདི་ལུ་དེད་དཔོན་ཟེར་སླབ་འོང་། སྤྱན་རས་གཟིགས་འདི་ལུ་སྒྲོན་མེ་ཟེར་ཞུ་ཡི། སྒྲོན་མེ་འདི་གིས་ག་ཅི་སེལ་ཚུགསཔ་སྨོ། མི་འདི་གི་མུན་པ་སེལ་ཡི། སྤྱན་རས་གཟིགས་འདི་གིས་ང་བཅས་ཀྱི་སེམས་ཀྱི་ཉོན་མོངས་པ་གཏི་མུག་མི་ཤེས་པའི་གི་མུན་པ་འདི་ཁོང་གིས་སེལ་ཚུགས་ནི་འདི་གིས་སྤྱན་རས་གཟིགས་འདི་ལུ་ཏེ་སྒྲོན་མེ་ཟེར་ཨ་ནི་སྦེ་ཞུཝ་ཨིན། ད་དེ་བཟུམ་སྦེ་སྤྱན་རས་གཟིགས་འདི་ལུ་སྨན་པའི་རྒྱལ་པོ་ཟེར་ཞུ་འོང་། སྨན་པའི་རྒྱལ་པོ་ཟེར་མི་འདི་ང་བཅས་ར་ན་ཚ་འདི་བཅོ་ཁ་རྐྱབ་མི་འདི་དྲུང་འཚོ་འདི་ཨིན། དྲུང་འཚོ་འདི་ལུ་དྲུང་འཚོ་མཁས་པ་འདི་ལུ་སྨན་པའི་རྒྱལ་པོ་ཟེར་ཞུ་ཡི། སྤྱན་རས་གཟིགས་འདི་ང་བཅས་ཀྱི་སེམས་ཀྱི་ཉོན་མོངས་པ་འདི་ག་ར་སྤྱན་རས་གཟིགས་སྒོམ་མ་ཎི་བགྱང་མི་སྒང་ལས་བཅོ་ཁ་རྐྱབ་ཚུགས་ནི་འདི་གིས་སྤྱན་རས་གཟིགས་འདི་ལུ་སྨན་པའི་རྒྱལ་པོ་ཟེར་ཞུ་ཡི། སྤྱན་རས་གཟིགས་འདི་རྐྱེན་དང་བར་ཆད་སེལ་བའི་ནང་ལུ་ཁོ་ཆོས་སྐྱོང་ཨིན། དེ་ལས་ང་བཅས་ར་དབུལ་ཞིང་ཕོངས་པ་འདི་ཚུ་ལུ་འབད་བ་ཅིན་སྤྱན་རས་གཟིགས་འདི་ནོར་ལྷ་ཨིན་ཟེར། ཨ་ནི་འབདཝ་ད་ལུ་ཏེ་ད་སྐྱབས་ཀུན་འདུས་བླ་མ་སྤྱན་རས་གཟིགས་ཟེར། ཏེ་སྐྱབས་ཐམས་ཅད་གཅིག་ཏུ་བསྡུས་པའི་གི་རང་གཟུགས་ལྷ་བླ་ན་མེད་པ་གི་སྤྱན་རས་གཟིགས་དེ་གི་སྒོམ་ཐབས་ཨིན་པས། ཏེ་ཆོས་སྙིང་པོ་ཡི་གེ་དྲུག་པ་ཟེར་སྒང་ལས་སངས་རྒྱས་ཀྱི་ཆོས་ཀྱི་ཕུང་པོ་84000་གི་སྙིང་པོ་ཏེ་ཡི་གེ་དྲུག་པའི་གི་མ་ཎི་འདི་གི་བཀའ་འབུམ་ཏེ་ཆ་ཚང་ཡོངས་རྫོགས་འབད་ཞིན་ན་ཏེ་ཉམས་ཆག་ག་ནི་མེད་མི་འདི་ང་བཅས་ར་ཆ་ཁྱབ་ཀྱིས་ཞུ་ནི་ཨིན་པས། ཏེ་དེ་འབད་ནི་འདི་གིས་ང་བཅས་ར་ཆ་ཁྱབ་དུས་ཚོད་བཏོན་ཞིན་ན་ཏེ་ད་རེས་ཀྱི་ཆོས་འཁོར་འདི་གི་ནང་ན་ལུ་བཅའ་མར་གཏོགས་སྦེ་སྦེ་ཏེ་ཞུ་ཚུགསཔ་འདྲཝ་ཅིག་འབད་བ་ཅིན་ཕྱི་མ་ཏེ་ད་ལྟོ་སྤྱན་རས་གཟིགས་སྐུ་དངོས་ཅིག་གི་དབང་ལུང་ཁྲིད་གསུམ་ནང་ང་བཅས་ར་གིས་ཉམས་སུ་ལེན་སྦེ་འབད་བའི་སྒང་ལས་ང་བཅས་སྐྱེ་བ་ཕྱི་མ་འདི་བདེ་བ་ཅན་གྱི་ཞིང་ཁམས་ནང་སྐྱེ་མ་ཚུགས་པའི་གི་དཔེ་རྩ་ལས་ར་མི་སྲིད། ཏེ་དེ་འབད་ནི་འདི་གིས་ག་ར་གིས་ཏེ་ད་འདི་ནང་ལུ་ཚུལ་མཐུན་སྦེ་བཅའ་མར་གཏོགས་པའི་གི་རེ་བ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ་ལགས། ད་ང་བཅས་ར་གི་ད་རེས་ཏེ་ཁྱབ་བསྒྲགས་བཟུམ་ཅིག་སྦེ་ཏེ་ལས་ཚོགས་ལས་སྦེ་ཆོག་ཏེ་གདན་འདྲེན་ཞུ་ཞིནམ་ལས་ཏེ་སྐྱབས་རྗེ་རིན་པོ་ཆེ་གིས་གནང་ནི་ཨིན་མི་གི་མ་ཎི་བཀའ་འབུམ་གྱི་ཁུངས་དང་དགོས་པ་འདི་ཚུ་ཏེ་དེ་སྦེ་གསུངས་གནང་ཡི་ཟེར་ཞུ་ནི་ལགས། དེ་གིས་མ་ཚད་པར་ཏེ་ཚེས་གྲངས་ནམ་གནང་ནི་ཨིན་ན་ཟེར་བ་ཅིན་ད་ད་རིས་ནངས་པ་ཏེ་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་མོ་འདི་དབུ་བཞུགས་གནང་མི་ཁར་ཡོད་ཟེར་ཞུ་ནི་ལགས། སྨོན་ལམ་ཆེན་མོ་འདི་ད་རིས་ཀྱི་22་ལུ་གྲོལ་ནི་མས་ལགས། གཟའ་ཕུརཔ། ཏེ་དེ་བཟུམ་སྦེ་23་ལས་འགོ་བཙུགས་ལགས། གཟའ་འབད་བ་ཅིན་གཟའ་པ་སངས་སྤེནམ་ཉིམ་ཉིན་གྲངས་གསུམ་དེ་ཅིག་གི་རིང་ལུ་གནང་ནི་ཨིན་མི་གི་ཁྱབ་བསྒྲགས་ནང་དེ་སྦེ་བཀོད་དེ་སྦེ་འདུག་ཟེར་ཞུ་ནི། ཏེ་དུས་ཚོད་འབད་བ་ཅིན་དྲོ་པ་གི་དུས་ཚོད་འདི་ཧ་ལམ་མི་ང་བཅས་རའི་འབྲུག་པའི་མི་སེར་འདི་ཚུ་ནཱ་ཀུན་གསལ་ཕོ་བྲང་གི་ས་གོ་ནང་ལུ་དྲོ་པ་ཁམས་ཅིག་ཁ་ལས་ར་ཏེ་འབྱོན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལུང་རྐྱངམ་ཅིག་མེན་པར་འབད་ཞིནམ་ལས་དབང་ལུང་ཁྲིད་གསུམ་སྦེ་ར་གནང་ནི་ཨིན་མི་གི་ང་བཅས་ར་གི་ལས་ཚོགས་སློབ་དཔོན་མཆོག་གིས་མ་གསལཝ་གསལཝ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ག་ར་གིས་བཅའ་མར་གཏོགས་པ་ཅིན་ཁེ་ཕན་རང་ལུ་ཐོབ་ནི་མས་ཟེར་ཞུ་ནི། སློབ་དཔོན་མཆོག་ལུ་བཀའ་དྲིན་ཆེ། རྒྱང་མཐོང་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། ནངས་པ་ཡང་ལོ་ལྟར་བཞིན་དུ་བརྩི་སྲོལ་ཡོད་པའི་ཝ་ཊར་མེ་ལོན་ཕེསི་ཊི་ཝལ་ཐེངས་གཉིས་པ་དང་འབྲུག་ནང་འཁོད་ནང་བཟོ་སྐྲུན་འབད་དེ་ཡོད་མི་ཅ་ཆས་དང་བཟའ་འཐུང་གི་རིགས་འགྲེམས་སྟོན་ཐེངས་བཞི་པ་གི་དོན་ལུ་གྲ་སྒྲིག་ཡོད་ག་ལགས། དེ་ཡང་ད་རེས་ཀྱི་ཟླཝ་གི་སྤྱི་ཚེས་21་ལས་22་ཉིནམ་གསུམ་གྱི་རིང་ལུ་BCCI དང་DAMC དེ་ལས་DOEE གསུམ་མཉམ་འབྲེལ་གྱི་ཐོག་ལས་ས་གནས་ཐིམ་ཕུག་ཀློག་ཊ་ཝར་ལུ་སྦེ་བརྩི་སྲུང་འབད་ནི་ཨིན། ཉིནམ་དེ་ཁར་འབྲུག་ནང་འཁོད་ལས་བཟོ་སྐྲུན་འབད་དེ་ཡོད་པའི་བཟའ་འཐུང་དང་ཅ་ཆས་ཀྱི་རིགས། དེ་ལས་ལག་རྩལ་ལས་བརྟེན་ཏེ་བཟོ་མི་ཅ་ཆས་ཁག་མ་འདྲཝ་ཚུ་བརྙན་ཐུང་གི་ཐོག་ལས་སྦེ་འགྲེམས་སྟོན་འབད་ནི་ཨིན། ཉིནམ་དེ་བརྩི་སྲུང་འབད་དགོ་མི་དམིགས་ཡུལ་གཙོ་བོ་དེ་ཡང་སོ་ནམ་པ་དང་ཚོང་འབྲེལ་པ་ཚུ་ལུ་རྒྱབ་སྐྱོར་འབད་ནི་དང་ཁོང་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་ཚུ་ཡར་རྒྱས་གཏང་ནི་གི་དོན་ལུ་ཨིནམ་ལས་ང་ཡང་ཉིནམ་དེ་ཁར་བཅའ་མར་གཏོགས་དོ། ནངས་པ་ཡང་ཡང་བྱོན་གནང་། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་བྱུང་མས། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་ནི་བཟའ་བའི་བཞེས་སྒོ་འདྲོག་མ་ཚུགས། ཉལ་ནི་ཉལ་བའི་གཉིད་མེད། འགྱོ་ནི་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་ལྕོགས་མི་ལྕོགས་པ་ཨིན། གནམ་ཧོནམ་གི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་ས་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧ་ཧ་འབདཝ་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་རུ་འགྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ལ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རིས་དབུ་འཛིན་འོགམ་གཉིས་དང་ལེགས་བཤད་པ་གཅིག་དེ་ལས་བླམ་གཅིག་བསྐོ་བཞག་གནང་སྟེ་སྦེ་བཀྲ་ཤིས་ལེགས་དར་གནང་ཡི། སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་གོ་སྐབས་ཀྱི་རྩེད་འགྲན་ནང་ལུ་གྲུབ་པའི་མདའ་རྩེདཔ་དགུ་ཆ་ར་ཀམ་པའུནཌ་དང་རི་ཀརབ་གཉིས་ཆ་ར་གིས་སྔོ་ལྗང་གི་དབྱེ་ཁ་ལས་ཕམ་སོཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་དབུ་འཛིན་འོགམ་གཉིས་དང་ལེགས་བཤད་པ་གཅིག་དེ་ལས་བླམ་གཅིག་བསྐོ་བཞག་གནང་སྟེ་སྦེ་བཀྲ་ཤིས་ལེགས་དར་གནང་ཡི། དབང་འདུས་ཕོ་བྲང་ལས་སྐྱེས་ལོ་38ལང་མི་མཁན་པོ་ཕྱག་རྡོར་ཕུན་ཚོགས་འདི་སྤུ་ན་ཁ་ལེགས་བཤད་འབྱུང་གནས་སློབ་གྲྭའི་དབུ་འཛིན་འོགམ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་མཁན་པོ་གིས་ལོ་10ལུ་བདེ་ཆེན་ཕོ་བྲང་ལུ་དགེ་སློང་སྦེ་འཛུལ་ཏེ་དཀྱིལ་ཆོག་གི་ཤེས་ཡོན་ཚུ་སྦྱངས་ཏེ་ནང་པའི་མཐོ་རིམ་གྱི་ཤེས་ཡོན་ཚུ་རྟ་མགོ་ནང་པའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་དང་གཅིག་ཁར་ལོ་གསུམ་ཕྱེད་གསུམ་གྱི་སྐུ་མཚམས་འདི་རྟ་མགོ་རྫོང་ཁག་སྒྲུབ་སྡེ་ནང་བཅོལ་ཏེ་སྤུ་ན་ཁ་ལེགས་བཤད་འབྱུང་གནས་ཆོས་གྲྭའི་སློབ་དཔོན་གོངམ་སྦེ་ཕྱག་ཞུ་ནུག། དེ་ལས་བཀྲ་ཤིས་སྒང་ལས་སྐྱེས་ལོ་38ལང་མི་མཁན་པོ་ཀུན་ལེགས་ནོར་བུ་འདི་མོང་སྒར་བློ་གསལ་དབྱངས་ཅན་གླིང་ཨ་ནེ་བཤད་གྲྭའི་དབུ་འཛིན་འོགམ་སྦེ་བསྐོ་བཞག་གནང་སྟེ་ལེགས་དར་གནང་ཡི། མཁན་པོ་གིས་ལོ་18ཚུན་སློབ་གྲྭ་ནང་ཕྱིའི་ཤེས་ཡོན་ཚུ་སྦྱངས་ཏེ་དེ་གི་ཤུལ་བཀྲ་ཤིས་སྒང་བཀང་ལུང་བཤད་གྲྭ་ནང་དགེ་སློང་སྦེ་འཛུལ་ནུག། དེ་ལས་ནང་པའི་མཐོ་རིམ་གྱི་ཤེས་ཡོན་ཚུ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཏེ་ལོ་གསུམ་ཕྱེད་གསུམ་འདི་རྟ་མགོ་སྒྲུབ་སྡེ་ནང་ལུ་བཅོལ་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་མས། ལྷུན་རྩེ་ལས་སྐྱེས་ལོ་34ལང་མི་སློབ་དཔོན་བསོད་ནམས་བསྟན་འཛིན་འདི་སྤ་རོ་སྟག་ཚང་གི་བླམ་སྦེ་བདའ་གནང་ཡི། ཏེ་སློབ་དཔོན་བསོད་ནམས་བསྟན་འཛིན་གྱིས་ཆུང་ཀུ་སྒང་ལས་དགེ་སློང་ནང་འཛུལ་ཏེ་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ད་མཐོ་རིམ་ཤེས་ཡོན་འདི་བཀང་ལུང་བཤད་གྲྭ་ནང་ལས་མཐར་འཁྱོལ་ནུག། དེ་ལས་གཙུག་ལག་མཐོ་རིམ་ཤེས་ཡོན་འདི་སྤྱི་ལོ་2019ལུ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་གི་ཤུལ་ལོ་གསུམ་ཕྱེད་གསུམ་འདི་འབྲོག་ལུང་གསང་སྔགས་ཆོས་གླིང་སྒྲུབ་སྡེ་ནང་བཅོལ་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་རྡོར་གདན་གཙུག་ལག་སློབ་གྲྭའི་ལེགས་སྦྱར་བ་དང་གཞུང་གྲྭ་ཚང་ལྟེ་བའི་ཚོགས་སྦྱོར་འགོ་དཔོན་སྦེ་ཕྱག་ཞུ་ནུག། དེ་བཟུམ་སྦེ་དབང་འདུས་ཕོ་བྲང་སྒང་སྟེང་དགོན་པ་ལས་སྐྱེས་ལོ་45ལང་མི་སློབ་དཔོན་འཇམ་དབྱངས་བསྟན་འཛིན་འདི་རྟ་མགོ་སྔགས་གྲྭའི་རིག་འཛིན་སློབ་དཔོན་གོངམ་སྦེ་ལེགས་དར་གནང་ནུག། ཁོ་གིས་ལོ་7ལས་དགེ་སློང་ནང་འཛུལ་ཏེ་དཀྱིལ་ཆོག་གི་ཤེས་ཡོན་ཚུ་བདེ་ཆེན་ཕོ་བྲང་དང་ནོར་བུ་སྒང་སློབ་གྲྭ་ནང་ལས་སྦྱངས་ཏེ་གཙུག་ལག་མཐོ་རིམ་ཤེས་ཡོན་འདི་རྟ་མགོ་མཐོ་རིམ་བཤད་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱེད་གསུམ་འདི་རྟ་མགོ་སྒྲུབ་སྡེ་ནང་ལུ་བཅོལ་ཏེ་ད་ལྟོ་གི་གོ་གནས་འདི་མ་བཞེས་པའི་ཧེ་མ་རྟ་མགོ་ལེགས་སྦྱར་བ་དང་སྔགས་གྲྭའི་རིག་འཛིན་སློབ་དཔོན་སྦེ་ལོ་ངོ་མང་རབས་ཅིག་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གནས་ཚུལ་རང་དབང་གི་གནས་ཚད་ཡར་དྲག་གཏང་ནི་གི་དོན་ལས་གཞུང་གི་ཁ་ཐུག་ལས་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་བའི་གི་ལན་ལུ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་འབད་བ་ཅིན་སྤྱི་ལོ་2025འི་འཛམ་གླིང་གནས་ཚུལ་གྱི་གནས་ཚད་ཀྱི་ཆ་གནས་འདི་ར་བརྟན་ཏོག་ཏོ་ཅིག་མིན་འདུག་ཟེར་ཨིན་པས། ད་རུང་བློན་པོ་གིས་ཞུ་མི་ནང་ལུ་གནས་ཚུལ་བསྡུ་ལེན་པ་འདི་ཚུ་གིས་ཞིབ་འཚོལ་འབད་ཐངས་འདི་ར་གསལ་ཏོག་ཏོ་ཅིག་མིན་ནུག་ཟེར་ཨིན་པས། ཏེ་འབྲུག་གི་གནས་ཚུལ་གྱི་རང་དབང་གི་གནས་ཚད་འདི་ན་ཧིང་གནས་རིམ་147འབད་ས་ལས་དུས་ཅི་152གུ་ལུ་མར་ཕབ་སོང་སྟེ་འདུག། ད་རེས་རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་གྱི་སྐབས་ལུ་འཐུས་མི་ཚུ་གིས་གནས་ཚུལ་རང་དབང་གི་གནས་ཚད་འདི་མར་ཕབ་འགྱོ་མི་དང་བསྟུན་དམངས་གཙོའི་རིང་ལུགས་དང་འབྲེལ་བའི་ཚ་གྱང་ཡོདཔ་སྦེ་ཞུ་ཡི། གནས་ཚུལ་གྱི་གནས་ཚད་འདི་ཏེ་2022ལུ་འབད་བ་ཅིན་33སྡོད་ནུག་ལགས་ཨང་། ཏེ་2023ལུ་འབད་བ་ཅིན་ང་བཅས་ར་90ལུ་མར་བབས་སོ་ནུག་ཟེར། ད་24ལུ་འབད་བ་ཅིན་ཏེ་147ལུ་མར་བབས་ཏེ་གི་སྦེ་འདུག་ཟེར། ད་25གི་ནང་འཁོད་ནང་འབད་བ་ཅིན་155ལུ་བབས་ཏེ་གི་སྦེ་འདུག་ཟེར། ཁོང་གི་གནས་ཚད་འདི་མར་བབས་འགྱོ་འབདཝ་ད་ལུ་རྒྱལ་ཁབ་ཀྱི་ནང་ལུ་བརྡ་དོན་འདི་ག་ཅི་འགྱོཝ་མས་ཟེར་བ་ཅིན་ང་བཅས་ར་དགོ་པའི་གི་གནས་ཚུལ་དང་བརྡ་དོན་འདི་ཚུ་ཏེ་དུས་ཚོད་ཁར་མ་ཐོབ་པའི་གི་རྟགས་མཚན་ཅིག་ཨིན་པས་ཟེར་ཞུ་དོ་ལགས། ད་གཞུང་གི་ཧོངས་ལས་གནས་ཚུལ་བསྡུ་ལེན་པ་ཏེ་བརྡ་བརྒྱུད་པ་འདི་ཚུ་ལུ་ད་ལས་ཕར་ང་བཅས་ཀྱི་ཧོངས་ལས་ཏེ་ཁྱོད་ར་གི་གནས་ཚུལ་ཐོབ་དབང་ཡོད། ང་བཅས་ར་གི་རྩ་ཁྲིམས་ཆེན་མོ་དང་འཁྲིལ་ཏེ་གི་སྦེ་ཏེ་ད་ལས་ཕར་ང་བཅས་ར་གི་ཏེ་གནས་ཚུལ་ག་དེ་སྦེ་འབད་དེ་འབད་རུང་ཡང་ཏེ་ང་བཅས་གཞུང་གི་ཧོངས་ལས་འདི་པོ་ལི་ཊི་ཀལ་རི་པི་རི་ཟལ་མེད་ཟེར་མི་ཅིག་ཏེ་ག་དེ་སྦེ་འདི་ཚུ་གི་ཐབས་ལམ་འདི་ག་དེ་སྦེ་འགྲུབ་དོ་ག་ཟེར་ཏེ་མར་བབས་འགྱོ་དགོ་མི་གི་གནད་དོན་གཙོ་བོ་ར་ཨ་ནི་མས་ཟེར་ཞུ་ནི། དེ་ལུ་བློན་པོ་གིས་ཞུ་མི་ནང་རྒྱལ་ཁབ་ཀྱི་གནས་ཚུལ་རང་དབང་གི་གནས་ཚད་ཐག་གཅོད་ནི་གི་དོན་ལུ་སྙན་ཞུ་འདི་ར་བརྟན་ཏོག་ཏོ་ཅིག་མིན་འདུག་ཟེར་ཨིན་མས། དེ་མ་ཚད་སྙན་ཞུ་དེ་བཟུམ་ཚུ་གིས་རྒྱལ་ཁབ་ཀྱི་གྲུབ་འབྲས་ལུ་ཐོ་ཕོག་བཅུག་ནི་མི་འོང་ཟེར་ཞུ་ཡི། ང་བཅས་ར་གི་ནང་ཕར་བརྡ་བརྒྱུད་ག་ར་འཛོམས་ས་ལུ་ཏེ་ཡོདཔ་ཅིག་བརྡ་བརྒྱུད་200ལང་མ་ལང་ཅིག་གི་གྲས་ལས་ག་དང་ག་གིས་དྲི་བ་དྲིས་ལན་འབད་ཡི་ཟེརཝ་ད་ལུ་ཏེ་ད་ ཁོང་གསུམ་འབད་མི་ཅིག་གིས་ཏེ་ན་ཧིང་འབད་འབདཝ་སྦེ་དུས་ཅི་གི་དོན་ལས་མ་འབདཝ་ཟེར་ཨ་ནི་བཟུམ་སྦེ་ཐོན། ད་རུང་བློན་པོ་གིས་སྲིད་དོན་དང་འབྲེལ་བའི་སྟབས་མ་བདེཝ་ཚུ་ག་ནི་ཡང་མ་བྱུངམ་མ་ཚད་གནས་ཚུལ་བསྡུ་ལེན་འབད་ནི་དང་སྙན་ཞུ་འབད་ནི་ལུ་རང་དབང་གི་ཐོག་ལས་ར་འཕྲོ་མཐུད་དེ་འབད་དོ་ཟེར་ཨིན་མས། དེ་དང་གཅིག་ཁར་ལྷན་ཁག་གི་ཁ་ཐུག་ལས་འབད་རུང་བརྡ་བརྒྱུདཔ་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་མ་ཚད་གནས་ཚུལ་བསྡུ་ལེན་འབད་ནི་དང་གནས་ཚུལ་ཚུ་དུས་ཚོད་ཁར་སྤེལ་ནི་གི་དོན་ལུ་བྱ་སྒོའི་རིམ་པ་ཚུ་བཟོ་སྟེ་ཡོད་ཟེར་ཞུ་ཡི། ཏེ་འབྲུག་གི་མི་སྡེ་བརྡ་བརྒྱུད་ཀྱི་གནས་ཚད་ནང་གནས་རིམ་དམའ་ཤོས་ཅིག་སྦེ་ཐོན་ཡོདཔ་ད་དེ་ཡང་བརྡ་བརྒྱུདཔ་མང་ཤོས་ཅིག་གིས་ར་གནད་དོན་ཚབས་ཆེན་ཚུ་གི་སྐོར་ལས་གནས་ཚུལ་བསྡུ་ལེན་མི་འབད་དོ་ཡོད་ནི་དེ་གིས་ཨིན་མས། རྒྱལ་ཁབ་ཀྱི་གནས་ཚུལ་རང་དབང་གི་གནས་ཚད་འདི་སྲིད་དོན་དང་དཔལ་འབྱོར་ཁྲིམས་བཟོ་དང་མི་སྡེ་དེ་ལས་ཉེན་སྲུང་ཚུ་ནང་བལྟ་དོ་ཡོདཔ་ད་གནས་ཚད་འདི་ནང་རྒྱལ་ཁབ་180གི་གྲལ་ཁར་གཏོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་ནང་ལུ་ད་རུང་ར་གནས་ཚུལ་ཐོབ་དབང་གི་དཔྱད་ཡིག་ཅིག་དགོ་པའི་གི་སྐོར་ལས་གསུང་གྲོས་བྱུང་ནུག། ཏེ་དེ་འཐུས་མི་ལ་ལུ་ཅིག་གིས་ད་རེས་གནས་ཚུལ་དང་བརྡ་དོན་འདི་ཚུ་སྤྲོད་དགོ་པའི་དུས་ཚོད་ཁར་དེ་བཟུམ་གྱི་དཔྱད་ཡིག་འདི་དགོཔ་ཁག་ཆེ་ཟེར་ཨིན་པས། ད་རུང་འཐུས་མི་ཆ་ཁྱབ་ཀྱིས་བརྡ་དོན་ལས་ཁུངས་ལ་ལུ་ཅིག་ནང་ལུ་བརྡ་དོན་དང་གནས་ཚུལ་འདི་ཚུ་དུས་ཚོད་ཁར་ཐོབ་སྟེ་ནང་ལུ་ལཱ་ཁག་བཏང་སྟེ་འདུག་ཟེར་ཨིན་པས། མ་གཞི་འབྲུག་གི་རྩ་ཁྲིམས་ཆེན་མོའི་ནང་གནས་ཚུལ་གྱི་ཐོབ་དབང་ཡོད་པའི་ཁྱད་དེ་ཡོད་རུང་གནས་ཚུལ་ཐོབ་དབང་གི་བཅའ་ཁྲིམས་ཀྱི་མི་ཁུངས་ཚུ་ལུ་མི་མང་དབང་འཛིན་ཚུ་ནང་ཡོད་པའི་བརྡ་དོན་ཚུ་ཐོབ་ནི་གི་རང་དབང་བྱིན་ནི་ཨིན་མས། ཏེ་འཐུས་མི་དག་པ་ཅིག་གིས་ཞུ་མི་ནང་ཁོང་ཆ་ཁྱབ་ལུ་ཡང་བརྡ་དོན་ཚུ་ཐོབ་ནི་ནང་ལཱ་ཁག་འདུག་ཟེར་ཨིན་མས། ཏེ་ང་བཅས་ལྡོག་ཕྱོགས་ཚོགས་པ་བཟུམ་ཅིག་འབད་བ་ཅིན་ཏེ་གཞུང་གི་ལས་སྣ་འདི་ཚུ་ག་ཅི་མཛད་དོ་ག་ག་དེ་སྦེ་མཛད་དོ་ག་ཨ་ནི་ཚུ་ཏེ་ང་བཅས་ར་གིས་བསྐྱར་ཞིབ་འབད་དགོཔ་འདི་ཡང་གལ་ཆེ། ང་བཅས་ཀྱི་འགན་ཁུར་ཨིན་ཟེར་ཞུ་དོ་ལགས། ད་ཨ་ནི་བཟུམ་གྱི་གནས་སྟངས་ཚུ་ལས་ང་བཅས་ཀྱིས་གནས་ཚུལ་དང་བརྡ་དོན་འདི་ཚུ་གནང་ཟེརཝ་ད་ལུ་ང་བཅས་ཐོབ་མ་ཚུགས་པར་ལཱ་ཁག་བཏང་དོ་ཟེར་ཞུ་ནི་སྦེ་ཨིན། གཅིག་གནས་ཚུལ་ཐོབ་དབང་གི་བཅའ་ཡིག་བཙུགས་ནི་གི་ཏེ་ང་བཅས་ར་གི་ཐབས་ལམ་འདི་ཚུ་ག་དེ་སྦེ་བྲིས་དོ་ག་ད་བཙུགས་པ་ཅིན་ནམ་དེ་ཅིག་ཁར་བཙུགས་ནི་ཨིན་ན་ཏེ་ཨ་ནི་ཅིག་གསུང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སྡེ་བརྡ་བརྒྱུད་རྐྱངམ་ཅིག་མེན་པར་བརྡ་བརྒྱུད་ག་ར་དང་ང་བཅས་ར་སྤྱི་ཚོགས་ལུ་ཡང་ཕན་ནི་མས་ཟེར་ཞུ་ནི་སྦེ། ཏེ་གནས་ཚུལ་གསར་བཏོན་ནང་ལས་ཕར་འབད་རུང་ཏེ་བརྡ་བརྒྱུད་ག་ར་གཅིག་ཁར་འབད་རུང་གཅིག་གིས་ཐེབས་སྦེ་ཐོབ་མི་འདུག་ལགས། ང་བཅས་ཀྱིས་བལྟཝ་ད་ཟེར་བཀག་ཐབས་ཅིག་ཡང་ཅིན་གནང་པ་ཅིན་ག་ར་ལུ་གནང་དགོ་པས། ཏེ་ཨ་ནི་ཚུ་ག་དེ་སྦེ་འབད་དོ་ག་ཟེར། ཏེ་ད་འདི་བཀག་ཐབས་མ་པ་ལས་ར་འབད་མ་ཚུགས་པ་ཅིན་ཏེ་གནས་ཚུལ་ཐོབ་དབང་གི་ཏེ་དཔྱད་ཡིག་འདི་མགྱོགས་པ་བཙུགས་དགོཔ་བཟུམ་ཅིག་སྦེ་ང་གིས་ཏེ་ཨ་ནི་སྦེ་ཚོར་ཡི་ཟེར་ཞུ་ནི་ལགས། དེ་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་ཞུ་མི་ནང་གཞུང་གི་ཁ་ཐུག་ལས་བརྡ་བརྒྱུད་ལས་ཁང་ཚུ་ལུ་གནས་ཚུལ་དང་བརྡ་དོན་ཚུ་ཐོབ་ནི་གི་དོན་ལས་རྒྱབ་སྐྱོར་འབད་དེ་ར་ཡོད་ཟེར་ཨིན་མས། ཏེ་ད་གནས་ཚུལ་གྱི་ཐོབ་དབང་གི་སྔོན་མ་ལས་རོགས་ཡར་རྒྱལ་ཡོངས་ཚོགས་སྡེ་ལས་བརྒྱུད་དེ་གིས་སྦེ་སྔོན་མ་གི་གནས་ཡུན་སྐབས་ལས་རོགས་གསུང་གྲོས་མ་བཏུབ་བཏུབ་ཅིག་ཐོན་ཡི་ལགས། Right to Information Act ཟེར། དེ་ཚུ་ང་བཅས་ཀྱིས་གྲོས་བསྡུར་ག་དེ་སྦེ་འགྱོ་ཡི་ན་རྒྱབ་ཁུངས་ག་དེ་སྦེ་བཀལ་ཅི་ག་མཇུག་མཐའ་མཇུག་ཁར་ལྷོདཔ་ད་ལུ་གནས་སྟངས་ག་ཅི་ལས་བརྟེན་ཏེ་གིས་ཏེ་ད་ལྟོ་ཚར་གཅིག་མཚམས་འཇོག་སྦེ་བཞགཔ་ཨིན་ན་ག་ར་གིས་མཁྱེན། ང་གིས་ནཱ་ལུ་ཞུ་དགོཔ་མེད་ཟེར་ཞུ་ནི་ལགས། ཨིན་རུང་དེ་ཚུ་གུ་ལྟ་དྲངས་ཏེ་གིས་བརྡ་བརྒྱུད་ཀྱི་གནས་ཚུལ་གྱི་ཐོབ་དབང་གི་བཅའ་ཡིག་ཟེར་རུང་ག་ཅི་ཨིན་རུང་སྒྲིག་གཞི་ལམ་ལུགས་འབད་རུང་གཙོ་བོ་ར་གནས་ཚུལ་འདི་དུས་ཚོད་ཁར་ཁོང་ར་ལུ་དེ་ནང་ལུ་ལཱ་འབད་མི་ཚུ་གི་ཏེ་རང་དབང་ཐོབ་ཐང་ཚུ་ཡར་དྲག་བཏང་ནི་གི་ཨིན་མས། ཨ་ནི་ཚུ་ང་བཅས་ཀྱིས་མ་བཏུབ་བཏུབ་འབད་དོ་ཟེར་ལགས། ཏེ་གནས་ཚུལ་ཐོབ་དབང་གི་དཔྱད་ཡིག་འདི་ཧེ་མ་སྤྱི་ཚོགས་ནང་ངོ་སྤྲོད་ཕུལ་ཡོད་རུང་འཐུས་མི་ཚུ་ལས་རྒྱབ་སྐྱོར་ལངམ་སྦེ་ཐོབ་མ་ཚུགས་པའི་ཤུལ་མ་ཆ་འཇོག་འབད་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་ནང་འདྲེན་ཁྲལ་གྱི་བཅའ་ཡིག་དེ་ཆ་འཇོག་གནང་མི་དང་བསྟུན་ཏེ་སྦེ་རྒྱལ་ཁབ་ནང་ལུ་གཟུགས་ཁམས་ལུ་གནོད་པའི་གི་ཐོན་སྐྱེད་དེ་ཚུ་སྤྱོད་ནི་ལས་སེམས་ཤུགས་ཉམས་བཅུག་སྟེ་མི་དམངས་འཕྲོད་བསྟེན་ཡར་དྲག་བཏང་ཚུགས་པའི་གི་རེ་བ་འདུག། ཏེ་ཚོགས་ཁང་ནང་ལུ་འཐུས་མི་45ཡོད་ས་ལས་འཐུས་མི་43གྱིས་བཅའ་ཡིག་དེ་ལུ་རྒྱབ་སྐྱོར་གྱི་ཚོགས་རྒྱན་བཙུགས་ནུག། འདི་དང་གཅིག་ཁར་ལུ་བཅའ་ཡིག་དེ་སང་ཕོད་སྤྱི་ཟླ་དང་པའི་གི་ནང་ལས་བསྟར་སྤྱོད་འབད་ནི་སྦེ་ཡོདཔ་ད་དེ་སྒང་ཆང་དང་ཏམ་ཁུ་དེ་ལས་རྫས་སྦྱོར་ཡོད་པའི་གི་འཐུང་ནི་གི་རིགས་དང་སྣུམ་འཁོར་དེ་ཚུ་ཡང་ཁྲལ་བཀལ་ནི་མས། ད་ལས་ཕར་བཅའ་ཡིག་དེ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནང་ནི་མས། མ་གཞི་ནང་ཁྲལ་དེ་བཟོ་གྲྭ་འཕྲུལ་ཁང་དང་བཟོ་སྐྲུན་འབད་མི་དེ་ལས་ནང་འདྲེན་འབད་མི་ཚུ་ལུ་བཀལ་ནི་ཨིན་རུང་དེ་གི་བྱེམ་དེ་ཉོ་སྤྱོད་འབད་མི་ཚུ་ལུ་ཕོག་ནི་ཨིན་མས། ཏེ་རྒྱལ་ཡོངས་ཚོགས་འདུ་གིས་གཞུང་གི་ཧོངས་ལས་ཆང་གི་རིགས་ག་ར་ལུ་ལི་ཊར་རེ་ལུ་དངུལ་ཀྲམ་1200བཀལ་ནི་སྦེ་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡོདཔ་ཨིན། དེ་བཟུམ་སྦེ་ཏམ་ཁུ་དང་འབྲེལ་བའི་ཐོན་སྐྱེད་ཚུ་ལུ་ཡང་ཁྲལ་དངུལ་ཀྲམ་10ལས་འགོ་བཙུགས་ཏེ་དངུལ་ཀྲམ་2000ཚུན་བཀལ་ནི་ཨིན་མས། ད་རུང་ཚོགས་ཁང་གིས་ཨི་སི་ག་རེཊ་གི་ཐོན་སྐྱེད་ཚུ་ལུ་ཡང་ཁྲལ་བརྒྱ་ཆ་20བཀལ་ནི་སྦེ་ཡང་ཆ་འཇོག་འབད་ནུག། ཌི་ཝའིསི་ནང་ལུ་ཏེ་ཏམ་ཁུ་ཨ་ནི་འདི་མིན་འདུག་ཟེར་ཞུ་ནི་སྦེ། ད་ཏམ་ཁུ་འདི་སོ་སོ་ལས་བརྟེན་ཏེ་སྦེ་ཨ་ནཱ་ལུ་ལག་ལེན་འཐབ་སྦེ་ཏེ་འཐུང་ནི་གི་རྐྱངམ་ཅིག་ཨིན་པས་ཟེར། ཏམ་ཁུ་ནང་ལུ་འདི་ང་བཅས་ར་སོ་སོ་སྦེ་ཏེ་ཁྲལ་བརྒྱ་ཆ་ལས་བརྒྱ་ཆ་སྦེ་ཡོད་ཡོད་ཟེར། ད་ཨ་ནི་འབདཝ་ད་ལུ་ཌི་ཝའིསི་གི་ཐད་ཁར་ལྷོདཔ་ད་ལུ་འདི་ད་སྤྱིར་བཏང་འཛམ་བུ་གླིང་གི་གནས་ཚུལ་ནང་ལུ་འབད་བ་ཅིན་ཁྲལ་ད་ ལ་ལུ་ནང་མིན་འདུག། ལ་ལུ་ནང་ལུ་བརྒྱ་ཆ་5་དེ་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྒྱ་ཆ་5་ཡང་མི་བཏུབ་པས། ཀླད་ཀོར་བཞག་སྟེ་འབད་རུང་མི་བཏུབ་པས་ཟེར། ད་ང་བཅས་ར་གི་ནང་ལུ་འབད་བ་ཅིན་ནང་པའི་གི་ད་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ད་ལུ་ད་ཨ་ནི་ཌི་ཝའིསི་གུ་འདི་ང་བཅས་འབད་བ་ཅིན་20་དེ་ཅིག་བཞག་དཔ་འདྲཝ་ཅིག་འབད་བ་ཅིན། ཏེ་ཁ་ཙ་རྒྱལ་ཡོངས་ཚོགས་འདུ་ནང་ལམ་གོང་དབང་ཆ་གི་འཐུས་མི་གིས་གྲོས་འདེབས་ཕུལ་མི་དང་བསྟུན་འཐུས་མི་ཚུ་གིས་ཟས་སྦྱོར་ཡོད་པའི་འཐུང་ནི་གི་རིགས་ཚུ་ལུ་ཁྲལ་བརྒྱ་ཆ་20་ལུ་མར་ཕབ་འབད་ནི་སྦེ་ཚོགས་རྒྱན་བཙུགས་ཡོདཔ་ཨིན། ཨིན་རུང་ད་རེས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གྲོས་འདེབས་ཕུལ་མི་དང་བསྟུན་ཁྲལ་འདི་བརྒྱ་ཆ་27་བཀལ་ནི་སྦེ་ཞལ་འཆམ་བྱུང་ཡོདཔ་ཨིན། ང་བཅས་ཀྱིས་འབད་བ་ཅིན་གསུམ་མར་ཕབ་སྟེ་27་བཀལ། དེ་ལས་ཨ་ནི་ཐོག་ཁ་ལུ་ཇི་ཨེསི་ཊི་ལྔ་བཀལ་བ་ཅིན་32། ད་ད་ལྟོ་ཁོང་གིས་30་བཏབ་སྟེ་འདུག། འདི་གུ་ལུ་ནེཊ་ཨིན་ཀྲིསི་འདི་2%་ཨིན་ལགས། ད་ཨ་ནི་སྦེ་འབདཝ་ད་ད་ཝེལ་ཨེསི་ཊེབ་ལིཤ་ཨ་ནི་བིཛ་ནེསི་ཀམ་པ་ནི་མས། 2%་འདི་ཐེབས་ཚུགས་ཟེར། དེ་དང་གཅིག་ཁར་གློག་ཤུགས་ལས་བརྟེན་པའི་འགྲུལ་འཁོར་དང་ས་སྣུམ་པེ་ཊོལ་དང་ཌི་ཟེལ་དེ་ལས་ས་བརྐོ་ནི་གི་འཕྲུལ་ཆས་ཚུ་བརྩིས་ཏེ་འཕྲུལ་ཆས་སྦོམ་ཚུ་ལུ་ནང་ཁྲལ་མི་ཕོག་ནི་ཨིན་མས། ཏེ་སྣུམ་འཁོར་ཚུ་ལུ་འབད་བ་ཅིན་འཕྲུལ་ཨམ་དང་ཁྱད་ཆོས་མ་འདྲཝ་ཚུ་དང་འཁྲིལ་ཏེ་ཁྲལ་བརྒྱ་ཆ་9་ལས་འགོ་བཙུགས་ཏེ་བརྒྱ་ཆ་90་ཚུན་བཀལ་ནི་ཨིནམ་ལས་སྣུམ་འཁོར་མང་ཤོས་ཅིག་ལུ་ར་ཁྲལ་འདི་ཉུང་སུ་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཚེ་འདས་འདི་ཚུ་གི་དོན་ལས་དར་ཤིང་གཅིག་བརྒྱ་བརྒྱད་འཕྱར་ནི་འདི་སྔོན་དང་ཕུ་ལས་ར་ལམ་སྲོལ་ཅིག་ཨིན་པས། ཨིན་རུང་ཏེ་ད་རེས་ནངས་པ་དུས་ཀྱི་འགྱུར་བ་དང་བསྟུན་ཏེ་སྦེ་སྲོལ་འདི་གིས་ལོ་ལྟར་བཞིན་དུ་ཤིང་ཆུང་ཀུ་སྟོང་ཕྲག་ལས་བཅད་དེ་སྦེ་གཏོར་དགོཔ་ཐོན་དོ་ཡོདཔ་ལས་དེ་གིས་ནགས་ཚལ་ཉམས་འགྱོ་དོ་ཡོདཔ་ཨིན་པས། ཏེ་དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་ད་རེས་རྒྱལ་ཡོངས་ཚོགས་འདུ་གི་དྲི་བཀོད་ཀྱི་མཛད་རིམ་ནང་ལུ་མི་སྡེ་ནང་ལས་ཕར་དར་ཤིང་གི་ཚབ་སྦེ་གློག་ལག་ལེན་འཐབ་བཏུབ་པའི་གི་ལྕགས་ཀྱི་དར་ཤིང་འདི་ཚུ་ལག་ལེན་འཐབ་དགོ་པའི་གྲོས་འདེབས་ཕུལ་ནུག། ངང་ལམ་གྱི་འཐུས་མི་གིས་ཞུ་མི་ནང་ལམ་སྲོལ་འདི་གིས་འབྲུག་གི་རྩ་ཁྲིམས་ཆེན་མོའི་ནང་ནགས་ཚལ་གྱི་ཁྱབ་ཚད་འདི་ཉུང་ཤོས་ར་བརྒྱ་ཆ་60་བཞག་དགོ་པའི་ཡོད་མི་ལུ་ཐོ་ཕོག་ནི་མས་ཟེར་ཨིན་མས། དེ་གིས་སྦེ་གཞུང་གི་ཧོངས་ལས་གོང་འཕེལ་གྱི་འཆར་གཞི་ཚུ་ནང་དཀའ་ངལ་འདི་སེལ་དགོ་པའི་ཞུ་བ་ཕུལ་ཡི། ཏེ་བསྡོམས་ལས་རྩིས་རྐྱབ་བལྟ་བ་ཅིན་འདི་ཏེ་ལོ་ལྟར་བཞིན་དུ་ཤིང་ག་དེམ་ཅིག་གཏོར་དགོཔ་ཐོནམ་མས་ག་ཟེར་བ་ཅིན་འབུམ་ལྔ་དང་སྟོང་ཕྲག་40་དེ་ཅིག་གཏོར་དགོཔ་ཐོནམ་མས་ཟེར་ཞུ་ནི་ལགས། ད་ཨ་ནེ་སྦེ་ར་ཏེ་འགྱོ་བ་ཅིན་ནམ་ཅིག་གི་ཚེ་ང་བཅས་ར་ནགས་ཚལ་ཚུ་ག་ར་ཉམས་འགྱོ་ནི་གི་ཏེ་ཉམས་འགྱོ་བའི་སྒང་ལས་ཏེ་ང་བཅས་ར་ག་ར་གིས་མཁྱེན་ལགས། ཏེ་འཛམ་གླིང་ཚ་དྲོད་ཀྱི་དེ་ལས་འདི་དང་འཁྲིལ་ཏེ་སྦེ་དེ་ལས་ཏེ་ང་བཅས་ར་རྐྱེན་ངན་མ་འདྲཝ་མ་འདྲཝ་ཐོན། ཏེ་ཨ་ནི་ཐོན་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི་ལགས། ད་རུང་ཁོ་གིས་ཞུ་མི་ནང་ལྕགས་ཀྱི་དར་ཤིང་ལོག་ཅི་ར་ལག་ལེན་འཐབ་མི་འདི་གིས་ཡང་ཕན་ཡོན་ཅོག་འཐདཔ་སྦེ་ཡོདཔ་ལས་གཞུང་གིས་རྒེད་འོག་ཚུ་ནང་ལྕགས་ཀྱི་དར་ཤིང་ཚུ་ཉོ་ནི་གི་དོན་ལུ་མ་དངུལ་གྱི་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ཡི། དེ་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཡུན་བརྟན་གྱི་ཐབས་ལམ་བཞི་གི་ཞུ་བ་ཕུལ་ཡོདཔ་ད་དེ་ཡང་ཐབས་ལམ་དང་པ་དེ་ཤིང་གི་དར་ཤིང་དེ་སྒྲིང་སྒྲིང་སྦེ་ཡོད་མི་ཚུ་ལོག་ཅི་ར་ལག་ལེན་འཐབ་ནི་ནང་སེམས་ཤུགས་བྱིན་ནི་དེ་ཨིན་མས། དེ་ལས་ཐབས་ལམ་གཉིས་པ་དེ་ནགས་ཚལ་གྱི་གནས་སྟངས་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཤིང་བཏབ་དགོཔ་ཡོད་མི་ཚུ་ལག་ལེན་འཐབ་ནི་དེ་ཨིན་པས་ཞུ་ཡི། གསུམ་པ་ལུ་སོངམ་ད་ཏེ་ག་ཅི་འདུག་ག་ཟེར་བ་ཅིན་ཨིན་ཅི་མིན་ཅི་དར་ཤིང་འདི་ཏེ་ད་ང་བཅས་སྟོང་ཕུ་དང་ཏེ་དེ་ལས་ནགས་ཚལ་ནང་ལས་ཀྱི་ཤིང་དེ་གིས་ར་འབད་དགོཔ་མིན་འདུག། དེ་གིས་ཚང་མ་ལུ་ཏེ་ད་ད་ནངས་པ་ལུ་བདེ་ཏོག་ཏོ་འདི་ག་ཅི་འདུག་ག་ཟེར་བ་ཅིན་ཏེ་པག་ཤིང་འདུག་ལགས། ཏེ་པག་ཤིང་འདི་འབད་བ་ཅིན་ཏེ་དེ་བཙུགས་ཚརཝ་ཅིག་ཚང་སྟེ་འདི་ཇེ་ནེ་རེཊ་འབད་བཏུབ་པའི་གི་ཤིང་ཆ་ཅིག་ཨིན་པས་ལགས། དེ་ནང་དེ་ཉིད་ལས་ཚར་གཅིག་གཡོག་བཀོལ་ད་ཞིནམ་ལས་དེའི་འཕྲལ་ལས་འཇམ་ཏོང་ཏོ་སྦེ་རུལ་ཏེ་དེ་སྦེ་འགྱོ་ནི་མིན་འདུག་ལགས། མི་སེར་ལུ་འབད་དེ་འབད་རུང་ད་པག་ཤིང་འདི་ག་ཏེ་ལུ་ཐོབ་ག་ག་དེ་སྦེ་འབད་དགོ་ག་ཏེ་ཨ་ནི་འདི་ཚུ་གི་བཀྲམ་སྤེལ་འདི་ཏེ་ང་བཅས་ནགས་ཚལ་གྱི་ཁ་ཐུག་ལས་ཨ་ནི་ཅིག་བལྟ་དོ་ཟེར་ཞུ་དོ་ལགས། དེ་བཟུམ་སྦེ་ཐབས་ལམ་བཞི་པ་དེ་ལྕགས་ཀྱི་དར་ཤིང་འདི་ལག་ལེན་འཐབ་ནི་ཨིན་རུང་མི་ཚུ་གིས་ལྕགས་ཀྱི་དར་ཤིང་ལག་ལེན་འཐབ་ནི་འདི་དང་འདོད་མིན་འདུག་ཟེར་ཨིན་མས། འཐུས་མི་གིས་ཞུ་དོ་བཟུམ་སྦེ་ཨིན། ང་བཅས་ལྕགས་ཀྱི་འདི་ལགས། ད་མོ་ནོ་པོལ་ཟེར་ད་མ་པ་ཅིག་འདི་ང་བཅས་ཡར་ཀུན་གསལ་ཕོ་བྲང་གི་ལྟག་ལུ་གཟིགས་པ་ཅིན་ང་བཅས་ཀྱིས་ཨ་ནི་ཧེ་མ་ལས་ར་འདི་ཡང་ལྕགས་ཀྱི་ཚར་གཅིག་ཐབས་ལམ་ཅིག་ཨ་ནི་སྦེ་བཟོ་གེ་ཟེར་ང་བཅས་ཀྱིས་ཨ་ནི་ནང་ལུ་ཏེ་མོ་ནོ་པོལ་གཉིས་ད་རེ་རེ་གུ་ལུ་དར་108་ཆགས་བཏུབ་པས། ཏེ་དེ་སྦེ་ཡོད་ཞུ། ཏེ་ཨ་ནི་ཚུ་གི་ཐད་དུ་སོངམ་ད་ཏེ་ང་བཅས་ཀྱིས་ག་དེ་སྦེ་ར་གནས་སྐབས་ཅིག་བཏོན་ད་མི་འདི་ཚུ་ལུ་གོ་བ་བརྡ་སྤྲོད་ཅིག་འབད་དེ། ཏེ་བློན་པོ་གིས་གཞུང་གི་ཁ་ཐུག་ལས་མི་ཚུ་གིས་ལྕགས་ཀྱི་དར་ཤིང་ཕྱག་བཅུག་ནི་གི་དོན་ལུ་གོ་བརྡ་སྤྲོད་ནི་དང་གཞན་མི་ཐབས་ལམ་ཚུ་བཏོན་འོང་ཟེར་ཨིན་མས། དེ་སྦེ་ཁ་པྲ་དྷཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སིང་ག་པུར་ལུ་སྦེ་འགོ་འདྲེན་འཐབ་མི་གི་སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་གི་མདའ་རྩེདཔ་དགུ་ཆ་ར་ཀམ་པའུནཌ་དང་རི་ཀརབ་གཉིས་ཆ་ར་གིས་སྔོ་ལྗང་གི་དབྱེ་ཁག་ནང་ལུ་ཕམ་སོཔ་ཨིན་མས། ཏེ་ཕོ་རྒྱས་སྔོ་ལྗང་གིས་རི་ཀརབ་ཀྱི་དབྱེ་ཁག་ནང་ལུ་གཞན་མི་ག་ར་ལྷོད་མི་གི་སྐོར་ཐེངས་ནང་ལུ་ཕམ་ཡོདཔ་ཨིན་རུང་ སྐྱིད་ལེགས་ཚེ་རིང་གིས་དྲག་ཤོས་16་གི་སྐོར་ཐེངས་ནང་ལྷོད་པའི་གི་ཤུལ་ལུ་ཕམ་སོཔ་ཨིན་མས། ཨིན་རུང་ཀམ་པའུནཌ་གི་དབྱེ་ཁག་ནང་ལུ་འབད་བ་ཅིན་འབྲུག་པའི་གི་མདའ་རྩེདཔ་ཆ་མཉམ་ར་ལྷོད་མི་གི་སྐོར་ཐེངས་ནང་ར་ཕམ་ཡོདཔ་ཨིན་པས། དེ་བཟུམ་སྦེ་ཨམ་སྲུ་ངོ་རྐྱང་གི་ཀམ་པའུནཌ་གི་དབྱེ་ཁག་ནང་ལུ་རྡོ་རྗེ་སྒྲོལ་མ་གིས་དྲག་ཤོས་32་ཀྱི་སྐོར་ཐེངས་ནང་ཚུད་པའི་གི་ཤུལ་ལུ་རྒྱ་གར་གྱི་རྩེད་འགྲན་པ་ལས་ཕམ་སོཔ་ཨིན་མས། མ་གཞི་མི་ངོ་རྐྱང་གི་དབྱེ་ཁག་ནང་ལུ་འབྲུག་པའི་གི་རྩེད་འགྲན་པ་ག་ར་ཕམ་ཡོདཔ་ཨིན་རུང་ནངས་པ་ཕོ་སྐྱེས་རི་ཀརབ་ཀྱི་སྡེ་ཚན་ནང་ལུ་ཧོང་ཀོང་དང་གཅིག་ཁར་ལུ་དོ་འགྲན་འབད་ནི་གི་ལས་རིམ་འདུག། འབྲུག་རྐང་རྩེད་ཚོགས་པ་གིས་རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལུ་གྱིབ་ཀྱི་རྐང་རྩེད་ཐང་བཞི་བཟོ་ཡོད་མི་ལུ་FIFA Forward Award for Asia ལས་དངུལ་གྱི་རྟགས་མ་ཐོབ་ཡོདཔ་ཨིན་པས། ཏེ་རྟགས་མ་དེ་ཁ་ཙ་ཡུ་ཨེསི་ལུ་སྤྱི་ལོ་2025འི་ཕི་ཕ་བཀོད་ཁྱབ་ཀྱི་ཞལ་འཛོམས་ནང་ལུ་ཏེ་འབྲུག་རྐང་རྩེད་ཚོགས་པའི་གི་གཙོ་འཛིན་ནོར་བུ་པདྨ་རྡོ་རྗེ་དང་ཡོངས་ཁྱབ་དྲུང་ཆེན་ཨོ་རྒྱན་དབང་ཕྱུག་གིས་ལེན་ཡོདཔ་ཨིན་མས། ཏེ་རྟགས་མ་དེ་སྤྱི་ལོ་2023སྤྱི་ཟླ་དང་པའི་གི་ནང་ལས་འགོ་བཙུགས་ཡོདཔ་ད་དེ་ཕི་ཕ་གིས་རྒྱབ་སྐྱོར་འབད་ཡོད་མི་གིས་ཨེ་ཤི་ཡ་ལུ་རྐང་རྩེད་ཀྱི་གཞི་རྟེན་མཐུན་རྐྱེན་དེ་ཚུ་མ་བཏུབ་བཏུབ་སྦེ་སྒྲུབ་ཡོད་མི་ལུ་ངོས་འཛིན་འབད་དོ་ཡོདཔ་ཨིན་པས། དེ་དང་གཅིག་ཁར་ལུ་རྟགས་མ་གི་ལས་རིམ་དེ་གི་དོན་ལས་རྒྱལ་ཁབ་12ཀྱི་ཐོ་བཀོད་འབད་ས་ལས་འབྲུག་དང་གཅིག་ཁར་ལུ་བྷ་རེན་དང་ཨུ་བེ་ཀི་སི་ཐན་རྒྱལ་ཁབ་གསུམ་གྱིས་དངུལ་གྱི་རྟགས་མ་དང་གསེར་གྱི་རྟགས་མ་དེ་ཨིན་ཌོ་ནེ་ཤི་ཡ་དང་ཐའི་ལེནཌ་དེ་ལས་ཀིར་གིས་ཐན་རྒྱལ་ཁབ་གསུམ་གྱིས་སྦེ་ཐོབ་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་དབུ་འཛིན་ནོར་བུ་གཉིས་དང་ལེགས་བཤདཔ་གཅིག་དེ་ལས་བླམ་གཅིག་བསྐོ་བཞག་གནང་སྟེ་སྦེ་བཀྲ་ཤིས་ལེགས་དར་གནང་ཡི། སྤྱི་ལོ་2025འི་ཨེ་ཤི་ཡ་ཀབ་ཀྱི་གོ་སྐབས་རྩེད་འགྲན་ནང་ལུ་འབྲུག་པའི་གི་མདའ་རྩེདཔ་དགུ་ཆ་ར་ཀམ་པའུནཌ་དང་རི་ཀརབ་གཉིས་ཆ་ར་གིས་ངོ་རྐྱང་གི་དབྱེ་ཁག་ལས་ཕམ་སོཔ་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་དོ། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་བཞི་པའི་གི་22གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངན་པའི་གི་ཁར་དབུལ་པོ་ལ་གཏོང་བའི་ཕུརཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལས་གསརཔ་འགོ་བཙུགས་ནི་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་གི་ཆུ་ཚོད་9དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་གི་23གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངན་པའི་གི་ཁར་ཉིན་ནག་གི་དུས་ཚོད་ངན་པའི་ཕུརཔ་ལས་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལས་གསརཔ་འགོ་བཙུགས་ནི་རྒྱུ་ནོར་ཕྱི་ཁར་བཙོང་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རྗེ་མཁན་དྲུང་ཆེན་ཡིག་ཚང་སྤུངས་ཐིམ་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པ་དཔལ་སྤྲུལ་སྐུ་འཇིགས་མེད་ཆོས་ཀྱི་གྲགས་པའི་ཞབས་ལས་ཐུགས་དམིགས་པ་མེད་པའི་བྱམས་བརྩེ་ཆེན་པོའི་ཐུགས་ཁུར་བདག་གིར་བཞེས་ཏེ་སྐྱོ་སེལ་ཕོ་བྲང་བསྟན་པ་རྡོར་གདན་མའི་མཆོད་སྡོང་ཆེན་མོའི་སྤྱན་སྔར་ཐིམ་ཕུག་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བརྒྱད་པ་གྲོལ་བའི་མཐའ་རྟེན་དུ་དགོངས་ཏེ་རང་ཟླ་བཞི་པ་ས་ག་ཟླ་བའི་མར་ངོའི་ཚེས་23སྤྱི་ཟླ་དྲུག་པའི་སྤྱི་ཚེས་19ལས་ ཉིནམ་གཉིས་དང་གསུམ་གང་རུང་གི་རིང་འཕགས་པ་ཐུགས་རྗེ་ཆེན་པོའི་སྤྲུལ་པ་ཆོས་རྒྱལ་སྲོང་བཙན་སྒམ་པོའི་ཞལ་གདམས་མ་ཎི་བཀའ་འབུམ་གྱི་དབང་ལུང་ཁྲིད་དད་ལྡན་མི་སེར་ཡོངས་ལུ་གནང་ནི་ཨིནམ་ལས་ནང་གསེས་དད་མོས་དང་བསྟུན་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བཞི་པའི་24ལས་རང་ཟླ་ལྔ་པའི་ཚེས་2ཚུན་ཐིམ་ཕུག་ལྗོངས་གཞི་ནའི་ལྷ་ཁང་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་གྱི་ཐོག་ལས་གནས་བརྟན་སྐུ་བགྲེས་བླམ་མཁའ་འགྲོ་དབུ་བཞུགས་ཀྱི་ཐོག་ལས་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཤེར་སྙིང་བཟློག་པ་དང་གདུགས་དཀར་བཟློག་པའི་སྐུ་རིམ་སོགས་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་དྲོ་པ་ཆུ་ཚོད་5ལས་བྱབས་ཁྲུས་དང་ཕྱི་རུ་ཆུ་ཚོད་7ལས་བཀའ་བསྒོ་ཡང་གནང་ནི་ཨིནམ་ལས་ག་ར་ཐུགས་སྨོན་གནང་ནི་གི་དོན་ལུ་མཇལ་རྟོག་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1731-0699དང་1766920005གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཕྲེང་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་ཨིནམ་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ནངས་པ་ཡང་ལོ་ལྟར་བཞིན་དུ་བརྩི་སྲོལ་ཡོད་པའི་ཝ་ཊར་མེ་ལོན་ཕེསི་ཊི་ཝལ་ཐེངས་གཉིས་པ་དང་འབྲུག་ནང་འཁོད་ནང་བཟོ་སྐྲུན་འབད་དེ་ཡོད་མི་ཅ་ཆས་དང་བཟའ་འཐུང་གི་རིགས་འགྲེམས་སྟོན་ཐེངས་བཞི་པ་གི་དོན་ལུ་གྲ་སྒྲིག་ཡོད་ག་ལགས། དེ་ཡང་ད་རེས་ཀྱི་ཟླཝ་གི་སྤྱི་ཚེས་21ལས་22ཉིནམ་གསུམ་གྱི་རིང་ལུ་BCCI་དང་DAMC་དེ་ལས་DOEE་གསུམ་མཉམ་འབྲེལ་གྱི་ཐོག་ལས་ས་གནས་ཐིམ་ཕུག་ཀློག་ཊ་ཝར་ལུ་སྦེ་བརྩི་སྲུང་འབད་ནི་ཨིན། ཉིནམ་དེ་ཁར་འབྲུག་ནང་འཁོད་ལས་བཟོ་སྐྲུན་འབད་དེ་ཡོད་པའི་བཟའ་འཐུང་དང་ཅ་ཆས་ཀྱི་རིགས་དེ་ལས་ལག་རྩལ་ལས་བརྟེན་ཏེ་བཟོ་མི་ཅ་ཆས་ཁག་མ་འདྲཝ་ཚུ་བརྙན་ཐུང་གི་ཐོག་ལས་སྦེ་འགྲེམས་སྟོན་འབད་ནི་ཨིན། ཉིནམ་དེ་བརྩི་སྲུང་འབད་དགོ་མི་དམིགས་ཡུལ་གཙོ་བོ་དེ་ཡང་སོ་ནམ་པ་དང་ཚོང་འབྲེལ་པ་ཚུ་ལུ་རྒྱབ་སྐྱོར་འབད་ནི་དང་ཁོང་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་ཚུ་ཡར་རྒྱས་གཏང་ནི་གི་དོན་ལུ་ཨིནམ་ལས་ང་ཡང་ཉིནམ་དེ་ཁར་བཅའ་མར་གཏོགས་དོ། ནངས་པ་ཡང་ཡང་བྱོན་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་སྤྱི་ཚོགས་བཞི་པའི་གི་ཏེ་ཚོགས་ཐེངས་གསུམ་པ་འདི་ཚོགས་པའི་སྒང་ན་ཡོད་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་བཟུམ་ཅིག་འབད་བ་ཅིན་ད་འདི་ནང་ལུ་གསུང་གྲོས་གནང་མི་གི་ནང་ལུ་ཏེ་བསྐྱར་ཞིབ་ཀྱི་ཏེ་གསུང་གྲོས་འདི་ཚུ་མ་ཧེ་ཟེབ་ཅིག་གནང་སྟེ་གི་སྦེ་ཡོད་ཟེར་ཞུ་ནི། ད་འདི་ནང་ལས་གཅིག་འདི་ཏེ་ང་བཅས་ར་ཏེ་ད་རིས་ནགས་ཚལ་ལས་སྡེ་ནང་ལས་ཏེ་ནང་འཁོད་ཐོན་སྐྱེད་ཡོངས་འབོར་ལུ་ཏེ་ཕན་འབྲས་ཉུང་བའི་གི་བསྐྱར་ཞིབ་གུ་ཏེ་གསུང་གྲོས་གནང་སྟེ་ཡོད་པ་ལས་བརྟེན་ཏེ་གི་སྦེ་ཏེ་དོན་ཚན་འདི་གུ་ད་རིས་ང་བཅས་ཀྱི་ནང་ལས་མར་ཏེ་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཚོགས་སྡེ་ནང་ལས་སྦེ་ཏེ་རང་བཞིན་ཐོན་སྐྱེད་དང་ཏེ་མཐའ་འཁོར་ཚོགས་ཆུང་གི་ཁྲི་འཛིན་ཏེ་སྐལ་བཟང་ལྷུན་གྲུབ་ནཱ་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ལུ་ཡང་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དང་པ་ར་ད་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་བསྐྱར་ཞིབ་ཏེ་མཛད་མི་གི་ནང་ལུ་ད་འདི་ནང་ལུ་རྒྱབ་ཁུངས་ཅིག་ཏེ་ག་ཅི་ལས་བརྟེན་ཏེ་གི་སྦེ་ད་རིས་ཏེ་བསྐྱར་ཞིབ་ཅིག་མཛད་ཅི་ག་ཟེར་མི་ཅིག་ད་དང་པ་ར། ལགས་སོ། བཀའ་དྲིན་ཆེ་ལགས། ད་ད་རིས་ད་གོ་སྐབས་དེ་སྦེ་བཟང་པོ་གནང་མི་འདི་ལུ་འབྲུག་རྒྱང་བསྒྲགས་ལས་ལུ་ད་གནམ་མེད་ས་མེད་བཀའ་དྲིན་ཆེ་ཟེར། ད་ང་བཅས་ར་ནགས་ཚལ་འདི་ཏེ་ང་བཅས་རྒྱལ་ཁབ་ཀྱི་རྒྱུ་ནོར་ངོ་མ་ཅིག་སྦེ་འདི་ནང་ལུ་མི་དབང་ཡབ་རྗེ་དམ་པ་མཆོག་ལྷག་པར་དུ་ལུ་ད་རེས་མི་དབང་མངའ་བདག་རིན་པོ་ཆེ་གིས་ཏེ་བདག་འཛིན་མ་བཏུབ་བཏུབ་འབད་དེ་གི་སྦེ་ད་ནཱ་ལས་ཕར་ང་བཅས་ཀྱི་མི་སེར་ལུ་ཏེ་མ་བཏུབ་བཏུབ་སྤྲོད་གནང་མི་འདི་ལུ་ད་རེས་ཏེ་རྒྱལ་ཁབ་གཞན་ཁ་ལས་ར་འབད་རུང་ཏེ་གནམ་མེད་ས་མེད་བློ་གཏད་ཡིད་ཆེས་འབད་དེ་གི་སྦེ་ཏེ་དེ་སྦེ་བྱུང་ནུག་ཟེར། དེ་གུ་ལུ་ཏེ་ང་བཅས་ར་གི་2023ནང་ལུ་ཏེ་བཙག་འཐུ་འདི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་གྲུབ་ཞིནམ་ད་ལས་ཏེ་ང་བཅས་ལས་སྣ་འཆར་གཞི་བཟོ་ནི་གི་ཏེ་ལས་རིམ་ནང་ལུ་ཏེ་རྒྱལ་ཁབ་ནང་ལུ་ནགས་ཚལ་འདི་འབོར་ཆེ་ཏོག་ཏོ་ཡོདཔ་ང་བཅས་ར་རྒྱལ་ཁབ་ཀྱི་མི་སེར་ལྷག་པར་དུ་ལུ་ཕྱི་རྒྱལ་གྱི་མི་སེར་ཚུ་གིས་ཧ་གོ་བ་ལས་བརྟེན་ཏེ་གི་སྦེ་དེ་ནང་ལུ་ཏེ་ད་ནགས་ཚལ་གྱི་རྒྱ་ཚད་འདི་ཨིན་པ་ཅིན་བརྒྱ་ཆ་ལས་69.71དེ་ཅིག། དེ་ནང་ལུ་ཏེ་ང་བཅས་ར་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཁ་ཐུག་ལས་2023ནང་ལུ་ཏེ་ང་བཅས་ར་གི་ནང་འཁོད་ཐོན་ཁུངས་འོང་འབབ་འདི་ལུ་ཏེ་དཔལ་འབྱོར་ལྷན་ཐབས་ག་དེམ་ཅིག་བྱུང་ནུག་ཟེར་བ་ཅིན་ཏེ་བརྒྱ་ཆ་ལས་བྱས་པ་ཅིན་2.48དེ་ཅིག་བྱུངམ་ལས་བརྟེན་ཏེ་གི་སྦེ་ནགས་ཚལ་གྱི་ཁྱབ་ཚད་དང་འཁྲིལཝ་ད་ལུ་ཏེ་ང་བཅས་ར་གི་དཔལ་འབྱོར་ལུ་ལྷན་ཐབས་དུམ་གྲ་ཅིག་ཉུང་སུ་ཅིག་ཨིན་མས། ཕྱག་ལཱ་འདི་མ་བཏུབ་བཏུབ་འབད་རུང་གཞུང་གི་ཁ་ཐུག་ལས་མཛད་དེ་གི་སྦེ་འདུག། ནགས་ཚལ་གཅོད་ནི་འདི་ཏེ་ང་བཅས་མི་སེར་གྱི་ཁ་ཐུག་ལས་མ་བཏུབ་བཏུབ་གཅོད་དེ་ཏེ་ཨ་ནི་གི་བར་ན་ལུ་ཟག་ལུས་ཅིག་ག་དེ་སྦེ་ར་འདུག་ག་མནོ་སྟེ་གི་སྦེ་རྒྱལ་ཡོངས་ཚོགས་སྡེ་གི་ཏེ་ལྷན་བཞུགས་ནང་ལུ་ར་བཀའ་གནངམ་ལས་བརྟེན་ཏེ་གི་སྦེ་ཏེ་ད་རིས་ངོ་མ་འདི་ར་ཏེ་ང་བཅས་འདི་གི་ནང་འཁོད་ཐོན་ཁུངས་ ག་དེམ་ཅིག་ཡར་སེང་བཏང་ཚུགས་ག་མནོ་སྟེ་གི་སྦེ་ཏེ་གསུང་གྲོས་ཤིང་ངོམ་པ་འདི་ལུ་བཞག་ཅི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་གི་ཁ་ཐུག་ལས་སྦེ་ཏེ་འདི་ནང་ལུ་རྒྱབ་ཁུངས་འདི་ཚུ་ཏེ་མ་བཏུབ་བཏུབ་སྦེ་གསུངས་གནངམ་ཨིན་མས་ཟེར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཅི་ང་བཅས་ར་ད་རིས་ཏེ་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ནགས་ཚལ་གྱི་ཁྱབ་ཚད་འདི་ཏེ་རྩ་ཁྲིམས་ཆེན་མོ་དང་འཁྲིལ་ཏེ་གི་སྦེ་འབད་རུང་ཏེ་བརྒྱ་ཆ་60་ལས་བརྒལ་ཏེ་མ་ཉུངམ་ཅིག་སྦེ་ཏེ་དེ་སྦེ་བཞག་དགོ་ཟེར། ཨིནམ་ད་ལུ་ད་རིས་ཏེ་ང་བཅས་ར་ནཱ་ཏེ་གནད་དོན་དང་འཁྲིལ་ཏེ་གི་སྦེ་འབད་བ་ཅིན་ཏེ་ང་བཅས་ར་གི་ད་རིས་ནགས་ཚལ་གྱི་ཁྱབ་ཚད་འདི་ཏེ་བརྒྱ་ཆ་69.7་ཏེ་དེ་སྦེ་ཡོད་ཟེར་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ནགས་ཚལ་ལས་བརྟེན་པའི་གི་ད་དེ་ནང་ལུ་ཏེ་ང་བཅས་ར་གི་འོང་འབབ་བཟོ་ནི་གི་འོས་འབབ་ཚུ་ག་དེ་སྦེ་ར་འདུག་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། སློབ་དཔོན་སྐལ་བཟང་། ད་དོན་ཚན་གཉིས་པ་འདི་ལུ་ད་ཨ་ནི་ཧ་གོ་དགོཔ་འདི་གནམ་མེད་ས་མེད་གལ་ཆེ་ལགས། ད་ང་བཅས་རའི་གི་རྒྱལ་ཁབ་ནང་ལུ་ལ་དང་ལུང་གིས་བཅད་ཆུ་དང་བྱག་གིས་བཅད་དེ་གི་སྦེ་ཡོད་དེ་ར་འབད་རུང་ཏེ་ད་ང་བཅས་ཀྱི་ནགས་ཚལ་རོགས་ནགས་ཚལ་ལས་ཁུངས་ཀྱི་རྩིས་དཔྱད་དང་འཁྲིལ་བ་ཅིན་ཏེ་ང་བཅས་ར་གི་པོ་ཊེན་ཤལ་ནགས་ཚལ་ནང་ལས་ཤིང་བཏོན་ཚུགས་པའི་གི་དམིགས་གཏད་འདི་ཏེ་སེཕ་ཊི་ས་ཡ་79.52་དེ་ཅིག་ཏེ་རྩིས་དཔྱད་དེ་སྦེ་ཐོན་ནུག་ཟེར། འདི་ནང་ལས་ཡང་ཏེ་ད་ང་བཅས་ར་གི་སྲུང་སྐྱོབ་ཀྱི་ས་ཁོངས་རྒྱལ་ཁབ་ནང་ལུ་ཏེ་སྐྱེ་ལྡན་རིགས་སྣ་དེ་ལས་ང་བཅས་ར་གི་གླིང་ག་འདི་ཚུ་གི་ནང་འཁོད་ནང་ལུ་ཏེ་ཨིན་པ་ཅིན་བརྒྱ་ཆ་ལས་འབདན་ཏེ་བརྒྱ་ཆ་ལས་སེཕ་ཊི་ས་ཡ་41.6་དེ་ཅིག་དང་འདི་ནང་ལས་ཡང་ཏེ་ང་བཅས་ར་གི་སྲུང་སྐྱོབ་ས་ཁོངས་ཀྱི་ཕྱི་ཁ་ལུ་ཨིན་པ་ཅིན་ Potential Outside Protected Area ཟེར་ད་ཨ་ནི་ནང་ལུ་ཨིན་པ་ཅིན་སེཕ་ཊི་ས་ཡ་37.92་དེ་ཅིག་འདུག་ཟེར་ལགས། ད་ཨ་ནི་སྦེ་འབདཝ་ད་ལུ་ལོ་ལྟར་བཞིན་དུ་ད་རེས་ཨིན་པ་ཅིན་འབྲུག་རྒྱལ་ཁབ་ནང་ལུ་གནམ་ལོ་2021་ནང་ལས་24་ཚུན་ཨིན་པ་ཅིན་སེཕ་ཊི་ས་ཡ་2.35་དེ་ཅིག་ཏེ་ཚོང་འབྲེལ་གྱི་ཕྱག་ལཱ་གནང་སྟེ་གི་སྦེ་བཞུགས་ནུག་ཟེར། ད་འདི་ནང་ལུ་ང་བཅས་ར་NRDCL་ཟེར་རང་བཞིན་ཐོན་ཁུངས་ད་ལྟོ་ངོ་མ་ཅིག་རུང་ཕྱག་ལཱ་གནང་མི་ཁོང་ཨིན་མས་ལགས། ང་བཅས་ར་གི་ཕྱིར་ཚོང་གི་ཕྱག་ལཱ་གནང་མི་ཤིང་གི་ཕྱག་ལཱ་ངོ་མ་ད་ཁོང་གི་དམིགས་གཏད་འདི་ཨིན་པ་ཅིན་ཏེ་ནཱ་ལས་དུམ་གྲ་ཅིག་ཅ་ཆས་ཡར་དྲག་བཏང་། དེ་ལས་ང་བཅས་ར་གི་བཟོ་གྲྭ་འཕྲུལ་ཁང་འདི་ཚུ་ཡར་དྲག་བཏང་། མ་དངུལ་འདི་ཚུ་འདི་ནང་ལུ་དུམ་གྲ་རེ་རྒྱབ་སྐྱོར་གནང་སྟེ་གི་སྦེ་འབད་བ་ཅིན་ཏེ་ལོ་ལྟར་བཞིན་དུ་ཡར་སེང་འབད་དེ་གི་སྦེ་སེཕ་ཊི་ས་ཡ་ཏེ་སྟོང་ཕྲག་ལྔ་ལྷགཔ་ཅིག་ཏེ་ལཱ་འབད་ཚུགས་ནི་གི་གོ་སྐབས་འདུག་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་འདུག་ཟེར་ཞུ་ནི་སྦེ། འདི་ནང་ལས་ཡང་ད་རེས་ཐད་ཀར་དུ་ལུ་ལོ་ངོ་གསུམ་དང་བཞི་གི་བར་ན་ལུ་ཏེ་རུང་གཞུང་ཞབས་ཀྱི་ཁ་ཐུག་ལས་དཔལ་འབྱོར་ལུ་ལྷན་ཐབས་བཟུམ་ཅིག་སྦེ་ཏེ་སའིན་ཊི་ཕིག་ཐིན་ནིང་ཟེར་ང་བཅས་ར་གི་སྣུམ་འཁོར་གྱི་ལམ་ནང་ལས་མི་ཊར་1500་གི་ནང་འཁོད་ནང་ལུ་བཏོན་ཚུགས་པའི་གི་ས་ཡ་ཏེ་ད་ལྟོ་ཨིན་པ་ཅིན་FMU་ནང་ལས་ཨིན་པ་ཅིན་སེཕ་ཊི་ས་ཡ་ཏེ་སྟོང་ཕྲག་གཉིས་དེ་ཅིག་ཨིན་པས། དེ་ལས་ང་བཅས་ར་གི་Protected Areas སྲུང་སྐྱོབ་ཀྱི་ས་ཁོངས་ནང་ལས་ཨིན་པ་ཅིན་སེཕ་ཊི་ས་ཡ་གཉིས་དང་ཚག་བདུན་དེ་ཅིག་ཨིན་མས། དེ་ལས་སྲུང་སྐྱོབ་ས་ཁོངས་ཀྱི་ཕྱི་ཁ་ལུ་ཨིན་པ་ཅིན་སེཕ་ཊི་ས་ཡ་ཧ་ལམ་བརྒྱད་དེ་ཅིག་འབདཝ་ད་སེཕ་ཊི་ས་ཡ་ཏེ་12.6་དེ་ཅིག་ཏེ་ལོ་ངོ་གཉིས་དང་གསུམ་གྱི་ནང་འཁོད་ནང་ལུ་ར་ཏེ་ཕྱག་ལཱ་གནང་སྟེ་གི་སྦེ་དཔལ་འབྱོར་ལུ་ལྷན་ཐབས་བཟུམ་ཅིག་སྦེ་ཏེ་རྒྱལ་ཁབ་ལུ་ཕན་བདེ་སྦེ་གཏོགས་ནི་གི་ཕྱག་ལཱ་འདི་ཚུ་ཏེ་གནང་དང་གནང་བཞིན་པ་འདུག། འདི་ལུ་ཡང་འབྲུག་མི་ཡོངས་ཀྱི་ཁ་ཐུག་ལས་རོགས་གནམ་མེད་ས་མེད་བཀའ་དྲིན་རྗེས་སུ་བསམ་དགོ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ད་ང་བཅས་ར་ཏེ་ད་རིས་ཏེ་ནཱ་ཚོགས་ཆུང་གི་ཁ་ཐུག་ལས་སྦེ་གྲོས་འདེབས་ཕུལ་མི་གུ་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་གྲོས་འདེབས་དང་པ་ནང་ལུ་ཅིག་ག་ཅི་ཚུད་དེ་འདུག་ཟེར་བ་ཅིན་ད་སྲིད་བྱུས་ཀྱི་ཁྱད་པར་དང་ཏེ་བར་འཛིན་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་དེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཡོད་མི་གི་སྲིད་བྱུས་འདི་གིས་འདི་ནང་ལུ་སྟབས་མ་བདེཝ་ག་ཅི་ར་ཡོདཔ་ཨིན་ན། ཏེ་ད་རིས་གྲོས་འདེབས་ཕུལ་མི་གུ་ད་སྲིད་བྱུས་ནང་ལུ་འབད་བ་ཅིན་འདི་ནང་ལུ་ཏེ་ག་ཅི་ག་ཅི་བཟུམ་ཅིག་ར་ཚུད་ནི་ཚུད་དེ་ཡོདཔ་ཨིན་ན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ར་ཚོང་མ་རྐྱབ་རྩིས་རྐྱབ་ཟེར་བའི་གི་གྲོས་བཟུམ་སྦེ་ནགས་ཚལ་ཡོད་པ་གིས་མི་བཏུབ་པས་ལགས། ནགས་ཚལ་ལག་ལེན་འཐབ་ནི། ད་ནཱ་ལས་ཕར་ད་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཨིན་པ་ཅིན་ཨིན་ཅི་མིན་ཅི་ད་རེས་ང་བཅས་རྒྱལ་ཁབ་ནང་ཡོད་མི་ནགས་ཚལ་འདི་བདག་འཛིན་འབད་ནི་མི་འོང་། ག་ར་བརྡབ་སྟེ་གི་སྦེ་མེདཔ་བཏང་དགོ་ཟེར་བའི་གི་དམིགས་གཏད་རྩ་དང་སྤུ་ལས་མེན་ཟེར་མི་འདི་འབྲུག་མི་ཡོངས་ཀྱི་ཐུགས་ཁར་ལུ་བསྣམ་དགོ་ཟེར། ད་རེས་ང་བཅས་ཀྱིས་བར་ལམ་ཅིག་བཏོན་ཏེ་གི་སྦེ་གྲོས་འདེབས་ཕུལ་མི་འདི་ཏེ་ད་ལྟོ་སློབ་དཔོན་སྐལ་བཟང་ཁྱོད་ར་གིས་གསུངས་དོ་བཟུམ་སྦེ་ཨིན་པས། ད་ང་བཅས་ར་གི་ཕྱག་ལཱ་འདི་གནངམ་ད་ལུ་ཏེ་དཀའ་ངལ་དུམ་གྲ་རེ་འབྱུང་འབྱུང་ས་ར་འདུག་འོང་ལགས། ཨིན་ཅི་ར་འདུག་རུང་ང་བཅས་ར་གི་ནགས་ཚལ་གྱི་བཅའ་ཁྲིམས་2023་ཅན་མི་གི་ཏེ་ལེའུ་བདུན་པ་ལེའུ་བརྒྱད་པ་ ལེའུ་དགུ་པ་ནང་ལུ་ཨིན་པ་ཅིན་ཏེ་ Allotment of Timber and NWFP ཟེར་ཤིང་ཆས་ང་བཅས་ར་གིས་ཕར་བཙོང་ནི་དེ་ལས་ང་བཅས་ར་གི་ཤིང་སྨན་གྱི་ཏེ་མཐུན་རྐྱེན་འདི་ཚུ་ལག་ལེན་འཐབ་ནི་གི་བར་ན་ལུ་ཏེ་དུམ་གྲ་རེ་ཏེ་ཧེ་མ་ང་བཅས་ར་གི་བཅའ་ཁྲིམས་དང་ལམ་ལུགས་སྒྲིག་གཞི་འདི་ཚུ་གནངམ་ད་ལུ་ག་ར་སྲུང་སྐྱོབ་འབད་ནི་གུ་ལུ་ཏེ་ཤུགས་བཏོན་སུ་ཅིག་སྦེ་ཡར་སོ་ནུག་ཟེར། ད་རེས་ནགས་ཚལ་གྱི་རྒྱ་ཚད་དང་འོང་འབབ་ལུ་ཕན་ཐོགས་བལྟ་བ་ཅིན་ཏེ་ཨ་ནི་ལེའུ་གསུམ་ནང་ལུ་ལེའུ་བརྒྱད་པ་ནང་ལུ་ཨིན་པ་ཅིན་ཏེ་ནགས་ཚལ་དང་བསྟུན་པའི་གི་བཟོ་གྲྭ་འཕྲུལ་ཁང་། བཟོ་གྲྭ་འཕྲུལ་ཁང་ནང་ལུ་སྟབས་མ་བདེཝ་འདི་ཚུ་དུམ་གྲ་རེ་འདུག་ལགས། ཤིང་ཆས་ལངམ་སྦེ་མ་ཐོབ། ཤིང་ཆས་ཨ་ཙི་རེ་ཐོབ། ལོ་གཅིག་མ་ཐོབ། ཟླ་ངོ་གཉིས་གསུམ་ཅིག་མ་ཐོབ་པའི་སྒང་ལས་ཏེ་ལྟ་བུ་ར་དུས་ནང་ལུ་ཡུན་བརྟན་སྦེ་བཞག་ཐབས་ཀྱི་ལམ་ལུགས་འདི་ཚུ་ཏེ་མ་བྱུང་མས་ཟེར། ལེའུ་དགུ་པ་ནང་ཨིན་པ་ཅིན་ Trade and Transport ཟེར་ནགས་ཚལ་དང་བསྟུན་པའི་གི་ཚོང་འབྲེལ་དང་སྐྱེལ་འདྲེན་གྱི་ལམ་ལུགས་སྲིད་བྱུས་འདི་ཚུ་ནང་ལས་ཏེ་དུམ་གྲ་རེ་བར་འཛུལ་གནང་དཔ་འདྲཝ་ཅིག་འབད་བ་ཅིན་གུ་ཡངས་སུ་ཅིག་སྦེ་འགྱོ་བ་ཅིན་ཏེ་གཙོ་བོ་ར་བཟོ་གྲྭ་འཕྲུལ་ཁང་ནང་ལུ་ཕྱག་ལཱ་གནང་མི་འདི་ཚུ་ལུ་སྟབས་བདེ་ཏོག་ཏོ་ཡོད་པ་ཅིན་དེ་ལས་ང་བཅས་ར་གི་ཕྱི་རྒྱལ་ཁབ་དང་གཅིག་ཁར་ལུ་ཚོང་འབྲེལ་གནངམ་ད་ལུ་ཡང་སྟབས་བདེ་ནི་ཨིན་པས་ཟེར། ཏེ་ཨ་ནི་ཚུ་ནང་ལུ་ཏེ་བཅའ་ཁྲིམས་ལེའུ་བདུན་པ་བརྒྱད་པ་དགུ་པ་ཚུ་ནང་ལུ་དུམ་གྲ་རེ་ཏེ་དཀྲོག་དཔ་འདྲཝ་ཅིག་འབད་བ་ཅིན་ཁེ་ཕན་འོང་ནི་ཨིན་པས་ཟེར་དེ་སྦེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། ད་ཅི་ཨ་ནི་གུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཚོགས་ཆུང་གི་ཁ་ཐུག་ལས་ཅིག་ག་ཅི་ཟེར་ཏེ་གི་སྦེ་འདུག་ཟེར་བ་ཅིན་ཏེ་ང་བཅས་ར་ཏེ་ག་བསྡུར་གྱི་ཏེ་ཞིབ་འཇུག་ཅིག་ཡང་མཛད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཀམ་པེ་རེ་ཊིབ་སི་ཊ་ཌི་འདི་ཨིན་མས་ཟེར་ཞུ་ནི་ལགས། ད་འདི་ང་བཅས་ར་ད་རྒྱལ་ཁབ་ད་ནེ་པཱལ་གྱི་རྒྱལ་ཁབ་ཨིན་མས། དེ་ལས་བང་ལ་དེཤ་གི་རྒྱལ་ཁབ་ཨིན་མས། དེ་ལས་སུའི་ཌེན་གྱི་རྒྱལ་ཁབ་འདི་ཚུ་དང་གཅིག་ཁར་ལུ་ད་འདི་ནང་ལུ་ཏེ་ག་བསྡུར་གྱི་ཞིབ་འཇུག་ཅིག་ནཱ་བུ་གི་ཁ་ཐུག་ལས་མཛད་སྦེ་འབདཝ་ད་ལུ་ད་འདི་ནང་ལུ་མཐོང་སྣང་ཅིག་ག་དེ་སྦེ་འདུག་ལགས། ད་ཁོང་གི་ནང་ལུ་འབད་བ་ཅིན་ད་ང་བཅས་ར་ནགས་ཚལ་གྱི་ཞིབ་ཚད་ད་ཨ་ནི་ང་བཅས་ར་གི་ཁྱབ་ཚད་འདི་ཚུ་ག་དེ་སྦེ་འདུག་ག། དེ་ལས་བརྟེན་ཏེ་གི་སྦེ་ད་ང་བཅས་ར་གི་ནགས་ཚལ་གྱི་ཏེ་འབབ་ཁུངས་འདི་ཚུ་ང་བཅས་ར་ནང་འཁོད་ལས་ཐོན་པའི་གི་ད་ཐོན་སྐྱེད་ཡོངས་འབོར་ལུ་ཏེ་ཁོང་གི་ཁ་ཐུག་ལས་ག་དེམ་ཅིག་འདི་ཚུ་ཏེ་འབབ་ཁུངས་འདི་ཚུ་བཟོ་ཚུགསཔ་ཨིན་ན། དེ་ལས་ཡུན་བརྟན་གྱི་ཐོག་ལས་སྦེ་ཁོང་གིས་ད་འཛིན་སྐྱོང་འདི་ཚུ་ག་དེ་སྦེ་འབད་དེ་ད་མ་དངུལ་བཟོ་ད་ཁྲིད་དེ་གི་སྦེ་ར་ད་ཡུན་བརྟན་གྱི་ཐོག་ལས་འདི་ཚུ་འཛིན་སྐྱོང་འཐབ་དགོཔ་འདི་ཡང་ཁག་ཆེ་བས་ལགས། འདི་ཚུ་ཡང་ག་དེ་སྦེ་མཛད་དེ་ག་ད་ཁོང་གིས་ད་འདི་ཚུ་ཞིབ་འཇུག་མཛད་མི་གི་ནང་ལུ་ག་དེ་སྦེ་ར་ཐོན་ཡི་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་དཔེ་ར་ལུ་བཞག་ཟེར་སྒྲ་བཅས་པ་དོན་རང་ལུ་གོ་ཟེར་མནོ་མ་ཚུགས་ཟེར་བའི་གི་འགྲོས་བཟུམ་སྦེ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནངམ་ད་ལུ་ནམ་ར་ཨིན་རུང་གཞི་ངོ་མ་འདི་རང་གུ་ར་བཞག། དེ་ལས་དཔེ་དང་དོན་སྲོལ་བཟང་པོ་འདི་ཚུ་གཞན་ཁ་ལས་ཏེ་དུམ་གྲ་རེ་ཞིབ་འཚོལ་གྱི་ཐོག་ལས་བརྩི་བའི་གི་ལམ་ལུགས་ཡོད་ཟེར། ད་རེས་རང་བཞིན་ཐོན་སྐྱེད་ཀྱི་ཚོགས་ཆུང་གི་ཁ་ཐུག་ལས་ར་ཨིན་རུང་ནགས་ཚལ་འབོར་ཆེ་ཏོག་ཏོ་ཡོད་པའི་གི་ནང་ན་ལས་དཔེ་རོགས་ལུ་བཞག་དགོ་མི་འདི་ཏེ་དང་པ་ང་བཅས་ནེ་པཱལ་ཨིན་པས་ལགས། ནེ་པཱལ་འདི་ང་བཅས་ར་གི་ཏེ་ཧི་མ་ལ་ཡན་གངས་རི་ནང་ལུ་ང་བཅས་ར་དང་ཁོང་གི་ཧ་ལམ་གནས་སྟངས་འདྲ་སུ་ཡོད་པ་ལས་བརྟེན་ཏེ་གི་སྦེ་དང་པ་ནེ་པཱལ་དཔེ་ཅིག་བཞག་ཡི་ལགས། གཉིས་པ་སོངམ་ད་ལུ་ད་ང་བཅས་ར་གི་བང་ལ་དེཤ་འདི་ཁྱིམ་ས་སྦོ་ལོགས་ཁར་ཁོང་ནང་ལུ་ནགས་ཚལ་ང་བཅས་ར་ནང་བཟུམ་སྦེ་མིན་ནུག་ལགས། ཨིན་ཏེ་ར་འབད་རུང་ནགས་ཚལ་གྱི་ཐོན་ཁུངས་འདི་ཚུ་ག་དེ་སྦེ་ར་ལག་ལེན་འཐབ་དོ་ག། འདི་ནང་ལས་བརྒལ་ཏེ་གི་སྦེ་རྒྱལ་ཁབ་ཡར་རྒྱས་ལེགས་ཤོམ་འགྱོ་མི་སུའི་ཌེན་འདི་ཚུ་ཏེ་ནགས་ཚལ་གྱི་ཐོན་སྐྱེད་ང་བཅས་ར་ནང་ལུ་འབད་བ་ཅིན་འདབ་མ་སྦོམ་དང་སྟོང་ཕུ་གི་རིགས་སྣ་མ་འདྲཝ་ཚུ་ཨིན་པས། ད་ཨ་ནི་ཚུ་ང་བཅས་ར་ནང་གི་དང་ཁོང་སུའི་ཌེན་གྱི་འདི་ཚུ་ཧ་ལམ་ཅིག་ནགས་ཚལ་གྱི་གནས་སྟངས་འདི་ཚུ་གཅིག་མཚུངས་ཡོད་པ་ལས་བརྟེན་ཏེ་ག་དེ་སྦེ་འདུག་ག་ཅིག་ཏེ་བསྡུ་འདྲེན་འབད་དེ་གི་སྦེ་ད་ཡི་ཟེར། ད་ཨ་ནི་འབདཝ་ད་ལུ་ནེ་པཱལ་ནང་ལུ་བཟུམ་ཅིག་ཨིན་པ་ཅིན་ཏེ་ང་བཅས་ར་ནང་འཁོད་ཐོན་སྐྱེད་ཀྱི་ཡོངས་འབོར་ནང་ལུ་ཨིན་པ་ཅིན་བརྒྱ་ཆ་ལས་ཀླད་ཀོར་ཚག་གཅིག་གསུམ་དེ་ཅིག་ར་ཨིན་པས་ལགས། གནམ་མེད་ས་མེད་ཉུང་དྲགས་འདུག་ཟེར། ད་ང་བཅས་བང་ལ་དེཤ་བཟུམ་ནང་ལུ་ཨིན་པ་ཅིན་ངོ་མ་རང་བཞིན་གྱི་ནགས་ཚལ་གནམ་མེད་ས་མེད་མིན་འདུག་ལགས། དེ་འབདཝ་ད་ལུ་ཨར་ཊི་ཕི་ཤལ་ང་བཅས་ར་གི་མི་སེར་གྱི་ཁ་ཐུག་ལས་གཞུང་གི་ཁ་ཐུག་ལས་གསོ་སྐྱོང་འཐབ་སྟེ་གི་སྦེ་ཨ་ལུ་བཟུམ་སྦེ་གསོ་སྟེ་གི་སྦེ་ཡོད་པ་ལས་བརྟེན་ཏེ་འདི་ནང་ལུ་ཏེ་ང་བཅས་ར་གི་དཔལ་འབྱོར་ལུ་ལྷན་ཐབས་ཨིན་པ་ཅིན་ཏེ་བརྒྱ་ཆ་ལས་བྱས་པ་ཅིན་གསུམ་དེ་ཅིག་ཏེ་རོགས་ཕན་ཐོགས་ཏེ་གི་སྦེ་སྡོད་ནུག་ཟེར། ད་ང་བཅས་ར་གི་ཏེ་ཡུ་རོ་པི་ཡན་ཀན་ཊི་རིས་ཟེར་མས་ལགས། ཏེ་ད་ཐརཌ་ཀན་ཊི་རིས་རྒྱལ་ཁབ་ཡར་རྒྱས་འགྱོ་བའི་གི་སུའི་ཌེན་བཟུམ་ཅིག་ནང་ལུ་ཨིན་པ་ཅིན་གནས་སྟངས་ང་བཅས་ར་ནང་བཟུམ་ཅིག་ཨིན་ཏེ་ར་འབད་རུང་ཁོང་གི་ཕར་ལུ་རོགས་འཕྲུལ་ཆས་མ་འདྲཝ་ད་རེས་ནངས་པ་གི་ལེ་ཊེསཊ་ཊེཀ་ནོ་ལོ་ཇི་དེ་ལས་ང་བཅས་ར་གི་མི་སི་ཀིལསི་འདི་ནང་ལུ་ཏེ་མ་བཏུབ་བཏུབ་སྦེ་ལེགས་ཤོམ་བཟོ། དེ་ལས་ང་བཅས་ར་གི་ཤིང་བཏོག་ཐངས་བཞག་ཐངས་བཙོང་ཐངས་ཀྱི་ལམ་ལུགས་འདི་ཚུ་ཚོང་འབྲེལ་གྱི་ལམ་ལུགས་འདི་ཚུ་ཡང་ལེགས་ཤོམ་སྦེ་ཡོད་པ་ལས་བརྟེན་ཏེ་གི་སྦེ་ཏེ་ཁོང་ལུ་ཨིན་པ་ཅིན་ཏེ་GDP ཀོན་ཊི་བིའུ་ཤཱན་འདི་ཧ་ལམ་བརྒྱ་ཆ་ལས་9་དང་12་ཀྱི་བར་ན་ལུ་ཏེ་རྒྱལ་ཁབ་དང་མི་སེར་ལུ་ཕན་ཐོགས་ཏེ་གི་སྦེ་སྡོད་ནུག་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ རོགས་ཀྱི་ནང་ལུ་རོགས་དང་འདྲན་འདྲ་ཅིག་འབད་མ་ཚུགས་ཏེ་ར་འབད་རུང་ང་བཅས་རྒྱལ་ཁབ་ནང་ལུ་ཡང་འབད་ཚུགས་པའི་གི་ལྕོགས་གྲུབ་དུམ་གྲ་ཅིག་སྟོན་ཐབས་འདྲཝ་ཅིག་འབད་བ་ཅིན་ཁོང་ལུ་ང་བཅས་ར་གི་ཚོང་དང་བཟོ་གྲྭ་གི་ཏེ་ཕྱག་ལཱ་གནང་མི་འདི་ཚུ་ལུ་རྒྱབ་སྐྱོར་དུམ་གྲ་རེ་གནང་ཐབས་འདྲཝ་ཅིག་འབད་བ་ཅིན་ཁོང་བཟུམ་སྦེ་ར་འགྱོ་ནི་གི་གོ་སྐབས་ཏེ་དཔེ་ཅིག་འདུག་མནོ་སྟེ་གིས་སྦེ་ཞིབ་འཚོལ་ཁོང་དང་གཅིག་ཁར་འབད་མི་འདི་དོན་དག་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་གྲོས་འདེབས་གུ་ཅིག་ཞུ་དགོ་པས་ལགས། དོ་རུང་ར་ད་ང་བཅས་ར་གྲོས་འདེབས་ཅིག་ནང་ལུ་ག་དེ་སྦེ་ཚུད་དེ་འདུག་ཟེར་བ་ཅིན་ད་ཤིང་གི་བཟོ་གྲྭ་ཁང་ནང་ལུ་འཕྲུལ་རིག་དང་རིག་རྩལ་ཡར་དྲག་གཏང་ནི་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ང་བཅས་ར་ནཱ་ཏེ་ཤིང་བཟོ་གྲྭ་ཁང་ནང་ལས་ཕར་ཏེ་ཁོང་ར་གིས་ཤིང་ཅིག་དྲས་ཏེ་གིས་སྦེ་དེ་ལས་བཙོང་བཙོང་མི་གི་ད་འདི་ནང་ལུ་ལཱ་ཅིག་ལས་བརྒལ་མ་གཏོགས་གཞན་ད་ང་བཅས་ར་གི་ཤིང་ལས་བརྟེན་པའི་གི་ད་ཅ་ཆས་འདི་ཚུ་བཙོང་འབབ་ཁུངས་བཟོ་ནི་གི་འདི་ཚུ་ད་རིག་རྩལ་རྩ་ལས་ར་མེདཔ་བཟུམ་སྦེ་ཚོར་ཡི་མས་ཟེར། ཏེ་ད་རེས་གྲོས་འདེབས་ནང་ལུ་ད་ང་བཅས་ར་གི་རིག་རྩལ་ཡར་དྲག་གཏང་ནི་ཟེརཝ་ད་ལུ་ག་ཅི་ག་ཅི་བཟུམ་ཅིག་ར་མཛད་ནི་ཨིན་ན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ང་བཅས་ཨ་ནི་ཁག་ཆེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ཤིང་ལས་བརྟེན་པའི་གི་བཟོ་གྲྭ་འཕྲུལ་ཁང་800ལྷགཔ་ཅིག་འདུག་ལགས་རྒྱལ་ཁབ་ནང་ལུ། ལགས། ད་ཨ་ནི་འབདཝ་ད་ལུ་ད་རེས་ཁོང་ནང་ལུ་མི་སྟོབས་འཕྲུལ་ཆས་འདི་ཚུ་མིན་འདུག་ག་ཟེར་བ་ཅིན་འདུག་ཟེར་ཞུ་ནི་སྦེ་ཨིན་རུང་ར་ད་རེས་ཏེ་རོགས་ཀྱི་སུའི་ཌེན་གྱི་རྒྱལ་ཁབ་ནང་ལུ་ཡོད་དོ་བཟུམ་མའི་གི་འཕྲུལ་ཆས་མི་སྟོབས་རིག་རྩལ་ཏེ་འདི་ཚུ་ང་བཅས་རྒྱལ་ཁབ་ནང་ལུ་མིན་འདུག་ཟེར། ད་རེས་ང་བཅས་རྒྱལ་ཁབ་ནང་ལུ་ཡོད་མི་འདི་ཏེ་ད་ཧེ་མ་གི་ལོ་ངོ་15 20ཧེ་མ་ཡོད་མི་འདི་ཚུ་ཤིང་དྲ་བ་ཅིན་སོ་མིལ་ནང་ལུ་འགྱོ་སྟེ་ད་ཡི་ལགས་ང་བཅས་ཚོགས་ཆུང་གི་གནས་སྟངས་འདི་ཚུ་ག་དེ་སྦེ་འདུག་ག་སྟབས་མ་བདེཝ་ཤིང་ཆ་འདི་ཚུ་ག་དེ་སྦེ་ར་ཐོབ་དོ་ག་འབདཝ་ད་ལུ་ཏེ་དམ་ཅིག་ལུ་ཏེ་ལཱ་འབད་མི་མ་ཐོབ་པའི་གི་ཏེ་ལཱ་འབད་མི་ཐོབ་སྟེ་ར་འབད་རུང་ང་བཅས་ཀྱི་འབྲུག་པའི་གི་ཏེ་དུས་གཏན་འཇགས་ར་ལཱ་འབད་མི་བཏུབ་པས་ཟེར། ཏེ་ཉིནམ་རེ་རེ་གཉིས་གཉིས་འོང་ད་རུང་འོང་མི་བཏུབ་པས་ཟེར། དེ་ལས་ང་བཅས་ར་གི་ཤིང་གི་མི་ཤིན་སོ་མིལ་འདི་ཚུ་ཡང་འབད་རུང་ཏེ་ཧེ་མ་གི་འབད་ནི་འདི་གིས་ད་རེས་ཀྱི་ཝུཌ་མའི་ཛར་ཟེར་སླབ་དོ་བཟུམ་སྦེ་ད་རེས་ཀྱི་ཊེཀ་ནོ་ལོ་ཇི་འདི་མེད་པ་ལས་བརྟེན་ཏེ་གིས་སྦེ་ཝེསི་ཊེཇ་ཏེ་མེདཔ་ཡང་མང་ཤོས་ཅིག་འདི་ནང་ལས་ཕར་བཏང་སྟེ་གིས་སྦེ་འདུག་ཟེར། ཏེ་ཨ་ནི་ནང་ལུ་ཏེ་ད་རེས་ང་བཅས་ཤིང་ཆ་ར་ཐོབ་ནི་གི་ལམ་ལུགས་ར་ཨིན་ཏེ་ར་འབད་རུང་ཏེ་དང་པ་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ཏེ་རོགས་ང་བཅས་NRDCLལུ་འབད་ན་NRDCLགིས་བརྒྱ་ཆ་50དེ་ཅིག་རྐྱངམ་ཅིག་ཏེ་ང་བཅས་ཨ་ནི་བཟོ་གྲྭ་འཕྲུལ་ཁང་འདི་ཚུ་ལུ་བཀྲམ་སྤེལ་འབད་དོ་ཨིན་མས་པ་ལགས། ཏེ་ཨ་ནི་འབདཝ་ད་རྩ་བ་ར་ཤིང་གི་སྤུས་ཚད་ཡང་ཅིན་འབདན་ལངམ་སྦེ་མ་ཐོབ་པའི་གི་དགོཔ་ད་ལུ་མ་ཐོབ་པའི་གི་དཀའ་ངལ་འདི་ཚུ་ཏེ་དུམ་གྲ་རེ་ཡོད་ནི་འདི་གིས་སྲིད་བྱུས་འདི་ཚུ་ནང་ལུ་དུམ་གྲ་རེ་འབད་འཛུལ་མཛད་པ་ཅིན་ཡོད་མི་འདི་མེདཔ་བཏང་ནི་མེན། མ་གཞི་ནང་ལུ་ད་ལྟོ་ཡོད་མི་འདི་ལེགས་བཅོས་འབད་དེ་གིས་སྦེ་དཔལ་འབྱོར་ལུ་ལྷན་ཐབས་ཅིག་འབད་ཚུགས་པ་ཅིན་མནོ་སྟེ་དམིགས་གཏད་ཏེ་འཕྲུལ་ཁང་ཚུ་ཡར་དྲག་བཏང་པ་ཅིན་ཕན་ནི་མས་ཟེར་མི་འདི་འདི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་སྦེ་ཨིན། ལགས་ལགས། ད་ཅི་གྲོས་འདེབས་འདི་ཚུ་ག་དེ་སྦེ་ར་མཛད་ཅི་ཟེར་ཞུ་དགོ་པས་ལགས། ད་ང་བཅས་ར་གི་སྲིད་བྱུས་ཀྱི་ཐད་ལུ་འབད་རུང་དེ་ལས་ལཱ་འབད་ས་གི་ང་བཅས་ར་བཟོ་སྐྲུན་ཁང་ནང་ལས་ཕར་ཨིན་མས། ཤིང་དྲ་ཁང་ནང་ལས་ཕར་ཨིན་མས། དེ་ནང་ལུ་སོང་ཁོང་ལཱ་འབད་མི་འདི་ཚུ་གཅིག་ཁར་ལུ་ངོ་མ་སྦེ་དེ་ནང་ལུ་གྲོས་འདེབས་རེ་མཛད། ཏེ་དཀའ་ངལ་ངོ་མ་ག་ཅི་ལས་བརྟེན་ཏེ་གིས་འདུག་ག། སྲིད་བྱུས་ག་དེ་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་འདུག་ག། དེ་ཚུ་མཛད་ཅི་ག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གསུང་གྲོས་འདི་མ་གནང་མི་གི་ཧེ་མ་གཞི་རྩ་ངོ་མ་ཅིག་ཏེ་ཧ་གོ་དགོཔ་འདི་ཏེ་འདི་གལ་ཆེ་ཟེར་ལུ་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་རང་བཞིན་ཐོན་སྐྱེད་ཚོགས་ཆུང་གི་ཁ་ཐུག་ལས་ཏེ་ང་བཅས་ཀྱི་རོགས་NRDCLགིས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་རྫོང་ཁག་20ཡོད་ས་ལས་ཏེ་རྫོང་ཁག་20ནང་ལུ་གྲོས་བསྟུན་འབད་བར་མ་ལྷོད་ཟེར་ཞུ་ནི་སྦེ་ཨིན། མ་ལྷོད་དགོ་མི་འདི་ག་ཅི་སྦེ་ཟེར་བ་ཅིན་རི་ཇན་ཟེར་ལུང་ཕྱོགས་དྲུག་ནང་ལུ་བཏབ་སྟེ་གིས་སྦེ་འདུག་ལགས་རོགས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ལུང་ཕྱོགས་དྲུག་ནང་ལུ་ཏེ་དང་པ་ཕུན་ཚོགས་གླིང་ཆུ་ཁ་ཨིན་པས། དེ་ལས་ང་བཅས་པདྨ་དགའ་ཚལ་ཨིན་མས། དེ་ལས་མོང་སྒར་དང་ལྷུན་རྩེ་ཨིན་པས། དེ་ལས་ང་བཅས་ར་ཤར་ཁོ་ཐང་ཁ་ཨིན་མས། དབང་འདུས་དང་སྤུ་ན་ཁ། དེ་ལས་ཧཱ་དང་སྤ་རོ་འབདཝ་ད་ལུ་ཏེ་ང་བཅས་ཀྱི་ལུང་ཕྱོགས་དྲུག་ནང་ལུ་ནགས་ཚལ་དང་གཅིག་ཁར་གསུང་གྲོས་ནགས་ཚལ་ནང་གཅིག་ཁར་ཕྱག་ལཱ་གནང་མི། དེ་ལས་ང་བཅས་NRDCLནང་གནང་མི། དེ་ལས་ང་བཅས་མར་སོ་མི་ལར་འདི་ཚུ། དེ་ལས་ང་བཅས་ཕར་ནི་ཅར་ལགས། ང་བཅས་ར་གི་ཨ་ནི་བཟོ་མི་འདི་ཚུ་དང་གཅིག་ཁར་རྫོང་ཁག་བདག་སྐྱོང་རྒེད་འོག་བདག་སྐྱོང་འདི་ཚུ་དང་གཅིག་ཁར་ཏེ་གསུང་གྲོས་འདི་ཚུ་མ་བཏུབ་བཏུབ་གནང་ཞིནམ་ད་ལས་ད་རེས་ང་བཅས་ཀྱི་གྲོས་འདེབས་དེ་ནང་ལུ་ཕུལ་མི་རྒྱུ་མཚན་ངོ་མ་འདི་ར་ང་བཅས་ཚོགས་ཆུང་གི་ཁ་ཐུག་ལས་སྦེ་མེན། མ་གཞི་ནཱ་ཏེ་ལུང་ཕྱོགས་དྲུག་གི་མི་སེར་དང་གཞུང་གཡོགཔ་ཚུ་གི་ཁ་ཐུག་ལས་སྦེ་ཨིན་ཟེར་ཞུ་ནི་སྦེ་ཨིན། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ང་བཅས་ར་ཏེ་ད་རེས་ཏེ་གྲོས་འདེབས་ནང་ལུ་དོ་རུང་ར་ག་ཅི་འདུག་ཟེར་བ་ཅིན་ཏེ་ནང་འདྲེན་གྱི་ཚབ་ད་ཏེ་ས་གནས་ཀྱི་ཤིང་བཟོ་ཁང་གོང་འཕེལ་བཏང་ནི་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་ད་རེས་ཅིག་ང་བཅས་ར་ཏེ་ཞུ་དགོཔ་འདི་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་འདི་ནགས་ཚལ་འདི་གནམ་མེད་ས་མེད་ཁྱབ་ཆེ་ཤོས་སྦེ་ར་ཡོད། ད་འདི་ནང་ལུ་ང་བཅས་ར་གི་ནང་འཁོད་ལས་ ཏེ་ཐོན་སྐྱེད་ཡོངས་འབོར་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་འོང་འབབ་ཏེ་ནགས་ཚལ་ལས་བརྟེན་པའི་གི་ག་དེམ་ཅིག་བཟོ་ནུག་ཟེར་བ་ཅིན་ཏེ་ང་བཅས་ར་ཐེར་འབུམ་གཉིས་དང་ཚག་བཞི་དེ་ཅིག་ཏེ་འོང་འབབ་དེ་ཨ་ནེམ་ཅིག་བཟོ་སྟེ་གི་སྦེ་འདུག་ཟེར། ཨིནམ་ད་ལུ་ད་རིས་ང་བཅས་ར་ཏེ་ཕྱིར་ཚོང་དང་ནང་འདྲེན་གྱི་རྩིས་དཔྱད་ཅིག་བཏོན་ནི་གི་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་ཊེཌ་བེ་ལེནསི་འདི་མས་ཟེར་ཞུ་ནི་ལགས། ད་ནགས་ཚལ་ལས་བརྟེན་པའི་གི་ཤིང་ཆས་ཀྱི་རིགས་འདི་ནང་ལུ་ཏེ་ང་བཅས་ར་གིས་ཏེ་ནང་འདྲེན་ག་དེམ་ཅིག་འབད་ནུག་ཟེར་བ་ཅིན་ད་སྤྱི་ལོ་2024གི་སྐོར་ཅིག་ཞུ་དགོ་པས་ལགས། ད་ང་བཅས་ར་གི་ནང་འདྲེན་འདི་ག་དེམ་ཅིག་འབད་ནུག་ཟེར་བ་ཅིན་ཐེར་འབུམ་བཞི་དང་ཚག་གཉིས་གནས་པའི་གི་ད་ང་བཅས་ར་ཤིང་ཆས་ཀྱི་རིགས་འདི་ཚུ་ད་ཨ་ནེམ་ཅིག་ནང་འདྲེན་འབད་དེ་གི་སྦེ་འདུག་ལགས། ད་ཕྱིར་ཚོང་འབད་བ་ཅིན་ག་དེམ་ཅིག་འབད་དེ་འདུག་ཟེར་བ་ཅིན་ས་ཡ་746ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རྩིས་དཔྱད་ཀྱི་ནང་ལུ་ཊེཌ་བེ་ལེནསི་ནང་ལུ་གནམ་མེད་ས་མེད་ཁྱད་པར་ཆགས་ཏེ་གི་སྦེ་འདུག་ཟེར། གཞན་དེ་ཅིག་གིས་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་འདི་ནགས་ཚལ་གྱི་ཏེ་ཆབ་སྲིད་ལེ་ཤ་དང་སྦོམ་སྦེ་ར་ཡོད་པའི་གི་རྒྱལ་ཁབ་ཅིག་ཨིན་མས། ཕྱིར་ཚོང་འདི་མངམ་སྦེ་ནང་འདྲེན་འདི་ཉུང་སུ་ཅིག་འབད་ནི་གི་ཏེ་ཐད་ཁར་ཨིན་མས། ད་ཨ་ནི་འབདཝ་ད་ལུ་ད་རིས་དྲན་དེབ་ཏེ་འདི་ཕུལ་མི་འདི་གིས་ཕན་ཅིག་ག་དེ་སྦེ་ཐོགས་ག་ཟེར་མི་ཅིག་ལགས། བཀའ་དྲིན་ཆེ་ལགས་སློབ་དཔོན་སྐལ་བཟང་། ད་ང་བཅས་ར་ང་བཅས་ཀྱི་དམིགས་གཏད་གཞི་རྩ་འདི་ངོ་མ་ར་ཅིག་འདི་གུ་ལུ་ཨིན་ཟེར། རྒྱལ་ཁབ་འདི་ནགས་ཚལ་གྱི་རྒྱལ་ཁབ་ཕྱུགཔོ་ཅིག་འབདཝ་ད་ལུ་ནང་འདྲེན་ཨིམ་པོརཊ་འདི་ཏེ་ང་བཅས་ར་གི་དུང་ཕྱུར་བཞི་ལྷགཔ་ཅིག། དེ་ལས་ཕྱིར་ཚོང་ཨེགསི་པོརཊ་འདི་ས་ཡ་700ལྷགཔ་ཅིག་འབདཝ་ད་ལུ་ས་དང་གནམ་གྱི་ཁྱད་པར་ཡོད་ནི་འདི་གིས་ར་ཏེ་ད་རུང་གཞུང་ལུ་དྲན་དེབ་ངོ་མ་བཟུམ་ཅིག་སྦེ་ལགས། ཏེ་ད་ང་བཅས་ལུང་ཕྱོགས་འབྲུག་ནང་ལས་ག་དེ་སྦེ་ང་བཅས་ཀྱིས་བཅུད་བཏོན་ཡི་ཟེར་བ་ཅིན་ཏེ་མི་མང་མཁོ་སྒྲུབ་ཀྱི་ཐོག་ལས་མཛད་ནི་འདི་དང་པ་འདི་ཁག་ཆེ་ཤོས་ཅིག་ཨིན་པས་ལགས། དེ་ལས་ས་གནས་ཀྱི་ཤིང་ཆས་ལག་ལེན་འཐབ་ནི་ལུ་ཡར་དྲག་བཏང་ནི། ཤིང་ཆས་ཀྱི་བཟོ་གྲྭ་ཁང་ཚུ་ནང་གཞི་བཙུགས་འབད་ནི་དང་དེ་ལས་ཁང་ཆས་བཟོ་སྡེ་ཚན་དེ་ལས་ཤིང་གི་བཟོ་གྲྭ་གི་འཕྲུལ་རིག་གོང་འཕེལ་ཅན་བཏང་ནི། ལག་ལེན་འཐབ་ནི་དང་ཤིང་ཆས་ལུ་བརྟེན་པའི་གི་བཟོ་གྲྭ་ཚུ་དེང་སང་གི་འགྱུར་བ་དང་འཁྲིལ་བཟོ་གྲྭ་ཁང་བཟོ་ནི་གི་དོན་ལུ་གྲོང་གསེབ་བགོ་བཤའ་གི་ཐོག་ལས་སྦེ་ཏེ་རྒྱབ་སྐྱོར་གནང་དཔ་འདྲཝ་ཅིག་འབད་བ་ཅིན་ད་ལྟོ་བཟོ་གྲྭ་ཁྲི་ལྔ་ནང་འགྱོ་བ་ཅིན་ལ་ལུ་ལཱ་འབད་མི་མིན་འདུག། ལ་ལུ་ཤིང་མིན་འདུག་ལགས། ཏེ་ལ་ལུ་ཅིག་ང་བཅས་ར་གི་ཕར་ནི་ཅར་རྐང་ཁྲི་སྡོད་ཁྲི་ཅིག་ར་འབད་རུང་ཏེ་སྤུས་ཚད་ཝེ་ལུ་ཨེ་ཌི་ཤཱན་ཟེར་མི་འདི་ཚུ་མེད་པ་ལས་བརྟེན་ཏེ་གིས་སྦེ་ཕྱིར་ཚོང་ནང་ལུ་ང་བཅས་ཀྱིས་ཏེ་རོགས་མར་ཁྲོམ་ཁ་ལུ་ཐོན་མ་ཚུགས་པས་ཟེར་ཞུ་ནི་སྦེ་མར་ཀེཊ་པེ་ནི་ཊེ་ཤཱན་ལེགས་ཤོམ་སྦེ་འབད་མ་ཚུགས་པས་ཟེར། འདི་འབད་ནི་འདི་གིས་ད་རེས་ང་བཅས་ཀྱི་གཞུང་གི་དབང་བའི་གི་ཡིག་ཚང་ག་ཏེ་འགྱོ་སྟེ་ར་འབད་རུང་ཅ་ཆས་འདི་མ་པ་བལྟ་བ་ཅིན་ཤིང་ར་ཨིན་པས་ལགས། དེ་འབད་ནི་འདི་གིས་གོང་ཚད་ཀྱི་འགྲན་བསྡུར་ལུ་འགྱོ་བ་ཅིན་ད་རེས་ཕྱི་ཁ་ལུ་ཡོད་པའི་གི་ར་བར་ཝུཌ་ག་ར་ང་བཅས་འབྲུག་ནང་ལུ་ཐོན་ཚུགས་ལགས། ང་བཅས་ར་གི་འབྲུག་པའི་གི་ཤིང་ཨོར་གེ་ནིཀ་ངོ་མ་འདི་ཏེ་ཕྱི་ཁ་ལུ་ཐོན་མ་ཚུགས་པས་ཟེར། ད་ཨ་ནི་འབད་ནི་འདི་གིས་ར་ནང་འདྲེན་གྱི་ཚབ་དང་ས་གནས་ཀྱི་ཤིང་བཟོ་ཁང་འདི་ཚུ་དུམ་གྲ་ཅིག་གོང་འཕེལ་བཏང་ཝེ་ལུ་ཨེ་ཌི་ཤཱན་བཏང་། དེ་ལས་ང་བཅས་ར་གི་གཞུང་གི་དབང་བའི་གི་ཡིག་ཚང་ཚུ་ནང་ལས་ཕར་འདི་ང་བཅས་ར་གི་རྒྱལ་ཁབ་ནང་ལས་ཐོན་པའི་གི་ཅ་ཆས་འདི་ཚུ་ར་ལག་ལེན་འཐབ་དོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་གཞུང་གིས་ད་རེས་མཛད་མི་གི་ཌོ་ལར་རི་ཛརབ་འདི་ཚུ་ཡང་ཏེ་མར་ཕབ་མི་འགྱོ་ནི་མེད་པ་ལགས། ལེགས་ཤོམ་སྦེ་འགྱོ་ནི་མས། ནང་འདྲེན་འདི་ཚུ་ཡང་ཏེ་མར་ཕབ་ཡར་སོངམ་འདྲཝ་ཅིག་འབད་བ་ཅིན་ཁེ་སང་འདི་འབྲུག་གི་རྩ་བ་གསུམ་ལུ་ར་འོང་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་ལྟོ་ནཱ་གིས་ཏེ་ང་བཅས་ར་སྤུས་ཚད་གུ་གསུངས་མི་འབདཝ་ད་ལུ་ད་ང་བཅས་ར་གི་ཨིན་ཊར་ནེ་ཤ་ནཱལ་བི་རེན་ཌིང་འདི་ལགས། ང་བཅས་ར་གི་ད་བི་རེནཌ་འདི་མེན་པ་ལགས། ངོ་མ་འདི་ང་བཅས་ར་གི་ད་སྤུས་ཚད་དང་ཏེ་རྒྱལ་སྤྱི་གི་གནས་ཚད་ནང་ལུ་སྤུས་ཚད་འདི་ཏེ་ང་བཅས་ཀྱིས་ཏེ་དགོཔ་སྦེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གིས་འདི་ཚུ་ག་དེ་སྦེ་བཟོ་ཚུགས་ག་རྒྱལ་ཁབ་ནང་ལུ་དུས་ཚོད་གནམ་མེད་ས་མེད་འགོར་འོང་ག་ཟེར། ཡང་ཅིན་ད་རེས་དྲན་དེབ་ཕུལ་མི་འདི་གུ་ད་མགྱོགས་པ་ར་ད་མགྱོགས་སུ་ར་འདི་ཏེ་བསྟར་སྤྱོད་འདི་ཚུ་འབད་ནི་ཨིན་ན་ཟེར་མི་ཅིག། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུང་དོ་བཟུམ་སྦེ་ཁ་གིས་སླབ་སོ་གིས་ཐོན་ནི་འདི་ཏེ་འདི་ཚུ་ཨ་ཙི་ཅིག་འདི་ལཱ་ཁག་བཏང་འོང་ལགས། ཨིན་ཅི་ར་འདི་རུང་གཙོ་བོ་གཙོ་བོ་ར་ཕྱག་ལཱ་གནང་མི་འདི་ཚུ་གིས་ད་ང་བཅས་ར་ཨིན་ཊར་ནེ་ཤ་ནཱལ་བི་རེན་ཌིང་འདི་ཚུ་ང་བཅས་རྒྱལ་ཁབ་ནང་ད་རེས་མེད་ག་ཟེར་བ་ཅིན་ཨོར་གེ་ནིཀ་བྷུ་ཊཱན་གྱི་ང་བཅས་ར་གི་འབྲུག་རྒྱལ་ཁབ་ཀྱི་མིང་གཏམ་ཐོན་མི་གི་རྒྱལ་ཁབ་གཞན་ཁ་ལུ་འགྱོ་མི་ལེ་ཤ་འདུག་ལགས། དྲོད་ཀྱིས་དྲོད་ཀྱིས་སྦེ་ཏེ་ཕྱག་ལཱ་གནང་ནི་འགོ་བཙུགསཔ་འདྲཝ་ཅིག་འབད་བ་ཅིན་སྲིད་བྱུས་འདི་ཚུ་དུམ་གྲ་རེ་བསྒྱུར་བཅོས་འབད་དེ་གིས་སྦེ་གོ་ཡངས་སུ་བཟུམ་ཅིག་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འབྲུག་ནང་འཁོད་ཀྱི་ཤིང་ཆས་འདི་ཚུ་དེ་ལས་ཕར་ནི་ཅར་ར་འབད་རུང་སོ་མིལ་ནང་ལས་ཕར་ར་འབད་རུང་ཏེ་ང་བཅས་ར་གི་མར་ཕེར་ཀོམ་པི་ཊི་ཤཱན་གཙོ་བོ་གཙོ་བོ་ར་ང་བཅས་ར་གི་གོང་ཚད་ཀྱི་འགྲན་བསྡུར་ནང་ལུ་འགྱོ་མི་འདི་ཚུ་ཨང་ནི་ཅན་གྱི་ཐོག་ཁ་ལས་ཕར་སྦེ་འགྱོ་སྟེ་གིས་སྦེ་འབད་བ་ཅིན་ཏེ་ཧ་ལམ་ཅིག་འདི་འབད་ཚུགས་ནི་བཟུམ་ཅིག་འདུག་ཟེར། འདི་ནང་ལས་ཡང་ཏེ་ང་བཅས་ར་གི་བཟོ་གྲྭ་འཕྲུལ་ཁང་ཚུ་ནང་ལུ་ཏེ་ད་ཀོསཊ་ཤེ་རིང་ནང་ལུ་ཡང་ཅིན་འབད་བ་ཅིན་དུམ་གྲ་རེ་ཏེ་ ཁྲལ་མར་ཕབ་རེ་ཨ་ཙི་རེ་གནང་དཔ་འདྲཝ་ཅིག་འབད་བ་ཅིན་ད་ལྟོ་ཏི་རུ་ཤིང་གི་བཟོ་གྲྭ་ཁང་ཚུ་ནང་ལུ་ཏི་རུ་ཡོད་མི་ལེ་ཤ་འདུག་ལགས། དེ་འབདཝ་ད་ལུ་འདི་ནང་ལུ་ཏི་རུ་བཙུགས་ནི་གུ་ལུ་དོགས་པ་ཆགས་ཏེ་གི་སྦེ་འདུག་ལགས། ཏི་རུ་བཙུགས་ཏེ་ཝུཌ་མའི་ཛར་འདི་ཚུ་འབུམ་ 70 80 གི་གོང་ཚད་འབད་བ་ཅིན་ གོང་ཚད་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་མི་ཤིན་འདི་ནཱ་བཙུགས་བཞག་ཤིང་འདི་ལྟ་བུ་ར་མ་ཐོབ། ལཱ་འབད་མི་གིས་མ་བཏུབ་འདྲཝ་ཅིག་འབད་བ་ཅིན་རྐུ་བཅོམ་འོང་ནི་ཨིན་མས་ཟེར་བའི་གི་བསམ་འཆར་འདི་ཚུ་ཡོད་པ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ནཱ་ལུ་ཁོང་ལུ་རྒྱབ་སྐྱོར་གཞུང་གི་ཁ་ཐུག་ལས་རྒྱབ་སྐྱོར་དུམ་གྲ་རེ་གནང་། རྩ་བ་རྩ་བ་ར་སཱས་ཊེ་ནེ་བཱལ་ཟེར་ཡུན་བརྟན་སྦེ་བཞག་ཐབས་འདི་ཏེ་ཁག་ཆེ་ཤོས་ཅིག་འདི་མཇལ་ཡི། འདི་བཞག་ཐབས་འདྲཝ་ཅིག་འབད་བ་ཅིན་ཨིན་ཊར་ནེ་ཤ་ནཱལ་གྱི་བྲེན་ཌིང་བཟུམ་ཅིག་རོགས་བཟུམ་ཅིག་འབད་མ་ཚུགས་ཏེ་ར་འབད་རུང་ང་བཅས་རའི་གི་རྒྱལ་ཁབ་ནང་རང་གི་ཐོན་ཁུངས་འདི་ར་སྤྱོད་དེ་གི་སྦེ་མ་བཏུབ་བཏུབ་སྦེ་བཞག་ནི་གི་གོ་སྐབས་འདི་ཏེ་གྲོས་འགོ་བཏང་སྟེ་ཏེ་ཐོན་ནི་བཟུམ་ཅིག་སྦེ་ཏེ་ང་བཅས་ཀྱིས་ཏེ་ཕོ་ཚོད་དེ་སྦེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ཏེ་ད་རིས་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ང་བཅས་ར་ནགས་ཚལ་ལས་སྡེ་ནང་ལས་སྦེ་ཏེ་ནང་འཁོད་ཐོན་སྐྱེད་ཡོངས་འབོར་ལུ་ཏེ་ཕན་འབྲས་ཉུང་སུ་ཅིག་ཐོན་པ་ལས་བརྟེན་ཏེ་གི་སྦེ་ད་འདི་ཚུ་གུ་ཁོང་གིས་བསྐྱར་ཞིབ་མཛད་དེ་གི་སྦེ་ཏེ་ད་རིས་ང་བཅས་ར་རྒྱལ་ཁབ་འདི་ཏེ་ནགས་ཚལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན་མས། དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་སྲུང་སྐྱོབ་དང་ཡུན་བརྟན་གྱི་ཐོག་ལས་སྲུང་སྐྱོབ་མཛད་མི་དང་འབྲེལ་ཏེ་གི་སྦེ་དེ་ནང་ལུ་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་ད་འདི་ཚུ་གྲོས་འདེབས་འདི་ཚུ་ཕུལ་ཏེ་གི་སྦེ་ཏེ་ད་རིས་ཚོགས་སྡེ་ནང་ལུ་གསུང་གྲོས་གནང་མི་གུ་ཏེ་དྲི་ལན་ཅིག་འབད་དེ་གི་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ན་བུ་ཡང་ལོ་ལྟར་བཞིན་དུ་བརྩི་སྲོལ་ཡོད་པའི་ཝ་ཊར་མེ་ལོན་ཕེསི་ཊི་ཝལ་ཐེངས་གཉིས་པ་དང་འབྲུག་ནང་འཁོད་ནང་བཟོ་སྐྲུན་འབད་དེ་ཡོད་མི་ཅ་ཆས་དང་བཟའ་འཐུང་གི་རིགས་འགྲེམས་སྟོན་ཐེངས་བཞི་པ་གི་དོན་ལུ་གྲ་སྒྲིག་ཡོད་ག་ལགས། དེ་ཡང་ད་རེས་ཀྱི་ཟླཝ་གི་སྤྱི་ཚེས་21ལས་22ཉིནམ་གསུམ་གྱི་རིང་ལུ་BCCI དང་DAMC དེ་ལས་DOEE གསུམ་མཉམ་འབྲེལ་གྱི་ཐོག་ལས་ས་གནས་ཐིམ་ཕུག་ཀློག་ཊ་ཝར་ལུ་སྦེ་བརྩི་སྲུང་འབད་ནི་ཨིན། ཉིནམ་དེ་ཁར་འབྲུག་ནང་འཁོད་ལས་བཟོ་སྐྲུན་འབད་དེ་ཡོད་པའི་བཟའ་འཐུང་དང་ཅ་ཆས་ཀྱི་རིགས་དེ་ལས་ལག་རྩལ་ལས་བརྟེན་ཏེ་བཟོ་མི་ཅ་ཆས་ཁག་མ་འདྲཝ་ཚུ་བརྙན་ཐུང་གི་ཐོག་ལས་སྦེ་འགྲེམས་སྟོན་འབད་ནི་ཨིན། ཉིནམ་དེ་བརྩི་སྲུང་འབད་དགོ་མི་དམིགས་ཡུལ་གཙོ་བོ་དེ་ཡང་སོ་ནམ་པ་དང་ཚོང་འབྲེལ་པ་ཚུ་ལུ་རྒྱབ་སྐྱོར་འབད་ནི་དང་ཁོང་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་ཚུ་ཡར་རྒྱས་གཏང་ནི་གི་དོན་ལུ་ཨིནམ་ལས་ང་ཡང་ཉིནམ་དེ་ཁར་བཅའ་མར་གཏོགས་དོ། ན་བུ་ཡང་ཡང་བྱོན་གནང་། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨེ་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཕྱི་མི་ནང་འཁྱིད་ཀྱི་ཐད་ཁར་འགྲན་བྲལ་བའི་ཡར་རྒྱས་བཏང་ཚུགསཔ་བཟོ་ནི་འདི་ཨིན། དེ་ལས་བརྟེན་འཛམ་གླིང་གཅིག་གྱུར་གྱི་དུས་ལུ་འབྲུག་རྒྱལ་ཁབ་ཡང་ཕྱི་མི་ནང་འཁྱིད་ཀྱི་ནང་ལུ་གོམ་པ་མདུན་དུ་སྤོ་ཚུགསཔ་བཟོ་ནི་འགོ་བཙུགསཔ་ཨིན། དེ་འབདཝ་ལས་འབྲུག་མི་ག་ར་གིས་ཞི་བའི་ཐོ་བཀོད་དང་མི་སེར་ལས་ཁུངས་དང་ཕྱི་མི་ནང་འཁྱིད་ལས་ཁུངས་དང་གཅིག་ཁར་ཐོ་བཀོད་མཛད་གནང་། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་བཞུགས་གནང་མས་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ད་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་སྨ་རེ། ཏེ་སེམས་ཚེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝའེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲིང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝའེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་དབུ་འཛིན་འོགམ་གཉིས་དང་ལེགས་བཤདཔ་ཅིག་དེ་ལས་བླམ་ཅིག་བསྐོ་བཞག་གནང་སྟེ་སྦེ་བཀྲ་ཤིས་ལེགས་དར་གནང་ཡི། རྒྱལ་ཡོངས་ཚོགས་འདུ་གི་འཐུས་མི་མང་ཤོས་ཅིག་གིས་ར་ལས་འཛིན་འོང་འབབ་ཀྱི་ཁྲལ་བརྒྱ་ཆ་29ལུ་མར་ཕབ་འབད་དགོ་པའི་གི་ཚོགས་རྒྱན་གྱི་རྒྱབ་སྐྱོར་ཕུལ་ནུག། སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་གོ་སྐབས་ཀྱི་རྩེད་འགྲན་ནང་ལུ་འབྲུག་པའི་གི་མདའ་རྩེདཔ་དགུ་ཆ་ར་ཀམ་པའུནཌ་དང་རི་ཀརབ་གཉིས་ཆ་ར་གི་ནང་ལུ་ སྔོ་ལྗང་གི་དབྱེ་ཁག་ནང་ཕམ་སོཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་དབུ་འཛིན་འོགམ་གཉིས་དང་ལེགས་བཤདཔ་གཅིག་དེ་ལས་བླམ་གཅིག་བསྐོ་བཞག་གནང་སྟེ་སྦེ་བཀྲ་ཤིས་ལེགས་དར་གནང་ཡི། དབང་འདུས་ཕོ་བྲང་ལས་སྐྱེས་ལོ་38ལང་མི་མཁན་པོ་ཕྱག་རྡོར་ཕུན་ཚོགས་འདི་སྤུ་ན་ཁ་ལེགས་བཤད་འབྱུང་གནས་སློབ་གྲྭའི་དབུ་འཛིན་འོགམ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་མཁན་པོ་གིས་ལོ་10ལུ་བདེ་ཆེན་ཕོ་བྲང་ལུ་དགེ་སློང་སྦེ་འཛུལ་ཏེ་དཀྱིལ་ཆོག་གི་ཤེས་ཡོན་ཚུ་སྦྱངས་ཏེ་ནང་པའི་མཐོ་རིམ་གྱི་ཤེས་ཡོན་ཚུ་རྟ་མགོ་ནང་པའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་དང་གཅིག་ཁར་ལོ་གསུམ་ཕྱེད་གསུམ་གྱི་སྐུ་མཚམས་འདི་རྟ་མགོ་རྫོང་ཁག་སྒྲུབ་སྡེ་ནང་བཅོལ་ཏེ་སྤུ་ན་ཁ་ལེགས་བཤད་འབྱུང་གནས་ཆོས་གྲྭའི་སློབ་དཔོན་གོངམ་སྦེ་ཕྱག་ཞུ་ནུག། དེ་ལས་བཀྲ་ཤིས་སྒང་ལས་སྐྱེས་ལོ་38ལང་མི་མཁན་པོ་ཀུན་ལེགས་ནོར་བུ་འདི་མོང་སྒར་བློ་གསལ་དབྱངས་ཅན་གླིང་ཨ་ནེ་བཤད་གྲྭའི་དབུ་འཛིན་འོགམ་སྦེ་བསྐོ་བཞག་གནང་སྟེ་ལེགས་དར་གནང་ཡི། མཁན་པོ་གིས་ལོ་18ཚུན་སློབ་གྲྭ་ནང་ཕྱིའི་ཤེས་ཡོན་ཚུ་སྦྱངས་ཏེ་དེ་གི་ཤུལ་བཀྲ་ཤིས་སྒང་བཀང་ལུང་བཤད་གྲྭ་ནང་དགེ་སློང་སྦེ་འཛུལ་ནུག། དེ་ལས་ནང་པའི་མཐོ་རིམ་གྱི་ཤེས་ཡོན་ཚུ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཏེ་ལོ་གསུམ་ཕྱེད་གསུམ་འདི་རྟ་མགོ་སྒྲུབ་སྡེ་ནང་ལུ་བཅོལ་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་མས། ལྷུན་རྩེ་ལས་སྐྱེས་ལོ་34ལང་མི་སློབ་དཔོན་བསོད་ནམས་བསྟན་འཛིན་འདི་སྤ་རོ་སྟག་ཚང་གི་བླམ་སྦེ་བདའ་གནང་ཡི། ཏེ་སློབ་དཔོན་བསོད་ནམས་བསྟན་འཛིན་གྱིས་ཆུང་ཀུ་སྒང་ལས་དགེ་སློང་ནང་འཛུལ་ཏེ་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ད་མཐོ་རིམ་ཤེས་ཡོན་འདི་བཀང་ལུང་བཤད་གྲྭ་ནང་ལས་མཐར་འཁྱོལ་ནུག། དེ་ལས་གཙུག་ལག་མཐོ་རིམ་ཤེས་ཡོན་འདི་སྤྱི་ལོ་2019ལུ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་གི་ཤུལ་ལོ་གསུམ་ཕྱེད་གསུམ་འདི་འབྲོག་ལུང་གསང་སྔགས་ཆོས་གླིང་སྒྲུབ་སྡེ་ནང་བཅོལ་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་རྡོར་གདན་གཙུག་ལག་སློབ་གྲྭའི་ལེགས་སྦྱར་བ་དང་གཞུང་གྲྭ་ཚང་ལྟེ་བའི་ཚོགས་སྦྱོར་འགོ་དཔོན་སྦེ་ཕྱག་ཞུ་ནུག། དེ་བཟུམ་སྦེ་དབང་འདུས་ཕོ་བྲང་སྒང་སྟེང་དགོན་པ་ལས་སྐྱེས་ལོ་45ལང་མི་སློབ་དཔོན་འཇམ་དབྱངས་བསྟན་འཛིན་འདི་རྟ་མགོ་སྔགས་གྲྭའི་རིག་འཛིན་སློབ་དཔོན་གོངམ་སྦེ་ལེགས་དར་གནང་ནུག། ཁོ་གིས་ལོ་བདུན་ལས་དགེ་སློང་ནང་འཛུལ་ཏེ་དཀྱིལ་ཆོག་གི་ཤེས་ཡོན་ཚུ་བདེ་ཆེན་ཕོ་བྲང་དང་ནོར་བུ་སྒང་སློབ་གྲྭ་ནང་ལས་སྦྱངས་ཏེ་གཙུག་ལག་མཐོ་རིམ་ཤེས་ཡོན་འདི་རྟ་མགོ་མཐོ་རིམ་བཤད་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ལོ་གསུམ་ཕྱེད་གསུམ་འདི་རྟ་མགོ་སྒྲུབ་སྡེ་ནང་ལུ་བཅོལ་ཏེ་ད་ལྟོ་གི་གོ་གནས་འདི་མ་བཞེས་པའི་ཧེ་མ་རྟ་མགོ་ལེགས་སྦྱར་བ་དང་སྔགས་གྲྭའི་རིག་འཛིན་སློབ་དཔོན་སྦེ་ལོ་ངོ་མང་རབས་ཅིག་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གནས་ཚུལ་རང་དབང་གི་གནས་ཚད་ཡར་དྲག་གཏང་ནི་གི་དོན་ལས་གཞུང་གི་ཁ་ཐུག་ལས་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་བའི་གི་ལན་ལུ། བཟོ་གྲྭ་ཚོང་འབྲེལ་དང་ལྷ་ཡི་བློན་པོ་གིས་འབད་བ་ཅིན་སྤྱི་ལོ་2025ལོའི་འཛམ་གླིང་གནས་ཚུལ་གྱི་གནས་ཚད་ཀྱི་ཆ་ནས་འདི་ར་བརྟན་ཏོག་ཏོ་ཅིག་མིན་འདུག་ཟེར་ཨིན་པས། ཏེ་ད་རུང་བློན་པོ་གིས་ཞུ་མི་ནང་ལུ་གནས་ཚུལ་བསྡུ་ལེན་པ་འདི་ཚུ་གི་ཞིབ་འཚོལ་ཐབས་ལམ་འདི་ར་གསལ་ཏོག་ཏོ་ཅིག་མིན་འདུག་ཟེར་ཨིན་པས། ཏེ་འབྲུག་གི་གནས་ཚུལ་རང་དབང་གི་གནས་ཚད་འདི་ན་ཧིང་གནས་རིམ་147ནང་ཡོད་ས་ལས་དུས་ཅི་152གུ་ལུ་མར་ཕབ་སོང་སྟེ་སྦེ་འདུག། ད་རེས་རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་གྱི་སྐབས་ལུ་འཐུས་མི་ཚུ་གིས་གནས་ཚུལ་རང་དབང་གི་གནས་ཚད་འདི་མར་ཕབ་འགྱོ་མི་དང་བསྟུན་དམངས་གཙོའི་རིང་ལུགས་དང་འབྲེལ་བའི་ཚ་གྱང་ཡོདཔ་སྦེ་ཞུ་ཡི། གནས་ཚུལ་གྱི་གནས་ཚད་འདི་ཏེ་2022ལུ་འབད་བ་ཅིན་33སྡོད་ནུག་ལགས། ཨང་ཏེ་2023ལུ་འབད་བ་ཅིན་ང་བཅས་ར་90ལུ་མར་བབས་སོ་ནུག་ཟེར། ད་24ལུ་འབད་བ་ཅིན་ཏེ་147ལུ་མར་བབས་ཏེ་གི་སྦེ་འདུག་ཟེར། ད་25གི་ནང་འཁོད་ནང་འབད་བ་ཅིན་155ལུ་བབས་ཏེ་གི་སྦེ་འདུག་ཟེར། ཁོང་གི་གནས་ཚད་འདི་མར་བབས་འགྱོ་འབདཝ་ད་ལུ་རྒྱལ་ཁབ་ཀྱི་ནང་ལུ་བརྡ་དོན་འདི་ག་ཅི་སྤྲོདཔ་མས་ཟེར་བ་ཅིན་ང་བཅས་ར་དགོ་པའི་གི་གནས་ཚུལ་དང་བརྡ་དོན་འདི་ཚུ་ཏེ་དུས་ཚོད་ཁར་མ་ཐོབ་པའི་གི་རྟགས་མཚན་ཅིག་ཨིན་པས་ཟེར་ཞུ་དོ་ལགས། ད་གཞུང་གི་ཧོངས་ལས་གནས་ཚུལ་བསྡུ་ལེན་པ་ཏེ་བརྡ་བརྒྱུད་པ་འདི་ཚུ་ལུ་ད་ལས་ཕར་ང་བཅས་ཀྱི་ཧོངས་ལས་ཏེ་ཁྱོད་ར་གི་གནས་ཚུལ་ཐོབ་དབང་ཡོད། ང་བཅས་ར་གི་རྩ་ཁྲིམས་ཆེན་མོ་དང་འཁྲིལ་ཏེ་གི་སྦེ་ཏེ་ད་ལས་ཕར་ང་བཅས་ར་གི་ཏེ་གནས་ཚུལ་ག་དེ་སྦེ་འབད་དེ་འབད་རུང་ཡང་ཏེ་ང་བཅས་གཞུང་གི་ཧོངས་ལས་འདི་པོ་ལི་ཊི་ཀལ་རི་པི་རི་ཟལ་མེད་ཟེར་མི་ཅིག་ཏེ་ག་དེ་སྦེ་འདི་ཚུ་གི་ཐབས་ལམ་འདི་ག་དེ་སྦེ་འགྱོ་དོ་ག་ཟེར་ཏེ་མར་བབས་འགྱོ་དགོ་མི་གི་གནད་དོན་གཙོ་བོ་ར་ཨ་ནི་མས་ཟེར་ཞུ་ནི། དེ་ལུ་བློན་པོ་གིས་ཞུ་མི་ནང་རྒྱལ་ཁབ་ཀྱི་གནས་ཚུལ་རང་དབང་གི་གནས་ཚད་ཐག་གཅོད་ནི་གི་དོན་ལུ་སྙན་ཞུ་འདི་ར་ཏན་ཏན་ཅིག་མིན་འདུག་ཟེར་ཨིན་མས། དེ་མ་ཚད་སྙན་ཞུ་དེ་བཟུམ་ཚུ་གིས་རྒྱལ་ཁབ་ཀྱི་གྲུབ་འབྲས་ལུ་ཐོ་ཕོག་བཅུག་ནི་མི་འོང་ཟེར་ཞུ་ཡི། ང་བཅས་ར་གི་ནང་ཕར་བརྡ་བརྒྱུད་ག་ར་འཛོམས་ས་ལུ་ཏེ་ཡོདཔ་ཅིག་བརྡ་བརྒྱུད་200ལང་མ་ལང་ཅིག་གི་གྲས་ལས་ག་དང་ག་གིས་དྲི་བ་དྲིས་ལན་འབད་ཡི་ཟེརཝ་ད་ལུ་ཏེ་ད་ཕུན་ཁོང་གསུམ་འབད་མི་ཅིག་གིས་ཏེ་ན་ཧིང་འབད་འབདཝ་སྦེ་དུས་ཅི་གི་དོན་ལས་མ་འབདཝ་ཟེར་ཨ་ནི་བཟུམ་སྦེ་ཐོན། ད་རུང་བློན་པོ་གིས་སྲིད་དོན་དང་འབྲེལ་བའི་སྟབས་མ་བདེཝ་ཚུ་ག་ནི་ཡང་མ་བྱུངམ་མ་ཚད་གནས་ཚུལ་བསྡུ་ལེན་འབད་ནི་དང་སྙན་ཞུ་འབད་ནི་ལུ་རང་དབང་གི་ཐོག་ལས་ར་འཕྲོ་མཐུད་དེ་འབད་དོ་ཟེར་ཨིན་མས། དེ་དང་གཅིག་ཁར་ལྷན་ཁག་གི་ཁ་ཐུག་ལས་འབད་རུང་བརྡ་བརྒྱུད་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་མ་ཚད་གནས་ཚུལ་བསྡུ་ལེན་འབད་ནི་དང་གནས་ཚུལ་ཚུ་དུས་ཚོད་ཁར་སྤེལ་ནི་གི་དོན་ལུ་བྱ་སྒོའི་རིམ་པ་ཚུ་བཟོ་སྟེ་ཡོད་ཟེར་ཞུ་ཡི། ཏེ་འབྲུག་གི་མི་སྡེ་བརྡ་བརྒྱུད་ཀྱི་གནས་ཚད་ནང་གནས་རིམ་དམའ་ཤོས་ཅིག་སྦེ་ཐོན་ཡོདཔ་ད་དེ་ཡང་བརྡ་བརྒྱུད་མང་ཤོས་ཅིག་གིས་ར་གནད་དོན་ཚབས་ཆེན་ཚུ་གི་སྐོར་ལས་གནས་ཚུལ་བསྡུ་ལེན་མི་འབད་དོ་ཡོད་ནི་དེ་གིས་ཨིན་མས། རྒྱལ་ཁབ་ཀྱི་གནས་ཚུལ་རང་དབང་གི་གནས་ཚད་འདི་སྲིད་དོན་དང་དཔལ་འབྱོར་ཁྲིམས་བཟོ་དང་མི་སྡེ་དེ་ལས་ཉེན་སྲུང་ཚུ་ནང་བལྟ་དོ་ཡོདཔ་ད་གནས་ཚད་འདི་ནང་རྒྱལ་ཁབ་180གིས་གྲལ་ཁར་གཏོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་ནང་ད་རུང་ར་གནས་ཚུལ་ཐོབ་དབང་གི་དཔྱད་ཡིག་ཅིག་དགོ་པའི་གི་སྐོར་ལས་གསུང་གྲོས་བྱུང་ནུག། ཏེ་དེ་འཐུས་མི་ལ་ལུ་ཅིག་གིས་ད་རེས་གནས་ཚུལ་དང་བརྡ་དོན་འདི་ཚུ་སྤྲོད་དགོ་པའི་དུས་ཚོད་ཁར་དེ་བཟུམ་གྱི་དཔྱད་ཡིག་འདི་དགོཔ་ཁག་ཆེ་ཟེར་ཨིན་པས། ཏེ་ད་རུང་ཁོང་འཐུས་མི་ཆ་ཁྱབ་ཀྱིས་བརྡ་བརྒྱུད་ལས་ཁང་ལ་ལུ་ཅིག་ནང་ལུ་བརྡ་དོན་དང་གནས་ཚུལ་འདི་ཚུ་དུས་ཚོད་ཁར་ཐོབ་ནི་ནང་ལུ་ལཱ་ཁག་བཏང་སྟེ་འདུག་ཟེར་ཨིན་པས། མ་གཞི་འབྲུག་གི་རྩ་ཁྲིམས་ཆེན་མོའི་ནང་གནས་ཚུལ་གྱི་ཐོབ་དབང་ཡོད་པའི་ཁྱད་དེ་ཡོད་རུང་གནས་ཚུལ་ཐོབ་དབང་གི་བཅའ་ཁྲིམས་ཀྱིས་མི་ཁུངས་ཚུ་ལུ་མི་མང་དབང་འཛིན་ཚུ་ནང་ཡོད་པའི་བརྡ་དོན་ཚུ་ཐོབ་ནི་གི་རང་དབང་བྱིན་ནི་ཨིན་མས། ཏེ་འཐུས་མི་དག་པ་ཅིག་གིས་ཞུ་མི་ནང་ཁོང་ཆ་ཁྱབ་ལུ་ཡང་བརྡ་དོན་ཚུ་ཐོབ་ནི་ནང་ལཱ་ཁག་འདུག་ཟེར་ཨིན་མས། ཏེ་ང་བཅས་ལྡོག་ཕྱོགས་ཚོགས་པ་བཟུམ་ཅིག་འབད་བ་ཅིན་ཏེ་གཞུང་གི་ལས་སྣ་འདི་ཚུ་ག་ཅི་མཛད་དོ་ག་ག་དེ་སྦེ་མཛད་དོ་ག་ཨ་ནི་ཚུ་ཏེ་ང་བཅས་ར་གིས་བསྐྱར་ཞིབ་འབད་དགོཔ་འདི་ཡང་གལ་ཆེ། ང་བཅས་ཀྱི་འགན་ཁུར་ཨིན་ཟེར་ཞུ་དོ་ལགས། ད་ཨ་ནི་བཟུམ་གྱི་གནས་སྟངས་ཚུ་ལས་ང་བཅས་ཀྱིས་གནས་ཚུལ་དང་བརྡ་དོན་འདི་ཚུ་གནང་ཟེརཝ་ད་ལུ་ང་བཅས་ཐོབ་མ་ཚུགས་པར་ལཱ་ཁག་བཏང་དོ་ཟེར་ཞུ་ནི་སྦེ་ཨིན། གཅིག་གནས་ཚུལ་ཐོབ་དབང་གི་བཅའ་ཡིག་བཙུགས་ནི་གི་ཏེ་ང་བཅས་ར་གི་ཐབས་ལམ་འདི་ཚུ་ག་དེ་སྦེ་སྒྲིག་དོ་ག་ད་བཙུགས་པ་ཅིན་ནམ་དེ་ཅིག་ཁར་བཙུགས་ནི་ཨིན་ན་ཏེ་ཨ་ནི་ཅིག་གསུང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སྡེ་བརྡ་བརྒྱུད་རྐྱངམ་ཅིག་མེན་པར་བརྡ་བརྒྱུད་ག་ར་དང་ང་བཅས་ར་སྤྱི་ཚོགས་ལུ་ཡང་ཕན་ནི་མས་ཟེར་ཞུ་ནི་སྦེ། ཏེ་གནས་ཚུལ་གསར་བཏོན་ནང་ལས་ཕར་འབད་རུང་ཏེ་བརྡ་བརྒྱུད་ག་ར་གཅིག་ཁར་འབད་རུང་གཅིག་གིས་ཐེབས་སྦེ་ཐོབ་མི་འདུག་ལགས། ང་བཅས་ཀྱིས་བལྟཝ་ད་ཟེར་བཀག་ཐབས་ཅིག་ཡང་ཅིན་གནང་པ་ཅིན་ག་ར་ལུ་གནང་དགོ་པས། ཏེ་ཨ་ནི་ཚུ་ག་དེ་སྦེ་འབད་དོ་ག་ཟེར། ཏེ་ད་འདི་བཀག་ཐབས་མ་པ་ལས་ར་འབད་མ་ཚུགས་པ་ཅིན་ཏེ་གནས་ཚུལ་ཐོབ་དབང་གི་ཏེ་དཔྱད་ཡིག་འདི་འགྱོ་བར་བཙུགས་དགོཔ་བཟུམ་ཅིག་སྦེ་ང་གིས་འདི་ཨ་ནི་སྦེ་ཚོར་ཡི་ཟེར་ཞུ་ནི་ལགས། དེ་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་ཞུ་མི་ནང་གཞུང་གི་ཁ་ཐུག་ལས་བརྡ་བརྒྱུད་ལས་ཁང་ཚུ་ལུ་གནས་ཚུལ་དང་བརྡ་དོན་ཚུ་ཐོབ་ནི་གི་དོན་ལས་རྒྱབ་སྐྱོར་འབད་དེ་ར་ཡོད་ཟེར་ཨིན་མས། ཏེ་ད་གནས་ཚུལ་གྱི་ཐོབ་དབང་གི་སྔོན་མ་ལས་རུང་ཡ་རྒྱལ་ཡོངས་ཚོགས་སྡེ་ལས་བརྒྱུད་དེ་གིས་སྦེ་སྔོན་མ་གི་གནས་ཡུན་སྐབས་ལས་རུང་གསུང་གྲོས་མ་བཏུབ་བཏུབ་ཅིག་ཐོན་ཡི་ལགས། Right to Information Act ཟེར། དེ་ཚུ་ང་བཅས་ཀྱིས་གྲོས་བསྡུར་ག་དེ་སྦེ་འགྱོ་ཡི་ན་རྒྱབ་ཁུངས་ག་དེ་སྦེ་བཀལ་ཅི་ག་མཇུག་མཐའ་མཇུག་ཁར་ལྷོདཔ་ད་ལུ་གནས་སྟངས་ག་ཅི་ལས་བརྟེན་ཏེ་གིས་ཏེ་ད་ལྟོ་ཚར་ཅིག་མཚམས་འཇོག་སྦེ་བཞགཔ་ཨིན་ན་ག་ར་གིས་མཁྱེན། ང་གིས་ནཱ་ལུ་ཞུ་དགོཔ་མེད་ཟེར་ཞུ་ནི་ལགས། ཨིན་རུང་དེ་ཚུ་གུ་ལྟ་དྲངས་ཏེ་གིས་བརྡ་བརྒྱུད་ཀྱི་གནས་ཚུལ་གྱི་ཐོབ་དབང་གི་བཅའ་ཡིག་ཟེར་རུང་ག་ཅི་ཨིན་རུང་སྒྲིག་གཞི་ལམ་ལུགས་འབད་རུང་གཙོ་བོ་ར་གནས་ཚུལ་འདི་དུས་ཚོད་ཁར་ཁོང་ར་ལུ་དེ་ནང་ལུ་ལཱ་འབད་མི་ཚུ་གི་ཏེ་རང་དབང་ཐོབ་ཐང་ཚུ་ཡར་དྲག་བཏང་ནི་གི་ཨིན་མས། ཨ་ནི་ཚུ་ང་བཅས་ཀྱིས་མ་བཏུབ་བཏུབ་འབད་དོ་ཟེར་ལགས། ཏེ་གནས་ཚུལ་ཐོབ་དབང་གི་དཔྱད་ཡིག་འདི་ཧེ་མ་སྤྱི་ཚོགས་ནང་ངོ་སྤྲོད་ཕུལ་ཡོད་རུང་འཐུས་མི་ཚུ་ལས་རྒྱབ་སྐྱོར་ལངམ་སྦེ་ཐོབ་མ་ཚུགས་པའི་ཤུལ་མ་ཆ་འཇོག་འབད་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་ནང་ཁྲལ་ཁྲལ་ཡིག་གི་དཔྱད་ཡིག་འདི་ཆ་འཇོག་གནང་མི་དང་བསྟུན་རྒྱལ་ཁབ་ནང་གཟུགས་ཁམས་ལུ་གནོད་པའི་གི་ཐོན་སྐྱེད་འདི་ཚུ་བཅད་ནི་ལས་སེམས་ཤུགས་ཉམས་བཅུག་སྟེ་སྦེ་མི་མང་འཕྲོད་བསྟེན་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་ཚོགས་ཁང་ནང་འཐུས་མི་45ཡོད་ས་ལས་འཐུས་མི་43གྱིས་དཔྱད་ཡིག་འདི་ལུ་རྒྱབ་སྐྱོར་གྱིས་ཚོགས་རྒྱན་བཙུགས་ནུག། འདི་དང་གཅིག་ཁར་ལུ་དཔྱད་ཡིག་འདི་སང་ཕོད་སྤྱི་ཟླ་དང་པའི་གི་ནང་ལས་བསྟར་སྤྱོད་འབད་ནི་སྦེ་ཡོདཔ་ད་འདི་གང་ཆང་དང་ཏམ་ཁུ་དེ་ལས་རྫས་སྦྱོར་ཡོད་པའི་གི་འཐུང་ནི་གི་རིགས་དང་སྣུམ་འཁོར་འདི་ཚུ་ལུ་ཁྲལ་བཀལ་ནི་ཨིན་པས། ཏེ་ད་ལས་ཕར་དཔྱད་ཡིག་འདི་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནང་ནི་ཨིན་མས། མ་གཞི་ནང་ཁྲལ་འདི་བཟོ་གྲྭ་འཕྲུལ་ཁང་དང་བཟོ་སྐྲུན་འབད་མི་དེ་ལས་ནང་འདྲེན་འབད་མི་ཚུ་ལུ་བཀལ་ནི་ཨིན་རུང་དེ་གི་བྱེམ་འདི་ཉོ་སྤྱོད་འབད་མི་ཚུ་ལུ་ཕོག་ནི་ཨིན་མས། ཏེ་རྒྱལ་ཡོངས་ཚོགས་འདུ་གིས་གཞུང་གི་ཧོངས་ལས་ཆང་གི་རིགས་ག་ར་ལུ་ལི་ཊར་རེ་ལུ་དངུལ་ཀྲམ་1200བཀལ་ནི་སྦེ་གྲོས་འདེབས་ཕུལ་མི་འདི་ཆ་འཇོག་གནང་ཡོདཔ་ཨིན། དེ་བཟུམ་སྦེ་ཏམ་ཁུ་དང་འབྲེལ་བའི་ཐོན་སྐྱེད་ཚུ་ལུ་ཡང་ཁྲལ་དངུལ་ཀྲམ་10ལས་འགོ་བཙུགས་ཏེ་དངུལ་ཀྲམ་2000ཚུན་བཀལ་ནི་ཨིན་མས། ད་རུང་ཚོགས་ཁང་གིས་ཨི་སི་ག་རེཊ་གི་ཐོན་སྐྱེད་ཚུ་ལུ་ཡང་ཁྲལ་བརྒྱ་ཆ་20བཀལ་ནི་སྦེ་ཡང་ཆ་འཇོག་འབད་ནུག། ཌི་ཝའིསི་ནང་ལུ་ཏེ་ཏམ་ཁུ་ཨ་ནི་འདི་མིན་འདུག་ཟེར་ཞུ་ནི་སྦེ། ད་ཏམ་ཁུ་འདི་སོ་སོ་ལས་བརྟེན་ཏེ་སྦེ་ཨ་ནཱ་ལུ་ལག་ལེན་འཐབ་སྦེ་ཏེ་འཐུང་ནི་གི་རྐྱངམ་ཅིག་ཨིན་པས་ཟེར། ཏམ་ཁུ་ནང་ལུ་འདི་ང་བཅས་ར་སོ་སོ་སྦེ་ཏེ་ཁྲལ་བརྒྱ་ཆ་ལས་བརྒྱ་ཆ་སྦེ་ཡོད་ཡོད་ཟེར། ད་ཨ་ནི་འབདཝ་ད་ལུ་ཌི་ཝའིསི་གི་ཐད་ཁར་ལྷོདཔ་ད་ལུ་འདི་ད་སྤྱིར་བཏང་འཛམ་བུ་གླིང་གི་གནས་ཚད་ནང་ལུ་འབད་བ་ཅིན་ཁྲལ་ད་ལ་ལུ་ནང་མིན་འདུག། ལ་ལུ་ནང་ལུ་བརྒྱ་ཆ་5དེ་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྒྱ་ཆ་5ཡང་མི་བཏུབ་པས། ཀླད་ཀོར་བཞག་སྟེ་འབད་རུང་མི་བཏུབ་པས་ཟེར། ད་ང་བཅས་ར་གི་ནང་ལུ་འབད་བ་ཅིན་ནང་པའི་གི་ད་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ད་ལུ་ད་ཨ་ནི་ཌི་ཝའིསི་གུ་འདི་ང་བཅས་འབད་བ་ཅིན་20དེ་ཅིག་བཞག་དཔ་འདྲཝ་ཅིག་འབད་བ་ཅིན། ཏེ་ཁ་ཙ་རྒྱལ་ཡོངས་ཚོགས་འདུ་ནང་ལམ་གོང་དབང་ཆ་གི་འཐུས་མི་གིས་གྲོས་འདེབས་ཕུལ་མི་དང་བསྟུན་འཐུས་མི་ཚུ་གིས་རྫས་སྦྱོར་ཡོད་པའི་འཐུང་ནི་གི་རིགས་ཚུ་ལུ་ཁྲལ་བརྒྱ་ཆ་20ལུ་མར་ཕབ་འབད་ནི་སྦེ་ཚོགས་རྒྱན་བཙུགས་ཡོདཔ་ཨིན། ཨིན་རུང་ད་རེས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གྲོས་འདེབས་ཕུལ་མི་དང་བསྟུན་ཁྲལ་འདི་བརྒྱ་ཆ་27བཀལ་ནི་སྦེ་ཞལ་འཆམ་བྱུང་ཡོདཔ་ཨིན། ང་བཅས་ཀྱིས་འབད་བ་ཅིན་གསུམ་མར་ཕབ་སྟེ་27བཀལ། དེ་ལས་ཨ་ནི་ཐོག་ཁ་ལུ་ཇི་ཨེསི་ཊི་ལྔ་བཀལ་བ་ཅིན་32། ད་ད་ལྟོ་ཁོང་གིས་30བཏབ་སྟེ་འདུག། འདི་གུ་ལུ་ནེཊ་ཨིན་ཀི་རིསི་འདི་2་པར་སེནཊ་ཨིན་ལགས། ད་ཨ་ནི་སྦེ་འབདཝ་ད་ད་ཝེལ་ཨེསི་ཊེབ་ལིཤ་ཨ་ནི་བིཛ་ནེསི་ཀམ་པ་ནི་མས། 2% འདི་ཐེབས་ཚུགས་ཟེར། དེ་དང་གཅིག་ཁར་གློག་ཤུགས་ལས་བརྟེན་པའི་འགྲུལ་འཁོར་དང་ས་སྣུམ་པེ་ཊོལ་དང་ཌི་ཟེལ་དེ་ལས་ས་བརྐོ་ནི་གི་འཕྲུལ་ཆས་ཚུ་བརྩིས་ཏེ་འཕྲུལ་ཆས་སྦོམ་ཚུ་ལུ་ནང་ཁྲལ་མི་ཕོག་ནི་ཨིན་མས། ཏེ་སྣུམ་འཁོར་ཚུ་ལུ་འབད་བ་ཅིན་འཕྲུལ་ཨམ་དང་ཁྱད་ཆོས་མ་འདྲཝ་ཚུ་དང་འཁྲིལ་ཏེ་ཁྲལ་བརྒྱ་ཆ་9ལས་འགོ་བཙུགས་ཏེ་བརྒྱ་ཆ་90ཚུན་བཀལ་ནི་ཨིནམ་ལས་སྣུམ་འཁོར་མང་ཤོས་ཅིག་ལུ་ར་ཁྲལ་འདི་ཉུང་སུ་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གི་འཐུས་མི་མང་ཤོས་ཅིག་གིས་ར་ལས་འཛིན་གྱི་འོང་འབབ་ཀྱི་ཁྲལ་བརྒྱ་ཆ་29མར་ཕབ་འབད་དགོ་པའི་ཚོགས་རྒྱན་གྱི་རྒྱབ་སྐྱོར་ཕུལ་ནུག། ཏེ་དེ་གཞུང་གི་ལས་འཛིན་འོང་འབབ་ཀྱི་ཁྲལ་དེ་བརྒྱ་ཆ་22དང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་བརྒྱ་ཆ་29མར་ཕབ་འབད་དགོ་པའི་གི་གྲོས་འདེབས་ཁག་གཉིས་དེ་ཐག་བཅད་ནི་གི་དོན་ལུ་ཨིན་པས། ཏེ་དེ་སྒང་འཐུས་མི་22ཀྱིས་ཚོགས་ཆུང་གི་གྲོས་འདེབས་ཕུལ་མི་གུ་ལུ་རྒྱབ་སྐྱོར་དང་འཐུས་མི་21གིས་གཞུང་གི་གྲོས་འདེབས་ཕུལ་མི་གུ་ལུ་རྒྱབ་སྐྱོར་གནང་ཡོདཔ་ཨིན་པས། ད་རེས་འོང་འབབ་ཁྲལ་གྱི་བཅའ་ཁྲིམས་དང་འཁྲིལ་ཏེ་ཁྲལ་ཚུ་ཡང་རང་སོའི་འབབ་ཁུངས་ཁྲལ་དང་ཚོང་འབྲེལ་འབབ་ཁུངས་ཀྱི་ཁྲལ་དེ་ལས་ལས་འཛིན་འབབ་ཁུངས་ཀྱི་ཁྲལ་ཟེར་དབྱེ་ཁག་གསུམ་སྦེ་བཀལ་དོ་ཡོདཔ་ཨིན་མས། ཏེ་ལས་འཛིན་འབབ་ཁུངས་ཀྱི་ཁྲལ་འདི་བརྒྱ་ཆ་25ལས་30གི་བར་ན་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཚོགས་འདུ་གིས་ཁྲལ་འདི་བརྒྱ་ཆ་20ལུ་མར་ཕབ་འབད་ནི་སྦེ་ཐག་བཅད་ཡོདཔ་ཨིན། ཏེ་ཁྲལ་འདི་ང་བཅས་ར་གིས་ཨ་ཙི་ཕབ་ད་པ་ཅིན་ཌིས་པོ་སི་བཱལ་ཁོང་ར་གི་ཏེ་པོརོ་ཕིཊ་འདི་ཚུ་ཁོང་ར་ནང་ཡོདཔ་འདྲཝ་ཅིག་འབད་བ་ཅིན་ཁོང་གི་ལཱ་འདི་ཚུ་ཏེ་ཐོན་ཁུངས་འདི་ཚུ་ཡང་ཡར་དྲག་མི་འགྱོ་ག་ཟེར། ཡང་ལཱ་ཐེབས་ཅིག་གུ་ཕར་ཏེ་བཙུགས་ཏེ་གིས་སྦེ་ལཱ་ཐེབས་སྦེ་འབད་ནི་གི་ཏེ་ཨ་ནི་ཚུ་གི་གོ་སྐབས་ཅིག་མཇལ་ཏེ་གིས་སྦེ་ཏེ་ཨ་ནི་འདི་ཨ་ཙི་ཅིག་མར་ཁྲལ་འདི་མར་ཕབ་ད་པ་ཅིན། ད་ལྟོ་མི་ལེགས་ཤོམ་འདི་ཚུ་ཏེ་ང་བཅས་ར་ཁོང་ར་གི་སྒེར་སྡེ་ནང་བཙུགས་མ་ཚུགས་པར་ཡོད་མི་གི་གནས་སྟངས་འདི་ཚུ་ཡང་ཏེ་ཏོ་ལོབ་འབད་རུང་ཡང་ཨ་ཙི་ཅིག་མར་བྱིན་ཚུགས་ནི་གི་ཏེ་འོས་འབབ་འདུག་ཟེར་ལགས། ཏེ་འདི་དང་ཅོག་ར་འཐདཔ་སྦེ་ཏེ་ང་བཅས་ར་གི་ཏེ་ལས་འཛིན་ཚུ་ནང་ལས་ཕར་ཕྱག་ལཱ་གནང་མི་འདི་ཚུ་ལུ་ཡང་ཏོ་ལོབ་མར་བྱིན་ཚུགས་པ་ཅིན་ཁོང་གིས་ཡང་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་དེ་ལས་ད་རུང་ལུ་ཅིག་འདི་ཏེ་ཕྱི་རྒྱལ་ཁབ་ཀྱི་ལཱ་མ་དངུལ་གཞི་བཙུགས་འདི་ཚུ་ཡང་ཏེ་ཁྲལ་འདི་20ད་ཅིག་ནང་བཞག་ཚུགས་པ་ཅིན་ཏེ་འདི་ལུ་བལྟ་སྟེ་གིས་སྦེ་ཏེ་FDI འདི་ཚུ་ཡང་གནམ་མེད་ས་མེད་ཅིག་མི་འོང་ག་ཟེར་མནོ་སྟེ། ཏེ་དངུལ་རྩིས་བློན་པོ་གིས་ཁྲལ་གྱི་ཚད་གཞི་འདི་མར་ཕབ་མ་འབད་ཟེར་བའི་ཞུ་བ་ཕུལ་ཡོདཔ་ཨིན། དེ་ཡང་བློན་པོ་གིས་ཞུ་མི་ནང་ཁྲལ་བརྒྱ་ཆ་2མར་ཕབ་འབད་མི་དེ་གིས་འོང་འབབ་དངུལ་ཀྲམ་ས་ཡ་850དེ་ཅིག་གྱོང་གུད་ཕོག་འོང་ཟེར་ཨིན་མས། རང་བཏུབ་པས། ད་བརྒྱ་ཆ་20མེན་པར་15ཕབ་རུང་བཏུབ་པས་ཟེར། དེ་འབདཝ་ད་ལུ་ང་བཅས་རའི་རྒྱལ་ཁབ་ཕར་ཡོད་ས་སྦུག་ཡོད་དགོ་པ་ཅིན་འདི་ཐུགས་བསམ་བཞེས་གནང་ཞུ་ནི་ལགས། ང་བཅས་ལོགས་གཅིག་ཁ་ལས་འབད་བ་ཅིན་འདི་འགོ་དཔོན་འདི་ཚུ་འདི་གནམ་མེད་ས་མེད་ང་བཅས་བཏང་དགོ་པས། ད་ང་བཅས་རའི་འགོ་དཔོན་འདི་ཚུ་བཏང་དགོ་པ་ཅིན་འདི་གཞུང་ལུ་མ་དངུལ་དགོ་པས་ལགས། གཞུང་དངུལ་མ་དངུལ་དགོ་མི་འདི་ཡང་ཅིན་འབད་ང་བཅས་ཁྲལ་ལས་བརྟེན་འོང་དགོ་པས། ཡང་ཅིན་འབད་རོགས་ཀྱི་གནང་སྦྱིན་ལས་བརྟེན་ཏེ་འོང་དགོ་པས། ཏེ་ཚོང་འབྲེལ་འབབ་ཁུངས་ཀྱི་ཁྲལ་དང་ལས་འཛིན་འབབ་ཁུངས་ཀྱི་ཁྲལ་ལས་བརྟེན་འོང་འབབ་དངུལ་ཀྲམ་ཐེར་འབུམ་3ལྷགཔ་ཅིག་བཟོ་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། འབྲུག་གི་འབབ་ཁུངས་ཁྲལ་གྱི་ཆེད་2025ཅན་མའི་གི་ནང་ལུ་གཏན་འཇགས་ཀྱི་དངུལ་གསོག་འཇོག་འབད་མི་དང་བགོ་བཤའ་གུ་ལས་སྐྱེད་ཐོབ་མི་གུ་ལུ་ཁྲལ་བརྒྱ་ཆ་10བཀལ་ནི་གི་གྲོས་འདེབས་ཕུལ་མི་གུ་ལུ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་རྒྱས་ཤིང་རྒྱསཔ་སྦེ་ར་གནང་ཡི། ཨིན་རུང་གྲོས་འདེབས་འདི་གུ་ལུ་ཞལ་འཆམ་མ་ཚུགསཔ་ལས་ཚོགས་དཔོན་གྱིས་གནད་དོན་འདི་གུ་ལུ་ནངས་པ་གསུང་གྲོས་འཕྲོ་མཐུད་དེ་གནང་ནི་སྦེ་ཐག་བཅད་ནུག། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གཏན་འཇགས་གསོག་འཇོག་གུ་ལས་སྐྱེད་ཀྱི་འོང་འབབ་གུ་དངུལ་ཀྲམ་འབུམ་5ཚུན་དང་བགོ་བཤའ་གུ་ལས་དངུལ་ཀྲམ་འབུམ་1ཚུན་གྱི་ཁྲལ་དགོངས་ཡངས་གཏང་དགོ་པའི་གྲོས་འདེབས་ཕུལ་ནུག། ཨིན་རུང་དངུལ་རྩིས་བློན་པོ་གིས་ཁྲལ་དགོངས་ཡངས་འདི་ཅོག་འཐདཔ་སྦེ་བཞག་དགོ་པའི་ཞུ་བ་ཕུལ་ཡི། དེ་ལུ་འཐུས་མི་མང་ཤོས་ཅིག་གིས་ར་རྒྱབ་སྐྱོར་མེདཔ་ད་དེ་ཡང་དམིགས་བསལ་གྱིས་ལྡོག་ཕྱོགས་ཚོགས་པ་ཁ་ཐུག་ལས་འཐུས་མི་ལ་ལུ་ཅིག་གིས་སྐྱེད་གུ་ཁྲལ་བཀལ་ནི་འདི་རྒྱབ་སྐྱོར་མེདཔ་སྦེ་ཨིན་མས། ལ་ལུ་གིས་ཕར་ཞིང་ནང་ཁ་ལས་བཙོང་སྟེ་གིས་སྦེ་ཕི་ནང་ལུ་རང་གི་ཕར་ཞིང་ནང་ལུ་ད་རང་གིས་ལཱ་འབད་ཚུགས་པའི་གི་ལྕོགས་གྲུབ་ཅིག་མ་མཐོང་པར་ཕར་ཞིང་བཙོང་སྟེ་གིས་སྦེ་དངུལ་ཁང་ནང་བཞག་སྟེ་གིས་སྦེ་གསོག་འཇོག་འབད་བཞག་སྟེ་གིས་སྦེ་དེ་ནང་ལས་སྐྱེད་ཅིག་ཁེ་ཕན་ཅིག་ཚུགས་ནི་རེ་མནོ་སྟེ་གིས་སྦེ་ལོ་5དང་10གྱི་ཧེ་མ་ལས་བཙོང་སྟེ་གིས་སྦེ་ཏི་རུ་གུ་བསྒྱུར་ཏེ་ཕར་བཞག་མི་འདི་དེ་སྒང་ཁོང་གིས་བཙོང་པའི་ནམ་ནང་ལུ་ས་ཌིས་རེ་ལུ་ཏི་རུ་འབུམ་10དང་10དེ་ཅིག་གི་བར་ན་ཐོབ་མི་འདི་ད་རེས་བཟུམ་ཅིག་འབད་བ་ཅིན་འབུམ་ཁལ་ཐོབ་པས་ཟེར་མས་ལགས། ཕིགསི་ཌི་པོ་ཟིཊ་འདི་ཧེ་མ་ད་ལྟོ་གཞུང་གིས་སྤྱི་ཚོགས་གཉིས་པའི་སྐབས་ལུ་གཞུང་དབུ་བརྙེསཔ་ད་ད་ལུ་ཆ་མེད་བཏང་ནུག། ཏེ་ད་ལྟོ་ཡང་ཏེ་ཅོག་ར་འཐདཔ་སྦེ་བཞག་པ་ཅིན་འདི་ར་དྲག་ཟེར་ཞུ་ནི། འདི་ག་ཅི་སྨོ་ཟེར་མང་ཤོས་ར་ང་བཅས་གཞུང་གཡོགཔ་དཔོན་ཁག་བགྲེསཔ་ཚུ་ག་ར་གཡོག་ནང་ལས་དགོངས་ཞུ་སྦེ་ཁོང་ར་གི་པེན་ཤཱན་འབད་རུང་འདྲ་ག་ཅི་འདི་ཕིགསི་ཌི་པོ་ཟིཊ་ནང་བཞག་སྦེ་ཏེ་སྐྱེད་ཀྱི་ཐོག་ལས་སྦེ་ཏེ་ཨ་ནི་ཟད་འགྲོ་འདི་ཨ་ནི་སྦེ་བཏོན་སྦེ་སྡོད་ནུག། ཚོགས་ཆུང་གིས་ཕུལ་མི་འདི་དང་གཞུང་གིས་ཕུལ་མི་གཉིས་ཆ་ར་གུ་རྒྱབ་སྐྱོར་ཕུལ་མི་ཚུགས་པས་ཟེར་ཞུ་ནི་ཡ། འདི་ཡང་རྒྱབ་ཁུངས་མདོར་བསྡུས་སྦེ་ཞུ་བ་ཅིན་ལགས། ད་མི་དགོངས་ཞུ་གཡོག་ནང་ལས་དགོངས་ཞུ་འབདཝ་ད་ལུ་ད་རང་གི་ངོ་ཤེས་མི་འདི་ཚུ་ཡང་ཆད་འབདཝ་ད་ད་ཁྱོད་ར་གི་པེན་ཤཱན་དང་རི་ཊ་ཡར་མེནཊ་བེ་ནི་ཕིཊསི་ཐོབ་མི་ཚུ་ག་ཅི་འབད་དོ་ཟེར་དྲིཝ་ད་ལུ་ད་ནངས་པ་གནངས་ཚེ་ ད་ཨ་ནི་འདི་ད་སོ་སོ་སྦེ་བཙུགས་བཞག་དགོ་པས་ཟེར་ལགས། ཨེཕ་ཌི་ནང་བཙུགས་བཞག་དགོ་པས་ཟེར། ཏེ་མངམ་གིས་ར་ཨ་ནེམ་སླབ་མི་ཐོནམ་མས་ཟེར་ཞུ་ནི་ལགས། ཏེ་འདི་ཡང་ད་ཤུལ་ལས་རྟག་པ་བརྟན་པ་ག་ནི་ཡང་མིན་འདུག། ཨ་ལུ་ཚུ་གིས་ག་དེ་སྦེ་གཏང་ག་མི་ཤེས་པས། ཏེ་ང་བཅས་ལུ་ཡོད་རུང་མེད་རུང་དེ་ཅིག་ལས་བརྒལ་མེད། ཏེ་ལོ་རྒསཔ་ད་ལུ་ཏེ་ཨ་ནི་འདི་ལག་ལེན་མ་འཐབ་པ་ཅིན་ཏེ་ནམ་ཅིག་ཨ་ནི་ཕྱི་ཁར་སྦེ་ལུས་ནི་གི་ཉེན་ཁ་འདུག་ཟེར་ཏེ་ཨ་ནི་བཟུམ་བསམ་འཆར་བཀོད་མི་ལེ་ཤ་ཐོནམ་མས་ཟེར་ཞུ་ནི་ལགས། ཨིན་རུང་དཔྱད་ཡིག་འདི་གུ་ནངས་པ་ཡང་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཚེ་འདས་འདི་ཚུ་གི་དོན་ལས་དར་ཤིང་108འཕྱར་ནི་འདི་སྔོན་དང་ཕུ་ལས་ར་ལམ་སྲོལ་ཅིག་སྦེ་ཡོདཔ་ཨིན་མས། ཨིན་རུང་ད་རེས་ནངས་པ་དུས་ཀྱི་འགྱུར་བ་དང་བསྟུན་ཏེ་སྦེ་སོས་དལ་གྱིས་ལོ་ལྟར་བཞིན་དུ་ཤིང་ཆུང་ཀུ་སྟོང་ཕྲག་ལས་བཅད་དེ་སྦེ་གཏོར་དགོཔ་ཐོན་དོ་ཡོདཔ་ལས་དུས་ཀྱི་ནགས་ཚལ་ཉམས་འགྱོ་དོ་ཡོདཔ་ཨིན་པས། ཏེ་དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་ད་རེས་རྒྱལ་ཡོངས་ཚོགས་འདུ་གི་དྲི་བཀོད་ཀྱི་མཛད་རིམ་ནང་ལུ་མི་སྡེ་ནང་ལས་ཕར་དར་ཤིང་གི་ཚབ་སྦེ་ལོག་ལག་ལེན་འཐབ་བཏུབ་པའི་གི་ལྕགས་ཀྱི་དར་ཤིང་འདི་ཚུ་ལག་ལེན་འཐབ་དགོ་པའི་གྲོས་འདེབས་ཕུལ་ནུག། ངང་ལམ་གྱི་འཐུས་མི་གིས་ཞུ་མི་ནང་ལམ་སྲོལ་འདི་གིས་འབྲུག་གི་རྩ་ཁྲིམས་ཆེན་མོའི་ནང་ནགས་ཚལ་གྱི་ཁྱབ་ཚད་འདི་ཉུང་ཤོས་ར་60%བཞག་དགོ་པའི་ཡོད་མི་ལུ་ཐོ་ཕོག་ནི་མས་ཟེར་ཨིན་མས། དེ་གིས་སྦེ་གཞུང་གི་ཧོངས་ལས་གོང་འཕེལ་གྱི་འཆར་གཞི་ཚུ་ནང་དཀའ་ངལ་འདི་སེལ་དགོ་པའི་ཞུ་བ་ཕུལ་ཡི། ཏེ་བསྡོམས་ལས་རྩིས་རྐྱབ་བལྟ་བ་ཅིན་འདི་ཏེ་ལོ་ལྟར་བཞིན་དུ་ཤིང་ག་དེམ་ཅིག་གཏོར་དགོཔ་ཐོནམ་མས་ག་ཟེར་བ་ཅིན་འབུམ་ལྔ་དང་སྟོང་ཕྲག་40་དེ་ཅིག་གཏོར་དགོཔ་ཐོནམ་མས་ཟེར་ཞུ་ནི་ལགས། ད་ཨ་ནེ་སྦེ་ར་ཏེ་འགྱོ་བ་ཅིན་ནམ་ཅིག་གི་ཚེ་ང་བཅས་ར་ནགས་ཚལ་ཚུ་ག་ར་ཉམས་འགྱོ་ནི་གི་ཏེ་ཉམས་འགྱོ་བའི་སྒང་ལས་ཏེ་ང་བཅས་ར་ག་ར་གིས་མཁྱེན་ལགས། ཏེ་འཛམ་གླིང་ཚ་དྲོད་ཀྱི་དེ་ལས་འདི་དང་འཁྲིལ་ཏེ་སྦེ་དེ་ལས་ཏེ་ང་བཅས་ར་རྐྱེན་ངན་མ་འདྲཝ་མ་འདྲཝ་ཐོན། ཏེ་ཨ་ནི་ཐོན་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི་ལགས། ད་རུང་ཁོ་གིས་ཞུ་མི་ནང་ལྕགས་ཀྱི་དར་ཤིང་ལོག་ཅི་ར་ལག་ལེན་འཐབ་མི་འདི་གིས་ཡང་ཕན་ཡོན་ཅོག་འཐདཔ་སྦེ་ཡོདཔ་ལས་གཞུང་གིས་རྒེད་འོག་ཚུ་ནང་ལྕགས་ཀྱི་དར་ཤིང་ཚུ་ཉོ་ནི་གི་དོན་ལུ་མ་དངུལ་གྱི་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་ཡི། དེ་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཡུན་བརྟན་གྱི་ཐབས་ལམ་བཞི་གི་ཞུ་བ་ཕུལ་ཡོདཔ་ད་དེ་ཡང་ཐབས་ལམ་དང་པ་དེ་ཤིང་གི་དར་ཤིང་དེ་སྒྲིང་སྒྲིང་སྦེ་ཡོད་མི་ཚུ་ལོག་ཅི་ར་ལག་ལེན་འཐབ་ནི་ནང་སེམས་ཤུགས་བྱིན་ནི་དེ་ཨིན་མས། དེ་ལས་ཐབས་ལམ་གཉིས་པ་དེ་ནགས་ཚལ་གྱི་གནས་སྟངས་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཤིང་བཏབ་དགོཔ་ཡོད་མི་ཚུ་ལག་ལེན་འཐབ་ནི་དེ་ཨིན་པས་ཞུ་ཡི། གསུམ་པ་ལུ་སོངམ་ད་ཏེ་ག་ཅི་འདུག་ག་ཟེར་བ་ཅིན་ཨིན་ཅི་མིན་ཅི་དར་ཤིང་འདི་ཏེ་ད་ང་བཅས་སྟོང་ཕུ་དང་ཏེ་དེ་ལས་ནགས་ཚལ་ནང་ལས་ཀྱི་ཤིང་དེ་གིས་ར་འབད་དགོཔ་མིན་འདུག། དེ་གིས་ཚབ་མ་ལུ་ཏེ་ད་ད་ནངས་པ་ལུ་བདེ་ཏོག་ཏོ་འདི་ག་ཅི་འདུག་ག་ཟེར་བ་ཅིན་ཏེ་པག་ཤིང་འདུག་ལགས། ཏེ་པག་ཤིང་འདི་འབད་བ་ཅིན་ཏེ་དེ་བཙུགས་ཚརཝ་ཅིག་ཚ་ངེས་བཏོན་ཏེ་ཇེན་ནེ་རེཊ་འབད་བཏུབ་པའི་གི་ཤིང་ཆ་ཅིག་ཨིན་པས་ལགས། དེ་ནང་དེ་ཉིད་ལས་ཚར་གཅིག་གཡོག་བཀོལ་ད་ཞིནམ་ལས་དེའི་འཕྲལ་ལས་འཇམ་ཏོང་ཏོ་སྦེ་རུལ་ཏེ་དེ་སྦེ་འགྱོ་ནི་མིན་འདུག་ལགས། མི་སེར་ལུ་འབད་དེ་འབད་རུང་ད་པག་ཤིང་འདི་ག་ཏེ་ལུ་ཐོབ་ག་ག་དེ་སྦེ་འབད་དགོ་ག་ཏེ་ཨ་ནི་འདི་ཚུ་གི་བཀྲམ་སྤེལ་འདི་ཏེ་ང་བཅས་ནགས་ཚལ་གྱི་ཁ་ཐུག་ལས་ཨ་ནི་ཅིག་བལྟ་དོ་ཟེར་ཞུ་དོ་ལགས། དེ་བཟུམ་སྦེ་ཐབས་ལམ་བཞི་པ་འདི་ལྕགས་ཀྱི་དར་ཤིང་འདི་ལག་ལེན་འཐབ་ནི་ཨིན་རུང་མི་ཚུ་གིས་ལྕགས་ཀྱི་དར་ཤིང་ལག་ལེན་འཐབ་ནི་འདི་དང་འདོད་མིན་འདུག་ཟེར་ཨིན་མས། འཐུས་མི་གིས་ཞུ་དོ་བཟུམ་སྦེ་ཨིན། ང་བཅས་ལྕགས་ཀྱི་འདི་ལགས། ད་མོ་ནོ་པོལ་ཟེར་ད་མ་པ་ཅིག་འདི་ང་བཅས་ཡར་ཀུན་གསལ་ཕོ་བྲང་གི་ལྟག་ལུ་གཟིགས་པ་ཅིན་ང་བཅས་ཀྱིས་ཨ་ནཱ་ཧེ་མ་ལས་ར་འདི་ཡང་ལྕགས་ཀྱི་ཚར་གཅིག་ཐབས་ལམ་ཅིག་ཨ་ནི་སྦེ་བཟོ་གེ་ཟེར་ང་བཅས་ཀྱིས་ཨ་ནཱ་ལུ་ཏེ་མོ་ནོ་པོལ་གཉིས་ད་རེ་རེ་གུ་ལུ་དར་108ཆགས་བཏུབ་སྦེ་ཏེ་དེ་སྦེ་ཡོད་ཞུ། ཏེ་ཨ་ནི་ཚུ་གི་ཐད་དུ་སོངམ་ད་ཏེ་ང་བཅས་ཀྱིས་ག་དེ་སྦེ་ར་གནས་སྐབས་ཅིག་བཏོན་ད་མི་འདི་ཚུ་ལུ་གོ་བ་བརྡ་སྤྲོད་ཅིག་འབད་དེ། ཏེ་བློན་པོ་གིས་གཞུང་གི་ཁ་ཐུག་ལས་མི་ཚུ་གིས་ལྕགས་ཀྱི་དར་ཤིང་ཕྱག་བཅུག་ནི་གི་དོན་ལུ་གོ་བརྡ་སྤྲོད་ནི་དང་གཞན་མི་ཐབས་ལམ་ཚུ་སྟོན་འོང་ཟེར་ཨིན་མས། དི་པི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སིང་ག་པུར་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2025ཡི་ཨེ་ཤི་ཡ་ཀབ་ཀྱི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་གི་མདའ་རྩེདཔ་དགུ་ཆ་ར་ཀམ་པའུནཌ་དང་རི་ཀརབ་གཉིས་ཆ་ར་གི་སྔོ་ལྗང་གི་དབྱེ་ཁག་ནང་ལུ་ཕམ་སོཔ་ཨིན་མས། ཏེ་ཕོ་གི་སྔོ་ལྗང་གི་རི་ཀརབ་ཀྱི་དབྱེ་ཁག་ནང་ལུ་གཞན་མི་ག་ར་ལྷོད་མི་གི་སྐོར་ཐེངས་ནང་ར་ཕམ་སོཔ་ཨིན་རུང་ཀུན་ལེགས་ཚེ་རིང་གིས་དྲག་ཤོས་16གི་སྐོར་ཐེངས་ནང་ལྷོད་པའི་གི་ཤུལ་ལུ་ཕམ་སོཔ་ཨིན་མས། ཨིན་རུང་ཏེ་ཀམ་པའུནཌ་ཀྱི་དབྱེ་ཁག་ནང་ལུ་འབད་བ་ཅིན་འབྲུག་པའི་གི་མདའ་རྩེདཔ་ཆ་མཉམ་ར་ལྷོད་མི་གི་སྐོར་ཐེངས་ནང་ལས་ར་ཕམ་སོཔ་ཨིན་མས། དེ་བཟུམ་སྦེ་ཨམ་སྲུ་གི་སྔོ་ལྗང་གི་ཀམ་པའུནཌ་ཀྱི་དབྱེ་ཁག་ནང་ལུ་རྡོ་རྗེ་སྒྲོལ་མ་གིས་དྲག་ཤོས་32གི་སྐོར་ཐེངས་ནང་ཚུད་པའི་གི་ཤུལ་ལུ་རྒྱ་གར་གྱི་རྩེད་འགྲན་པ་ལས་ཕམ་སོཔ་ཨིན་མས། མ་གཞི་མི་སྔོ་ལྗང་གི་དབྱེ་ཁག་ནང་ལུ་འབྲུག་པའི་གི་མདའ་རྩེདཔ་ག་ར་ཕམ་སོང་རུང་ནངས་པ་ཕོ་གི་རི་ཀརབ་ཀྱི་སྡེ་ཚན་ནང་ལུ་ཧོང་ཀོང་དང་གཅིག་ཁར་ལུ་དོ་འགྲན་འབད་ནི་གི་ལས་རིམ་འདུག། འབྲུག་རྐང་རྩེད་ཚོགས་པ་གིས་རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལུ་རྒྱལ་ཁབ་ཀྱི་རྐང་རྩེད་ཐང་གཞི་བཟོ་མི་ལུ་FIFA Forward Award for Asia ལས་དངུལ་གྱི་རྟགས་མ་ཐོབ་ཡོདཔ་ཨིན་པས། ཏེ་རྟགས་མ་དེ་ཁ་ཙ་ཡུ་ཨེསི་ལུ་སྤྱི་ལོ་2025ཡི་ཕི་ཕ་བཀོད་ཁྱབ་ཀྱི་ཞལ་འཛོམས་ནང་ལུ་འབྲུག་རྐང་རྩེད་ཚོགས་པའི་གི་གཙོ་འཛིན་ནོར་བུ་པདྨ་རྡོ་རྗེ་དང་ཡོངས་ཁྱབ་དྲུང་ཆེན་ཨོ་རྒྱན་དབང་ཕྱུག་གིས་ལེན་ཡོདཔ་ཨིན་མས། ཏེ་རྟགས་མ་དེ་སྤྱི་ལོ་2023སྤྱི་ཟླ་དང་པའི་གི་ནང་ལས་འགོ་བཙུགས་ཡོདཔ་ད་ དེ་ཕི་ཕ་གིས་རྒྱབ་སྐྱོར་འབད་མི་གིས་ཨེ་ཤི་ཡ་ལུ་རྐང་རྩེད་ཀྱི་གཞི་རྟེན་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་གྲུབ་ཡོད་མི་ལུ་ངོས་འཛིན་འབད་དོ་ཡོདཔ་ཨིན་པས། ཏེ་དེ་དང་གཅིག་ཁར་རྟགས་མ་གི་ལས་རིམ་འདི་གི་དོན་ལས་རྒྱལ་ཁབ་12ཀྱིས་ཐོ་བཀོད་འབད་ས་ལས་འབྲུག་དང་གཅིག་ཁར་ལུ་བྷ་རེན་དང་ཨུ་བེ་ཀི་སི་ཐན་རྒྱལ་ཁབ་གསུམ་གྱིས་དངུལ་གྱི་རྟགས་མ་དང་གསེར་གྱི་རྟགས་མ་འདི་ཨིན་ཌོ་ནེ་ཤི་ཡ་དང་ཐའི་ལེནཌ་དེ་ལས་ཀིར་གིས་ཐན་རྒྱལ་ཁབ་གསུམ་གྱིས་སྦེ་ཐོབ་ཡོདཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་དབུ་འཛིན་འོགམ་གཉིས་དང་ལེགས་བཤདཔ་གཅིག་དེ་ལས་བླམ་གཅིག་བསྐོ་བཞག་གནང་སྟེ་སྦེ་བཀྲ་ཤིས་ལེགས་དར་གནང་ཡི། རྒྱལ་ཡོངས་ཚོགས་འདུ་གི་འཐུས་མི་མང་ཤོས་ཅིག་གིས་ར་ལས་འཛིན་འོང་འབབ་ཀྱི་ཁྲལ་བརྒྱ་ཆ་25གུ་མར་ཕབ་འབད་དགོ་པའི་གི་ཚོགས་རྒྱན་གྱི་རྒྱབ་སྐྱོར་ཕུལ་ནུག། སྤྱི་ལོ་2025ལོའི་ཨེ་ཤི་ཡ་ཀབ་ཀྱི་གོ་སྐབས་ཀྱི་རྩེད་འགྲན་ནང་ལུ་འབྲུག་པའི་གི་མདའ་རྩེདཔ་དགུ་ཆ་ར་ཀམ་པའུནཌ་དང་རི་ཀརབ་གཉིས་ཆ་ར་གིས་སྔོ་ལྗང་གི་དབྱེ་ཁག་ནང་ཕམ་སོཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་འདི་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ནངས་པ་ཡང་ལོ་ལྟར་བཞིན་དུ་བརྩི་སྲོལ་ཡོད་པའི་ཝ་ཊར་མེ་ལོན་ཕེསི་ཊི་ཝལ་ཐེངས་གཉིས་པ་དང་འབྲུག་ནང་འཁོད་ནང་བཟོ་སྐྲུན་འབད་དེ་ཡོད་མི་ཅ་ཆས་དང་བཟའ་འཐུང་གི་རིགས་འགྲེམས་སྟོན་ཐེངས་བཞི་པ་གི་དོན་ལུ་གྲ་སྒྲིག་ཡོད་ག་ལགས། དེ་ཡང་ད་རེས་ཀྱི་ཟླཝ་གི་སྤྱི་ཚེས་21ལས་22ཉིནམ་གསུམ་གྱི་རིང་ལུ་BCCI་དང་DAMC་དེ་ལས་DOEE་གསུམ་མཉམ་འབྲེལ་གྱི་ཐོག་ལས་ས་གནས་ཐིམ་ཕུག་ཀློག་ཊ་ཝར་ལུ་སྦེ་བརྩི་སྲུང་འབད་ནི་ཨིན། ཉིནམ་དེ་ཁར་འབྲུག་ནང་འཁོད་ལས་བཟོ་སྐྲུན་འབད་དེ་ཡོད་པའི་བཟའ་འཐུང་དང་ཅ་ཆས་ཀྱི་རིགས། དེ་ལས་ལག་རྩལ་ལས་བརྟེན་ཏེ་བཟོ་མི་ཅ་ཆས་ཁག་མ་འདྲཝ་ཚུ་བརྙན་ཐུང་གི་ཐོག་ལས་སྦེ་འགྲེམས་སྟོན་འབད་ནི་ཨིན། ཉིནམ་དེ་བརྩི་སྲུང་འབད་དགོ་མི་དམིགས་ཡུལ་གཙོ་བོ་དེ་ཡང་སོ་ནམ་པ་དང་ཚོང་འབྲེལ་པ་ཚུ་ལུ་རྒྱབ་སྐྱོར་འབད་ནི་དང་ཁོང་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་ཚུ་ཡར་རྒྱས་གཏང་ནི་གི་དོན་ལུ་ཨིནམ་ལས་ང་ཡང་ཉིནམ་དེ་ཁར་བཅའ་མར་གཏོགས་དོ། ནངས་པ་ཡང་ཡང་བྱོན་གནང་། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ད་རིས་སྤྱི་ཚོགས་བཞི་པའི་གི་ཏེ་ཚོགས་ཐེངས་གསུམ་པ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་རིས་ཚོགས་ཐེངས་35པ་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བསྐྱར་ཞིབ་གུ་གསུང་གྲོས་མང་ཧེང་ཟེར་ཅིག་གནང་སྟེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་མི་སྡེ་དང་ལམ་སྲོལ་ཚོགས་ཆུང་གི་ཁ་ཐུག་ལས་སྦེ་ད་འདི་ནང་ལུ་ང་བཅས་ར་ན་གཞོན་དང་འབྲེལ་བའི་གི་ཏེ་མནོ་རྫས་ལོག་སྤྱོད་ཀྱི་བསྐྱར་ཞིབ་སྙན་ཞུ་གུ་འདི་ནང་ལུ་གསུང་གྲོས་གནང་སྟེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཚོགས་སྡེ་ནང་ལས་ཏེ་མི་སྡེ་དང་ལམ་སྲོལ་ཚོགས་ཆུང་གི་ཁྲི་འཛིན་ཏེ་ཚེ་རིང་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དྲི་བ་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་སྦེ་ད་འདི་ནང་ལུ་ན་གཞོན་དང་འབྲེལ་བའི་གི་མནོ་རྫས་ལོག་སྤྱོད་འབད་མི་གི་ནང་ལུ་ཏེ་གསུང་གྲོས་གནང་དགོ་མི་གི་ད་འདི་ནང་ལུ་བསྐྱར་ཞིབ་གནང་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན་དང་པ་ར་ད་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་རིས་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ལྷག་པར་དུ་སློབ་དཔོན་སྐལ་བཟང་ལུ་ད་རིས་གསེར་ལས་དཀོན་པའི་གི་ཏེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་ང་བཅས་རྒྱལ་ཡོངས་ཚོགས་སྡེ་མི་སྡེ་དང་ལམ་སྲོལ་ལས་དོན་ཚོགས་ཆུང་གི་ཁ་ཐུག་ལས་འབད་ཞིནམ་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། ལགས། ཏེ་དེ་བཟུམ་སྦེ་ད་རིས་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ལས་རིམ་གཟིགས་བཞུགས་མི་ང་བཅས་ར་གི་ཏེ་འབྲུག་མི་བསོད་ནམས་ཅན་དང་ཆོས་སེམས་ཅན་ག་ར་ལུ་ཏེ་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་ནི་སྦེ་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ང་བཅས་མི་སྡེ་དང་ལམ་སྲོལ་ལས་དོན་ཚོགས་ཆུང་གི་ཁ་ཐུག་ལས་ན་གཞོན་མནོ་རྫས་ལོག་སྤྱོད་དང་འབྲེལ་བའི་གི་གནད་དོན་གྱི་ཐོག་ལུ་ཏེ་ཡོངས་རྫོགས་ཀྱི་བསྐྱར་ཞིབ་འབད་དགོ་པའི་གི་ཁུངས་ཏེ་ག་ཅི་ཨིན་ན་ཟེར་གསུངས་གནང་སྟེ་ཏེ་ལགས། དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་སྦེ་ལགས། ད་དེ་ང་བཅས་ར་གི་གཙོ་བོ་ར་ཏེ་ང་བཅས་ར་གི་ཏེ་སྤྱི་གཙུག་གི་ཉི་ཟླ་ཏེ་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་གིས་ཏེ་སྤྱི་ལོ་2022ཀྱི་ཏེ་རྒྱལ་ཡོངས་དུས་ཆེན་ཐེངས་115པའི་ནང་ལུ་ཏེ་བཀའ་སློབ་གསེར་གྱི་ཐིགས་པ་མང་རབས་ཅིག་གནང་ནུག་ཟེར་ཞུ་ནི་སྦེ་ལགས། ལགས། ཏེ་བཀའ་སློབ་གསེར་གྱི་ཐིགས་པ་མང་རབས་ཅིག་གནང་བའི་ནང་གསེས་ལས་ཏེ་བཀའ་སློབ་གཅིག་འདི་ག་ཅི་གནང་ནུག་ཟེར་བ་ཅིན་ཏེ་ང་བཅས་ར་གི་ན་གཞོན་ཚུ་གིས་མནོ་རྫས་དང་ཏེ་རྫས་རིགས་ལོག་སྤྱོད་འབད་མི་འདི་ང་བཅས་ར་རྒྱལ་ཁབ་ཀྱི་དང་པ་ང་བཅས་ར་རྒྱལ་ཁབ་ཀྱི་ཉེན་སྲུང་དེ་ལས་རྒྱལ་ཁབ་ཀྱི་དཔལ་འབྱོར་ཏེ་དེ་བཟུམ་སྦེ་ང་བཅས་ར་གི་མི་སྡེ་གི་ང་བཅས་མི་སེར་གྱི་འཕྲོད་བསྟེན་ཏེ་དམིགས་བསལ་དུ་ང་བཅས་ར་གི་ཏེ་ན་གཞོན་ཨ་ལུ་ཚུ་ལུ་ཏེ་ཉེན་ཁ་སྦོམ་ཡོདཔ་ཨིན་ཟེར། ལགས། ཏེ་དེ་གིས་མ་ཚད་དེ་གིས་ང་བཅས་ར་གི་རྒྱལ་ཁབ་ཀྱི་མ་འོངས་པ་ལུ་ཡང་ཏེ་ཉེན་ཁ་སྦོམ་ར་བཀལ་འོང་ཟེར་བཀའ་སློབ་དེ་སྦེ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་དེ་འབད་ནི་འདི་གིས་མངའ་ཞབས་ཀྱིས་ཏེ་བཀའ་སློབ་གཅིག་འདི་ག་ཅི་གནང་ནུག་ཟེར་བ་ཅིན་ང་བཅས་རའི་འབྲུག་རྒྱལ་ཁབ་འདི་ཏེ་མི་རློབས་ཆུང་ཀུ་ཨིན་ཟེར། ཏེ་ལགས། ཨ་ལུ་ཚུ་གནམ་མེད་ས་མེད་ང་བཅས་རྒྱལ་ཁབ་ལུ་ཁག་ཆེ་ཏོག་ཏོ་ཨིན་ཟེར། ང་བཅས་རྒྱལ་ཁབ་ཀྱི་མདོ་སྟོད་ཨིན། ང་བཅས་རྒྱལ་ཁབ་ཀྱི་ནོར་བུ་བཟུམ་ཅིག་ཨིན། ཏེ་དེ་འབདཝ་ལས་བརྟེན་ཏེ་སྦེ་ན་གཞོན་ཨ་ལུ་ཕུད་རྡོག་གཅིག་ལུ་ར་མནོ་རྫས་ཀྱི་ལོག་སྤྱོད་མནོ་རྫས་དང་ལོག་སྤྱོད་གྲངས་སུ་ཚུད་ཚུདཔ་ཅིག་ར་མི་འོང་ཟེར། ཏེ་ཨ་ནི་འབད་ནི་འདི་གིས་མནོ་རྫས་ལོག་སྤྱོད་འབད་མི་གྲངས་སུ་ཚུད་ཡར་སོང་བཟུམ་འབད་བ་ཅིན་ང་བཅས་ཀྱི་མ་འོངས་པའི་གི་ཨ་ལུ་ཚུ་གི་ཏེ་ཐད་ཁར་ལུ་གནམ་མེད་ས་མེད་གནོད་འོང་ཟེར། ཏེ་ད་ལྟོ་ལས་ར་ཏེ་ཧེ་མ་ལས་ར་ཧ་ལམ་ཅིག་ཏེ་གནོད་པ་བཀལ་དོ་ཡོདཔ་ལས་ད་ལས་ཕར་ཏེ་དར་ཁྱབ་འདི་རྩ་ལས་ར་བཏང་བཅུག་ནི་མི་འོང་ཟེར་བའི་གི་བཀའ་སློབ་གནངམ་མ་ཚད་ཏེ་ད་ལྟོ་འབད་བ་ཅིན་ང་བཅས་དུས་ཚོད་མ་ཆུདཔ་ལས་ར་ཏེ་ཐབས་ཤེས་གང་དྲག་སྟོན་དགོཔ་ཡོད་ཟེར། ལགས། ཏེ་དེ་བཀག་ཆ་འབད་ནི་གི་དོན་ལས་ཉེན་ཁ་འདི་རྩ་མེད་བཏང་ནི་གི་དོན་ལས་ཏེ་ཐབས་ལམ་གང་དྲག་སྟོན་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ཀྱིས་ད་ལྟོ་ཚུན་ཚོད་འདི་འཐུས་ཤོར་མི་འདི་གདམ་ཁ་ཅིག་སྦེ་བཞག་ནི་མི་འོང་ཟེར་བའི་གི་ལགས། བཀའ་སློབ་དང་པ་ཨ་ནི་སྦེ་གནང་ནུག་ཟེར་ཞུ་ནི་སྦེ་ལགས། ཨ་ནི་གུ་གཞི་བཞག་སྟེ་སྦེ་ང་བཅས་རྒྱལ་ཡོངས་ཚོགས་སྡེ་མི་སྡེ་དང་ལམ་སྲོལ་ལས་དོན་ཚོགས་ཆུང་གི་ཁ་ཐུག་ལས་འབད་ཞིནམ་ལས་ཏེ་བསྐྱར་ཞིབ་མཐིལ་ཕྱིན་འབད་དེ་སྦེ་གཞུང་ལུ་ཏེ་གྲོས་འདེབས་ཕུལ་དགོ་མི་འདི་ར་ཏེ་གནད་དོན་འདི་ལུ་གཞི་བཞག་སྟེ་ཨིན་ཟེར་ཞུ་ནི་སྦེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། རྒྱབ་ཁུངས་མ་བཏུབ་བཏུབ་སྦེ་གསུངས་གནང་ཡི་ལགས། ད་ཨ་ནི་ཞུ་དགོ་པས་ལགས། ད་རྒྱུ་རྐྱེན་ཅིག་ག་ཅི་ལས་བརྟེན་ཏེ་གིས་སྦེ་ད་ད་རིས་ང་བཅས་ར་གི་ཏེ་ཁྲིམས་འདི་ཚུ་མེདཔ་ཨིན་ན་ཟེར་བ་ཅིན་ཁྲིམས་འདི་ཚུ་མ་བཏུབ་བཏུབ་སྦེ་འདུག། གོ་བ་བརྡ་སྤྲོད་མེདཔ་ཨིན་ན་ཟེར་བ་ཅིན་ཏེ་ང་བཅས་ར་མནོ་རྫས་དང་འབྲེལ་བའི་གི་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཡང་མ་བཏུབ་བཏུབ་སྦེ་ར་ཕུལཝ་ཨིན་མས་ཟེར། ཨིན་རུང་ར་འདི་ནང་ལུ་ད་ང་བཅས་ར་གི་ད་རིས་མནོ་རྫས་ལག་ལེན་འཐབ་མི་འདི་ཏེ་ལོ་གཅིག་བ་ལོ་གཅིག་ཡར་སེང་འགྱོཝ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་བུ་གི་ཁ་ཐུག་ལས་ཏེ་ཕྱག་ལཱ་མཛད་མི་གུ་ད་ང་བཅས་ར་གི་ཏེ་མནོ་རྫས་ལོག་སྤྱོད་འབད་མི་གི་ཐིག་ཁྲམ་ཅིག་འདུག་ལགས། ད་གརཱཕ་ནང་ལུ་ད་རུང་ཏེ་ང་བཅས་ར་ཏེ་གནམ་ལོ་2021ལས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་བལྟ་སྦེ་འབདཝ་ད་ལུ་ཏེ་ལོ་གཅིག་བ་ལོ་གཅིག་ང་བཅས་ར་ཏེ་ན་གཞོན་ཏེ་མནོ་རྫས་ལོངས་སྤྱོད་མི་འདི་འདི་ནང་ལུ་ཏེ་ཡར་ཡར་འགྱོ་སྟེ་གི་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རྒྱུ་རྐྱེན་ཅིག་ག་ཅི་ལས་བརྟེན་ཏེ་གི་སྦེ་བྱུངམ་ཨིན་ན་ཟེར་མི་ཅིག་ནཱ་བུ་གི་ཁ་ཐུག་ལས་ག་དེ་སྦེ་འདི་ནང་ལུ་ཞིབ་འཚོལ་རེ་མཛད་འབདཝ་ད་ལུ་ག་དེ་སྦེ་ཐོན་ཡི་ག་ཟེར་མི་ཅིག་ལགས། ལགས་ལགས། ད་ཨ་ནི་ད་ལྟོ་ནཱ་ལས་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ན་གཞོན་ཚུ་གིས་མནོ་རྫས་ཏེ་ལོངས་སྤྱོད་དགོ་པའི་གི་གནད་དོན་གཙོ་བོ་འདི་ག་ཅི་ཨིན་ན་ཟེརཝ་ད་ཨ་ནི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་ཟེར་ཞུ་ནི་སྦེ་ལགས། ང་བཅས་འབྲུག་མི་ཡོངས་ཀྱིས་མཁྱེན་དགོཔ་ཡོད་ཟེར་ཞུ་ནི་སྦེ་ལགས། ག་ཅི་ཟེར་བ་ཅིན་ད་ དེ་ལས་དེ་བཟུམ་སྦེ་གཞུང་ལམ་བདའ་སྟེ་སྦེ་ཏེ་ད་ང་བཅས་ཨེ་ཌི་ཧོག་ཟེར་མི་སྨོ་ལགས། ལགས། ཧང་སྟོང་མི་གི་དབྱེ་ཞིབ་ཚུ་མ་བཏུབ་བཏུབ་སྦེ་རྐྱབ་སྟེ་འདུག། ད་ཌི་མཱནཌ་འདི་ག་དགོས་མཁོ་འདི་མར་ཕབ་རྐྱབ་ནི་གི་དོན་ལས་འབད་བ་ཅིན་ཁྲིམས་སྲུང་འགག་པའི་ཁ་ཐུག་ལས་ད་ལྟོ་ཚུན་ཚོད་རུང་རྫོང་ཁག་20ནང་ལས་ཕར་ད་སློབ་གྲྭ་35ལས་40ཏེ་སྟོང་ཕྲག་འབད་བ་ཅིན་ཧ་ལམ་སྟོང་ཕྲག་35དང་40གི་བར་ན་ཕམ་དང་སློབ་དཔོན་སློབ་ཕྲུག་ཚུ་ལུ་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་གནང་སྟེ་འདུག་ལགས་ཁོང་ཁ་ཐུག་ལས། ལགས་ལགས། དེ་གིས་མ་དོ་བར་ད་ང་བཅས་ཡོངས་འཛིན་རྐྱེན་ཧ་འདི་གནམ་མེད་ས་མེད་དར་ཁྱབ་ཆེ་ཏོག་ཏོ་འགྱོ་དེས་སྨོ་ལགས། ལགས། དེ་ཚུ་ཡང་ཏེ་ད་རྩ་མེད་བཏང་ནི་གི་དོན་ལས་འབད་ནི་གི་དོན་ལས་ཁོང་གིས་ལགས་མ་བཏུབ་སྦེ་ཏེ་ཕྱག་ལཱ་མཛད་དེས་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཨ་ནི་ད་ཅི་ནཱ་ཆང་གི་སྐོར་ལས་གསུངས་པའི་འབདཝ་ད་ལུ་ཏེ་ཨ་ནི་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོང་ཡི་ཟེར་ཞུ་ནི་ལགས། ད་ད་རིས་གནད་འདི་དང་འཁྲིལ་ཏེ་བལྟ་བ་ཅིན་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་ཆང་ང་བཅས་ར་གི་ཏེ་ཆོག་ཐམ་ཡོད་མི་ར་ཏེ་སྟོང་ཕྲག་10300དེ་ཅིག་འདུག་ལགས། ད་འདི་ང་བཅས་ར་གི་མི་རློབས་གུ་ཏེ་ཚད་རྩིས་ཅིག་བཏོན་ཏེ་འདི་ནང་ལུ་བགོ་བཤའ་རྐྱབ་སྟེ་འབད་བ་ཅིན་མི་75ལུ་ཏེ་ཆང་ཁང་རེ་རེ་ཏེ་དེ་སྦེ་ཁྱབ་པའི་གི་ལོ་རྒྱུས་ཚུ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཆང་ལས་བརྟེན་ཏེ་གིས་སྦེ་མི་སྡེ་ལུ་སྟབས་མ་བདེཝ་ག་དེ་སྦེ་བྱུང་ནུག་ག། ཏེ་ད་རིས་ཆང་ལས་བརྟེན་ཏེ་གིས་སྦེ་ང་བཅས་ར་དཔལ་འབྱོར་ལུ་ཡང་ཐོ་ག་དེ་སྦེ་ཕོག་དོ་ག། ཏེ་དེ་ཚུ་གི་སྐོར་ལས་ཅིག་གསུང་གནང་པ་ཅིན་ད་ཏེ་ད་ལས་གྲོས་འདེབས་ནང་ལུ་ཅིག་ད་ང་བཅས་ར་ཆང་གི་སྐོར་ལས་ཁྲིམས་འདི་ཚུ་ཡང་བཟོ་དགོ་པའི་སྐོར་ལས་ལོ་རྒྱུས་འདི་ཚུ་ཡང་གསུངས་འབདཝ་ད་ལུ་ཏེ་ཁྲིམས་འདི་ཚུ་བཟོ་མ་ཚུགས་པའི་གི་ད་གྲོས་འདེབས་འདི་ཚུ་ལེགས་ཤོམ་སྦེ་བྱུང་མ་ཚུགས་ཟེར་ཞུ་ནི་ལགས། དེ་ཚུ་ཡང་ག་ཅི་ལས་བརྟེན་ཏེ་གིས་བྱུང་ཡི་ག། དེ་ཚུ་གི་སྐོར་ལས་ཅིག་ལགས། དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ལགས་བཀའ་དྲིན་ཆེ་ལགས། ད་ཆང་གི་ཐད་ཁར་ལྷོདཔ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ང་བཅས་ར་འབྲུག་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཟེར་སྨོ་ལགས། ད་ཆོས་ལྡན་གྱི་རྒྱལ་ཁབ་ནི་ལྟ་བ་ནང་ལུ་ཏེ་ཆང་འདི་འཐུང་མ་བཏུབ་སྦེ་ར་ཏེ་སངས་རྒྱས་ཀྱིས་གསུངས་ཡང་གསུངས་ནུག། བཀའ་སློབ་ཏེ་ཆང་འཐུང་ང་ཡི་ཉན་ཐོས་མེན། ང་ཡི་དེའི་སྟོན་པ་མེན་ཟེར་བའི་ཏེ་དེ་དང་འབྲེལ་ཏེ་སྦེ་ཏེ་མ་བཏུབ་སྦེ་ར་ཨིན་པས་ཟེར་ཞུ་ནི་སྦེ། འཇིག་རྟེན་པའི་ཁ་ཐུག་ལས་བལྟ་སྟེ་འབད་ཟེར་ཅི་རུང་ད་ཅི་ནཱ་གིས་གསུངས་ཏེ་ཏེ་ཆང་ལས་བརྟེན་ཏེ་སྦེ་རྒྱལ་ཁབ་ལུ་གྱོང་གུད་ག་དེ་རེ་ཕོག་དོ་ག་ཟེར་སྨོ་ལགས། ཏེ་དེ་རུང་ད་འཕྲལ་ཁམས་ལུ་ད་གསོ་བའི་གི་སྙན་ཞུ་དང་འཁྲིལཝ་ད་ལུ་ཆང་ལས་བརྟེན་ཏེ་སྦེ་ད་ལོ་ལྟར་བཞིན་དུ་དངུལ་ཀྲམ་གུ་ཕབ་པ་ཅིན་ཐེར་འབུམ་དྲུག་དང་ཚག་ལྔ་དེ་རེ་ཏེ་གྱོང་གུད་ཕོག་དོ་ཡོད་པའི་གི་ཏེ་སྙན་ཞུ་དེ་སྦེ་ང་བཅས་མཇལ་ཡི་ཟེར་ཞུ་ནི་སྦེ་ལགས། ཞིབ་འཚོལ་ནང་ལུ། དེ་ལས་ཏེ་ནང་འཁོད་འོང་འབབ་ལུ་རྩིས་ཕབ་འབད་བ་ཅིན་ཏེ་བརྒྱ་ཆ་འབད་བ་ཅིན་དྲུག་དང་ཚག་གཉིས་དང་འདྲ་འདྲ་སྦེ་ཏེ་ཨ་ནེམ་ཅིག་དང་འདྲ་འདྲ་སྦེ་ཏེ་ཨིན་པས་ཟེར་ཞུ་ནི་སྦེ་ལགས། ད་གསོ་བའི་ཁ་ཐུག་ལས་ད་གནོད་པ་འདི་ག་ཅི་བཟུམ་བྱུངམ་སྨོ་ཟེར་བ་ཅིན་ད་ཆང་ལུ་བརྟེན་ཏེ་སྦེ་མཆིན་པའི་ནད་གཞི་ཐོབ་ཨིན་པས་ལགས། མཆིན་པའི་ནད་གཞི་ལས་བརྟེན་ཏེ་སྦེ་ང་བཅས་ཤི་རྐྱེན་ངོ་མ་འདི་དེ་ལས་བརྟེན་ཏེ་སྦེ་ཏེ་ཆང་ལས་བརྟེན་ཏེ་བྱུང་ཨིན་པས་ཟེར་ཞུ་ནི་སྦེ། ད་ཨ་ནི་འབད་ནི་དེ་གིས་ད་རུང་འཇིགས་མེད་རྡོ་རྗེ་རྒྱལ་ཡོངས་གཙོ་བསྟེན་སྨན་ཁང་གི་ཏེ་ཐོ་དང་འཁྲིལ་སྦེ་འབདཝ་ད་ལུ་ལོ་ལྔ་ནང་ལུ་ཆང་ལས་བརྟེན་ཏེ་གིས་སྦེ་མཆིན་པའི་གི་ནད་གཞི་ཐོབ་མི་ཏེ་སྟོང་ཕྲག་2701དེ་ཅིག་ཐོབ་ནུག་ལགས། ཆང་ལས་བརྟེན་ཏེ་སྦེ། ཏེ་དེ་ལས་བརྟེན་ཏེ་གིས་སྦེ་མཆིན་པའི་གི་ནད་ལས་བརྟེན་ཏེ་སྦེ་ཤི་རྐྱེན་བྱུང་མི་ལོ་ལྔ་ནང་ལུ་ཧ་ལམ་ཅིག་ཏེ་371དེ་ཅིག་འདུག་ཟེར་ཞུ་ནི་སྦེ། ཏེ་དེ་བཟུམ་སྦེ་ཁྲིམས་སྲུང་འགག་སྡེ་གི་སྙན་ཞུ་དང་བལྟ་སྦེ་འབདཝ་ད་ལུ་ལགས། ཏེ་ཆང་ལས་བརྟེན་ཏེ་སྦེ་ད་གནོད་པ་ལེ་ཤ་འདུག་པ་སྨོ་ལགས། ལགས་ལགས། ཏེ་གཅིག་འདི་ནང་འཁོད་རྩུབ་སྤྱོད་འདི་ཏེ་གནམ་མེད་ས་མེད་དཀའ་ངལ་གདོང་ལེན་ང་བཅས་ར་ཆེ་ཤོས་ར་འདི་མས་ལགས། ལགས་སོ། གནམ་མེད་ས་མེད་ད་དྲི་བ་འདི་འཕྲོ་མཐུད་དེ་ཅིག་ཞུ་གེ་ལགས། ད་ང་བཅས་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་ཅིག་ཁག་ཆེ་ཤོས་འདི་ད་རིས་ནངས་པ་ང་བཅས་ར་ད་ཨི་སི་ག་རེཊ་དང་ཝེབ་ཟེར་ད་ང་བཅས་ར་གི་ཏམ་ཁུ་གི་འཐུང་ནི་གི་ད་གློག་རིག་གི་ཐོག་ལས་སྦེ་འཐུང་ནི་གི་འདི་ཚུ་ཨིན་པས་པ་ལགས། འཕྲུལ་ཆས་ཀྱི་ཐོག་ལས་སྦེ་འཐུང་ནི་གི་འདི་ཚུ་ལྷོད་སྦེ་འབདཝ་ད་ལུ་འདི་ཚུ་ད་རིས་ང་བཅས་ཀྱིས་ཞིབ་འཚོལ་ཅིག་མཛད་སྦེ་བལྟཝ་ད་ལུ་ད་རྒྱལ་ཁབ་མང་ཤོས་ཅིག་ནང་ར་རྒྱལ་ཁབ་33དེ་ཅིག་ནང་ར་ད་འདི་ཚུ་ཆ་མེད་བཏང་ནུག་ལགས་རོགས། ད་འདི་གནམ་མེད་ས་མེད་གཟུགས་ལུ་གནོད་པ་འདུག་ཟེར། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཡང་ད་གྲོས་འདེབས་འདི་ཚུ་ག་དེ་སྦེ་ཚུད་དེ་ཡོད་ག་ཟེར་མི་ཅིག་ལགས། ལགས། ད་དེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ང་བཅས་ཀྱིས་ཏེ་ད་ང་བཅས་གྲོས་འདེབས་ནང་ལུ་ཕུལ་ཏེ་ཡོད་ལགས། ལགས། ད་གྲོས་འདེབས་ནང་ལུ་ཏེ་འབྲུག་གི་ཏམ་ཁུ་དམ་འཛིན་འཕྲི་སྣོན་ཏེ་བཅའ་ཁྲིམས་ཏེ་2021ཅན་མ་འདི་ཏེ་དེ་ནང་ལུ་འཕྲལ་མགྱོགས་ར་བསྒྱུར་བཅོས་འབད་དགོཔ་འདུག་ཟེར། ཏེ་བསྒྱུར་བཅོས་འབད་དགོཔ་འདུག་ཟེར་མི་འདི་ར་དང་པ་ཅིག་ད་ཏམ་ཁུ་འདི་ཏེ་ད་ཞུ་དོ་བཟུམ་སྦེ་ཏེ་འཐུང་ཆོགཔ་དང་མ་ཆོག་པའི་གི་ས་གོ་ལེ་ཤ་དབྱེ་བ་ཕྱེ་སྟེ་ར་འོང་ཡི་སྨོ་ལགས། ཨིན་རུང་ད་ཏམ་ཁུ་ལག་ལེན་འཐབ་ནི་གི་དོན་ལས་དང་པ་ར་ཁྲིམས་མཐུན་གྱི་ལོ་ཚད་ཅིག་དགོཔ་འདུག་ཟེར། ཆང་གི་བཟུམ་སྦེ་ད་ཆང་གི་འབད་བ་ཅིན་རུང་སྐྱེས་ལོ་18འོག་རྒྱུ་འདི་ཆང་འཐུང་ཐབས་མི་ཆོག་པས་ལགས། ལགས། 18ཡར་བརྒལ་བའི་སྒང་ལས་འདི་ཁྲིམས་མཐུན་སྦེ། དེ་འབདཝ་ད་ཏམ་ཁུ་གི་འདི་ཏེ་འཕྲི་སྣོན་ག་དེ་སྦེ་འབད་དེ་འབད་ཟེར་ཅི་རུང་ཏེ་བཅའ་ཡིག་སྒྲིག་གཞི་ག་དེ་སྦེ་ཡོད་དེ་འབད་ཟེར་ཅི་རུང་ཏམ་ཁུ་གི་ལག་ལེན་ཐད་ཁར་ལྷོདཔ་ད་ལུ་ཁྲིམས་མཐུན་གྱི་ལོ་ཚད་ཅིག་མིན་འདུག་པ་ལགས། ལགས། ག་གིས་འཐུང་ཆོགཔ་ཨིན་ན་ག་གིས་འཐུང་མ་ཆོགཔ་ཨིན་ན་ཅིག་མིན་འདུག་ཟེར་ཞུ་ནི་སྦེ། དང་པ་གཅིག་ཨ་ནི། གཅིག་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ད་ང་བཅས་ར་ཧང་དགོ་པའི་ཡང་ཡོད་དེ་སང་མ་ཚུགས་ས་ད་ཡོད་སའི་གི་དཔེ་ཆ་འདི་རྒྱག་དོ་ཟེར་བའི་དཔེ་བཟུམ་སྦེ་ཨིན་པས་ལགས། ཧང་ནཱ་ང་བཅས་ཀྱི་ཏེ་ཏམ་ཁུ་གི་ད་ཆང་གི་དཀའ་ངལ་བརྟེན་ཏེ་སྦེ་གནམ་མེད་ས་མེད་སྟབས་མ་བདེཝ་ཡོད་ས་དེ་གུ་ད་ང་བཅས་ཀྱི་གློག་རིག་གི་ཏམ་ཁུ་ཟེར་མས་ལགས། གློག་རིག་གི་ཏམ་ཁུ་ད་ཨི་སི་ག་རེཊ་དང་བེབས་འདི་ཨིན་པས་ལགས། ད་ཨ་ནི་གནམ་མེད་ས་མེད་དར་ཁྱབ་ང་བཅས་རྒྱལ་ཁབ་ནང་ལུ་ཏེ་ཀོ་བིཌ་འདི་མཇུག་བསྡུ་བའི་གི་ཉིནམ་ལས་ང་བཅས་རྒྱལ་ཁབ་ནང་ལུ་ཨ་ནི་འོང་ནི་འགོ་བཙུགས་ད་ཡི་ཟེར་ཞུ་ནི། ལགས། དེ་གིས་འབད་ཞིནམ་ལས་ད་ང་བཅས་ཀྱི་གྲོས་འདེབས་ནང་ལུ་འབད་དེ་འབད་ཟེར་ཅི་རུང་ད་ལྟོ་ཨ་ནི་ང་བཅས་ཀྱིས་ཏེ་ག་དེ་འབད་དེ་འབད་ཟེར་ཅི་རུང་ཨ་ནི་ང་བཅས་བཀག་ཆ་འབད་དགོཔ་འདུག་ཟེར། བཀག་ཆ་མ་འབདཝ་བཟུམ་འབད་བ་ཅིན་དེ་གིས་ན་གཞོན་ཆ་ཁྱབ་ལུ་གནམ་མེད་ས་མེད་གནོད་ནི་ཨིན་པས་ཟེར། དང་པ་ཅིག་རྒྱལ་ཁབ་ལུ་གནམ་མེད་ས་མེད་གྱོང་གུད་མས་ལགས། ཨི་སི་ག་རེཊ་དང་བེབས་ལུ་བརྟེན་ཏེ། གཉིས་པ་ཅིག་ཟེརཝ་ད་ལུ་མདང་ཞག་གསོ་བའི་གི་སྙན་ཞུ་ནང་ལས་འཕྲལ་ཁམས་ང་བཅས་ལུ་སྙན་ཞུ་འོང་ཡི། རང་ཟླ་4པའི་24ལས་རང་ཟླ་5པའི་ཚེས་2ཚུན་ཐིམ་ཕུག་ལྗོངས་གཞི་ནའི་ལྷ་ཁང་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་གྱི་ཐོག་ལས་གནས་བརྟན་སྐུ་བགྲེས་བླམ་མཁའ་འགྲོ་དབུ་བཞུགས་ཀྱི་ཐོག་ལས་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ཤེར་སྙིང་བཟློག་པ་དང་གདུགས་དཀར་བཟློག་པའི་སྐུ་རིམ་སོགས་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་ནི་ཨིནམ་ལས་འདོད་མོས་ཅན་གྱི་མི་སེར་ཚུ་དྲོ་པ་ཆུ་ཚོད་5ལས་བྱབས་ཁྲུས་དང་ཕྱི་རུ་ཆུ་ཚོད་7ལས་བཀའ་བསྒོ་ཡང་གནང་ནི་ཨིནམ་ལས་ག་ར་ཐུགས་སྨོན་གནང་ནི་གི་དོན་ལུ་འབྲེལ་གཏོགས་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1731-0699དང་17662005གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་6པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་བཙོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་6པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱིན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་6པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཕྲེང་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. His Holiness the Je Khenpo confers Tashi Lekdar to new vice principals, senior lecturer and Lam today. Parliament approves 20% corporate income tax rate, 22 voted for committee's proposal, 21 for government's 22% rate. And all Bhutanese archers out of individual events at Asia Cup 2025 second leg. His Holiness the Je Khenpo conferred Tashi Lekdar to two newly appointed vice principals, a senior lecturer and a Lam today. The ceremony was held at Kuensel Phodrang in Thimphu. Khenpo Chado Phuntsho from Wangdue Phodrang has been appointed the new vice principal of Lekshey Jungney Buddhist College in Punakha. He previously served as a senior lecturer at the same college. He holds a master's degree from Tango Dorden Tashithang Buddhist University and a PhD in Buddhist Studies. Khenpo Kinley Norbu from Trashigang has been appointed as the new vice principal of Losel Yangchiling Nunnery Buddhist College in Mongar. He formerly worked as the lecturer at Tango Dorden Tashithang Buddhist University and holds a master's degree in Sutra and Mantra from the same university. Khenpo Jamyang Tenzin from Wangdue Phodrang has been appointed as the new senior lecturer at Tango Institute for Advanced Vajrayana Studies. He holds a master's degree from Tango Dorden Tashithang Buddhist University. Lam Sonam Tenzin from Lhuentse is now the new Lam of Paro Taktsang. He previously served as a lecturer at Tango Dorden Tashithang Buddhist University and holds a master's degree from the same institute. For Kinley Bidha, Deki Lhazom for BBS News. Responding to questions about the government's plans to reverse Bhutan's declining press freedom ranking, the Industry, Commerce and Employment Minister said the credibility of the World Press Freedom Index 2025 itself remains questionable. The minister said that the research methodology used by Reporters Without Borders, RSF, for the Press Freedom Index is unclear. Bhutan's press freedom ranking dropped to 152nd in the 2025 World Press Freedom Index. During the question hour session in the National Assembly, members of the parliament said that Bhutan's steady decline in press freedom ranking raises concerns about the integrity of the country's democratic discourse. གནས་ཚུལ་གྱི་གནས་ཚད་འདི་ཏེ་ཉིས་སྟོང་Bhutan's press freedom ranking dropped from 33rd in 2022 to 90th in 2023, then to 147th in 2024, and further declined to 152nd in 2025. The consistent fall in ranking suggests that people are not receiving timely information and access. རྟགས་མཚན་ཅིག་ཨིན་པས་ཟེར་ཞུ་དོ་ལགས། ད་གཞུང་གི་ཧོངས་ལས་གནས་ཚུལ་བསྡུ་ལེན་པ་ཏེ་བརྡ་བརྒྱུད་པ་འདི་ཚུ་ལུ་ད་ལས་ཕར་ང་བཅས་ཀྱི་ཧོངས་ལས་ What plan does the government have to ensure that the media can operate independently and without fear of political reprisal, given that this was the key factor in the decline of Bhutan's press freedom ranking? ཐབས་ལམ་འདི་ག་དེ་སྦེ་འགྲོ་དོ་ག་ཟེར་ཏེ་མར་འབབ་འགྱོ་དགོ་མི་གི་གནད་དོན་གཙོ་བོ་ར་ཨ་ནི་མས་ཟེར་ཞུ་ནི། In response, the minister said the report is unreliable to determine the country's state of press freedom. He added that one such report should not undermine the overall progress of the country. ང་བཅས་ར་གི་ནང་ཕར་བརྡ་བརྒྱུད་ག་ར་འཛོམས་ས་ལུ་ Regarding RSF's report on self-censorship under the social indicator, we inquired with our media professionals about their participation. We found that the report lacks certainty, as out of 200 media personnel, only three stated that they had responded to the questionnaire, and that too for the previous year, not for 2025. ན་ཧིང་འབད་འབདཝ་སྦེ་དུས་ཅི་གི་དོན་ལས་མ་འབདཝ་ཟེར་ཨ་ནི་བཟུམ་སྦེ་ཐོན། Furthermore, he said that there have been no reported incidents of political reprisal, adding that the press continues to operate independently in gathering and reporting news. In addition, the minister said the ministry has been providing training for the media and has also established standard operating procedures to ensure timely access to information. Bhutan scored the lowest in RSF's social indicator, revealing self-censorship as the major concern, where many journalists avoid covering sensitive issues for fear of appearing to challenge the social order. The RSF index evaluates press freedom in 180 countries based on five indicators: political, economic, legislative, social, and security. Tashi Dekar, BBS News. And once again, the need for a right to information bill was raised in the National Assembly today. A few members of parliament said that given the growing trend of information sharing, such a bill is necessary. They pointed out that some media outlets are having a difficult time receiving information on time. Though the Constitution guarantees the right to information, an RTI Act aims to provide citizens with the ability to access information held by public authorities. A few members of parliament said that it is even hard for the members to have access to information. ཏེ་ང་བཅས་ལྡོག་ཕྱོགས་ཚོགས་པ་བཟུམ་ཅིག་འབད་བ་ཅིན་ཏེ་གཞུང་གི་ As a member of the opposition party, it is important for us to monitor and review the government's work and progress. However, we face challenges in accessing timely information, which affects our ability to carry out our responsibilities efficiently. Are there any plans to deliberate on the Right to Information Bill? If so, when can we expect it to be discussed? ད་ང་བཅས་ར་སྤྱི་ཚོགས་ལུ་ཡང་ཕན་ནི་མས་ཟེར་ཞུ་ནི་སྦེ། ཏེ་གནས་ཚུལ་གསར་བཏོན་ནང་ལས་ཕར་འབད་རུང་ There have been cases where certain journalists receive information while others are left out, and we have observed this. How does the government intend to address and prevent such practices? Access to information should be equal for all. If the government cannot ensure this, then this is high time we consider introducing the Right to Information Bill without further delay. དུམ་ཅིག་སྦེ་ང་གིས་འདི་ཨ་ནི་སྦེ་ཚོར་ཡི་ཟེར་ཞུ་ནི་ལགས། To this, the Minister for Industry, Commerce and Employment said that the government is actively supporting media houses to get access to information. ཧེ་མ་གི་གནས་ཡུན་སྐབས་ལུ་རུང་གསུང་གྲོས་མ་བཏུབ་བཏུབ་ཅིག་ཐོན་ཡི་ལགས། Right to Information Act ཟེར། We are well aware that the Right to Information Bill was previously introduced and deliberated in the Parliament, and we also understand the reasons for its suspension at the time. Nonetheless, we are making strong efforts to provide timely access to information to support the media in delivering news promptly and to uphold the public's right to information. དེ་ནང་ལུ་ལཱ་འབད་མི་ཚུ་གི་ཏེ་རང་དབང་ཐོབ་ཐང་ཚུ་ཡར་དྲག་གཏང་ནི་གི་ཨིན་མས། The Right to Information Bill was introduced in the parliament in the past. However, it did not receive enough support from the members of parliament and was not passed. With additional information from Tashi Dekar, this is Sonam Yuden for BBS News. Majority of parliamentarians voted to reduce the corporate income tax rate to 20%. The decision followed a tight vote between two proposals, the government's suggested rate of 22% and the Economic and Finance Committee's 20%. In the end, 22 members supported the lower rate, while 21 backed the government's proposal. Currently, Income Tax Act 2001, which has remained unchanged for the past 24 years, divides taxable activities into three separate regimes: personal income tax, business income tax, and corporate income tax. CIT rate ranges from 25 to 30%. Now, the Assembly decided to bring down the rate to 20%. ཏེ་ཁྲལ་འདི་ང་བཅས་ར་གིས་ཨ་ཙི་ཕབ་ད་པ་ཅིན། If the tax is reduced and they have disposable income from profits, they might invest more in inputs, which could eventually lead to higher output. ཁྲལ་འདི་མར་ཕབ་ད་པ་ཅིན། མི་ལེགས་ཤོམ་འདི་ཚུ་ཏེ་ང་བཅས་ར། There is a pool of talented people we can retain in the private sector by offering better salaries. The same applies to corporations. With a tax reduction, we can also expect an increase in FDIs. ཏེ་འདི་ལུ་བལྟ་སྟེ་གིས་སྦེ་ཏེ་FDI འདི་ཚུ་ཡང་གནམ་མེད་ས་མེད་ཅིག་མི་འོང་ག་ཟེར་མནོ་སྟེ། The finance minister repeatedly urged the House not to reduce the rate, warning that an additional 2% cut could lead to a revenue loss of approximately 850 million ngultrum. It is okay to reduce the tax rate from 20 to even 15%, but we must think about our future. On one hand, government expenditure is rising, and to meet that, we need income, either through taxes or external grants. ཡང་ཅིན་འབད་ང་བཅས་ཁྲལ་ལས་བརྟེན་འོང་དགོ་པས། ཡང་ཅིན་འབད་རོགས་ཀྱི་གནང་སྦྱིན་ལས་བརྟེན་ཏེ་འོང་དགོ་པས། In total, BIT and CIT revenues amount to more than 3 billion ngultrum. Samten Dolkar, BBS News. The National Assembly today saw intense deliberation on the proposed 10% tax on interest earned from fixed deposits and dividends under the Income Tax Amendment Bill 2025. The debate grew so intense that the Speaker decided to pause the session, allowing more time for members to deliberate further tomorrow. The Economic and Finance Committee recommended exempting tax on interest income from fixed deposits up to 500,000 ngultrum and dividends up to 100,000 ngultrum. However, the Finance Minister recommended that the exemption amount should be the same. Not all members supported the recommendations. In fact, some members, especially those from the opposition party, were against taxing the interest amount. ལ་ལུ་གིས་ཕ་གཞིས་ནང་ཁ་ལས་བཙོང་སྟེ་གིས་སྦེ། There are people who have savings in the fixed deposit accounts after selling their land in the villages 5 to 10 years ago because they cannot do manual labor anymore. ཏེ་གིས་སྦེ་ལོ་5་དང་10་གྱི་ཧེ་མ་ལས་བཙོང་སྟེ་གིས་སྦེ་ཏི་རུ་གུ་རྒྱུ་འདི་ཕར་བཞག་མི་འདི། ཕིགསི་ཌི་པོ་ཟིཊ་འདི་ཧེ་མ་ད་ལྟོ་གཞུང་གིས་སྤྱི་ཚོགས་གཉིས་པའི་སྐབས་ལུ་གཞུང་དབུ་བརྙེསཔ་ད་ལུ་ཆ་མེད་བཏང་ནུག། I would rather request the government to keep as it is. Many of our former civil servants rely on the interest from the fixed deposits for their livelihood. གི་པེན་ཤཱན་འབད་རུང་འདྲ་ག་ཅི་འདི་ཕིགསི་ཌི་པོ་ཟིཊ་ནང་བཞག་སྦེ་ཏེ་སྐྱེད་ཀྱི་ཐོག་ལས་སྦེ་ད་ཨ་ནི་ཟད་འགྲོ་འདི་ཨ་ནི་སྦེ་བཏོན་སྦེ་སྡོད་ནུག། ཚོགས་ཆུང་གིས་ཕུལ་མི་འདི་དང་གཞུང་གིས་ཕུལ་མི་གཉིས་ཆ་ར་གུ་རྒྱབ་སྐྱོར་ཕུལ་མི་ཚུགས་པས་ཟེར་ཞུ་ནི་ཡ། འདི་ཡང་རྒྱབ་ཁུངས་མདོར་བསྡུས་སྦེ་ཞུ་བ་ཅིན་ལགས། I do not support either the committee's or the government's proposal. I ask individuals what they want to do with their pension, and most say they prefer to save it in fixed deposits because they are unsure if their children will take care of them in old age. འདི་མངམ་གིས་ར་ཨ་ནེམ་སླབ་མི་ཐོནམ་མས་ཟེར་ཞུ་ནི་ལགས། The debate is expected to resume tomorrow as Parliament continues to review the bill. Samten Dolkar, BBS News. The National Assembly adopted the excise tax bill, marking a major step in the country's effort to discourage the consumption of harmful or addictive substances and promoting healthier and more sustainable choices. Of the 45 members present, 43 voted in favor of the bill. The excise tax, set to take effect in January next year, will apply to tobacco, alcohol, carbonated drinks, supari, pan masala and vehicles. It will now be discussed in the National Council. The excise tax will be borne by manufacturers, producers and importers. However, the burden is expected to be passed on to consumers through increased prices. The House endorsed the government's proposal to levy excise tax of 1,200 ngultrum per litre of pure alcohol content on all alcoholic beverages. Tobacco and tobacco products will also be taxed. Unstemmed, stemmed and tobacco refuse will be charged 1,500 ngultrum per kilogram, while cigarettes containing tobacco and biri will be taxed at 10 ngultrum per stick. Chewing tobacco, jarda-scented tobacco and snuff, among others, will also be charged 1,500 ngultrum per kilogram. Additionally, the House approved a 20% excise tax on electronic cigarette devices instead of the 100% proposed by the government. ཌི་ཝའིསི་ནང་ལུ་ཏེ་ཏམ་ཁུ་ཨ་ནི་འདི་མིན་འདུག་ཟེར་ཞུ་ནི་སྦེ། The device itself does not contain tobacco, but tobacco is used with it. Tobacco is already taxed at 100%. Globally, some countries tax the device at 5%, while others do not tax it at all. So we decided not to adopt either the 5% or 0% rate. Instead, we have decided to impose a 20% tax on these devices. ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ད་ལུ་ད་ཨ་ནི་ཌི་ཝའིསི་གུ་འདི་ང་བཅས་འབད་བ་ཅིན་20་དེ་ཅིག་བཞག་དཔ་འདྲཝ་ཅིག་འབད་བ་ཅིན། At the National Assembly yesterday, MPs voted to reduce the excise tax on carbonated drinks to 20% following a proposal by the Lamgo Wangcha MP. However, the House agreed on 27% following the Economic and Finance Committee's recommendation today. ང་བཅས་ཀྱིས་འབད་བ་ཅིན་གསུམ་མར་ཕབ་སྟེ། From the original 30% tax on carbonated drink factories, we reduced it by 3%, making it 27%, and added 5% GST, bringing the total to 32%. So the net increase is just 2%. Moreover, these are well-established companies that can absorb the additional 2% tax. ང་བཅས་ཀྱིས་འབད་བ་ཅིན། Meanwhile, excise tax is exempted on electric vehicles, diesel and petrol, heavy machinery such as bulldozers and excavators. Hybrid vehicles will be taxed 9%. For petrol cars with a cylinder capacity not exceeding 1,200 will be taxed 36% excise tax. Similarly, vehicles exceeding 1,200 cc but not exceeding 1,500 cc, vehicles exceeding 1,500 cc but not exceeding 1,799 cc will be taxed 54% and 59% respectively. And for diesel cars, vehicles not exceeding 1,500 cc to vehicles exceeding 3,000 cc will be taxed between 54% and 90%. These changes will lower tax rates for many vehicles, making them more affordable. Kinzang Lhaden for BBS News. Now, hoisting 108 prayer flags in memory of the deceased is deeply rooted in the country's cultural practice and tradition. However, as times change, the sacred practice is contributing to deforestation, with thousands of young trees cut down each year. To address this, the idea of using reusable iron flagpoles in communities was proposed during the National Assembly's question hour session today. Nganglam MP raised concerns that this practice could undermine Bhutan's constitutional mandate to maintain at least 60% forest cover. He urged the government to address this issue in its developmental plan. རྩིས་རྐྱབ་ད་པ་ཅིན་འདི་ཏེ་ལོ་ལྟར་བཞིན་དུ། There are risks if trees are cut down and used at the same rate. In total, around 540,000 trees are cut down annually. If this is continued, it may lead to several environmental challenges. ནགས་ཚལ་ཚུ་ག་ར་ཉམས་འགྱོ་ནི་གི་ཏེ་ཉམས་འགྱོ་བའི་སྒང་ལས་ཏེ་ང་བཅས་ར་ག་ར་གིས་མཁྱེན་ལགས། He added that reusable iron flagpoles would serve the same spiritual purpose and suggested that the government provide them in gewogs with budget support for the purchase. Meanwhile, the Energy and Natural Resources Minister shared four sustainable alternatives. First, he encouraged reusing old prayer flagpoles. The minister said that forestry officials will assess and reuse poles that are still in good condition instead of discarding them. Second, he suggested using trees that are removed through scientific thinning, a method used to manage forests in a healthy and sustainable way. གསུམ་པ་ལུ་སོངམ་ད་ཏེ་ག་ཅི་འདུག་ག་ཟེར་བ་ཅིན་ ཨིན་ཅི་མིན་ཅི་དར་ཤིང་འདི་ཏེ་ད་ང་བཅས། Thirdly, it is not necessary to use pine and other trees from the forest as poles. Instead, the use of bamboo is conveniently available these days. Bamboos can be planted and harvested in a short span. Moreover, it does not decay easily. So, we are also looking into this alternative with the forestry sector. ཚར་གཅིག་གཡོག་བཀོལ་ད་ཞིནམ་ལས་དེའི་གྲས་ལས་འཇམ་ཏོང་ཏོ་སྦེ་རུལ་ཏེ་དེ་སྦེ་འགྱོ་ནི་མིན་འདུག་ལགས། The fourth alternative the minister proposed is using reusable iron flagpoles. However, the minister said people are not welcoming of this alternative. འཐུས་མི་གིས་ཞུ་དོ་བཟུམ་སྦེ་ང་བཅས་ལྕགས་ཀྱི་འདི་ལགས། As raised by the MP, reusable iron flagpoles, also known as monopoles, are already piloted by the Druk Holding and Investments. If you look above Kuensel Phodrang, there are two monopoles with 108 prayer flags each, but people are not receptive while trying to create awareness of it. ཏེ་ཨ་ནི་ཚུ་གི་ཐད་དུ་སོངམ་ད་ཏེ་ང་བཅས་ཀྱིས་ག་དེ་སྦེ་ར་གནས་སྐབས་ཅིག་བཏོན་ད་མི་འདི་ཚུ་ལུ་གོ་བ་བརྡ་སྤྲོད་ཅིག་འབད་དེ། He added that the government will work on raising public awareness and look into ways to compensate people to encourage the use of iron flagpoles. Devika Pradhan for BBS News. And now in sports, all nine Bhutanese archers were eliminated from the individual recurve and compound events at the Asia Cup 2025 second leg qualification rounds held in Singapore today. In the men's recurve individual category, Kinley Tshering advanced to the round of 16, while others exited earlier. In the men's compound individual division, Bhutanese archers exited in the early rounds. In the women's compound event, Dorji Dolma reached the round of 32 before losing to India. Despite the early individual exits, the Bhutanese team will face Hong Kong, China in the men's recurve team event tomorrow. The Bhutan Football Federation has won the Silver Award at the FIFA Forward Awards for Asia, recognizing its achievement in building four artificial football pitches across the country. Vice President Pema Dorji and General Secretary Ugyen Wangchuck accepted the award at the FIFA Executive Football Summit 2025 in Miami, USA, yesterday. Launched in January 2023, the FIFA Forward Awards honor outstanding football infrastructure projects in Asia supported by FIFA. A reminder of our top stories. His Holiness the Je Khenpo confers Tashi Lekdar to new vice principals, senior lecturer and alum today. Parliament approves 20% corporate income tax rate, 22 voted for committee's proposal, 21 for government's 22% rate. And all Bhutanese archers out of individual events at Asia Cup 2025 second leg. And now in weather updates, mostly cloudy to cloudy weather with light rain is expected over the country with moderate rainfall at isolated southern parts during the next three days. Thunderstorms are likely over isolated places of the country during this period. And that's all we have from BBS Newsroom today. Do not forget to follow us on social media. Thanks for watching. Take care. The Secretariat for His Holiness the Je Khenpo is pleased to announce that His Holiness Kyabje Je Khenpo Trulku Jigme Choedra will confer the Wang, Lung and Tri of the Mani Kabum, the sacred teachings of Chogyal Songtsen Gampo, at Kuensel Phodrang beginning on the 19th of June 2025, corresponding to the 23rd day of the fourth month of the Bhutanese calendar. The program will continue for 2 to 3 days depending on the progression of the teachings. They respectfully invite the general public to attend and receive the rare and profound blessings. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17961514. The Bhutan Broadcasting Service is pleased to re-invite sealed quotations from eligible firms for the supply of studio chairs. Complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02322600 during office hours, or you may log on to www.bbs.bt. ཧ་ལོ། ཧ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རེ་རེ་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། The Bhutan Broadcasting Service would like to invite sealed quotations from eligible firms for the supply of printers. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02322600 during office hours, or you may log on to www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substract on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans-Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have with all those different sections along the way, and there'll be various events along the way as well. So, walking Trans-Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans-Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't wanna say anything like spraining my ankle. I don't even wanna think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, nine more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are going to say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life. and find the happiness from that, find the peace from that. So, which brings me to the last question. Okay. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tsering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, la Anila. And tashi delek la. Thank you. Thank you. The Secretariat for His Holiness the Je Khenpo is pleased to announce that His Holiness Kyabje Je Khenpo Trulku Jigme Choedrak will confer the Wang, Lung and Tri of the Mani Kabum, the sacred teachings of Chogyal Songtsen Gampo at Kuensel Phodrang beginning on the 19th of June 2025, corresponding to the 23rd day of the fourth month of the Bhutanese calendar. The program will continue for 2 to 3 days depending on the progression of the teachings. They respectfully invite the general public to attend and receive the rare and profound blessings. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17961514. The Bhutan Broadcasting Service is pleased to re-invite sealed quotations from eligible firms for the supply of studio chairs. Complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་འདི་ཤོ་ང་མེན་པར་ཁྱོད་ཨིནམ་འདྲས་མེན་ན། གནམ་ཉིམ་མི་འདི་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའི་སི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ག་ཟེར་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། The Bhutan Broadcasting Service would like to invite sealed quotations from eligible firms for the supply of printers. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. His Holiness the Je Khenpo confers Tashi Lekdar to new vice principals, senior lecturer and alum today. Parliament approves 20% corporate income tax rate, 22 voted for committee's proposal, 21 for government's 22% rate. And all Bhutanese archers out of individual events at Asia Cup 2025 second leg. His Holiness the Je Khenpo conferred Tashi Lekdar to two newly appointed vice principals, a senior lecturer and alum today. The ceremony was held at Kuensel Phodang in Thimphu. Khenpo Chado Phuntsho from Wangdue Phodrang has been appointed the new vice principal of Lekshey Jungney Buddhist College in Punakha. He previously served as a senior lecturer at the same college. He holds a master's degree from Tango Dorden Tashithang Buddhist University and a PhD in Buddhist Studies. Khenpo Kinley Norbu from Trashigang has been appointed as the new vice principal of Losel Yangshey Ling Nunnery Buddhist College in Mongar. He formerly worked as the lecturer at Tango Dorden Tashithang Buddhist University and holds a master's degree in Sutra and Mantra from the same university. Khenpo Jamyang Tenzin from Wangdue Phodrang has been appointed as the new senior lecturer at Tango Institute for Advanced Vajrayana Studies. He holds a master's degree from Tango Dorden Tashithang Buddhist University. Lam Sonam Tenzin from Lhuentse is now the new Lam of Paro Taktsang. He previously served as a lecturer at Tango Dorden Tashithang Buddhist University and holds a master's degree from the same institute. Farkele Bida, Deki Lhazom for BBS News. Responding to questions about the government's plans to reverse Bhutan's declining press freedom ranking, the Industry, Commerce and Employment Minister said the credibility of the World Press Freedom Index 2025 itself remains questionable. The minister said that the research methodology used by Reporters Without Borders, RSF, for the Press Freedom Index is unclear. Bhutan's press freedom ranking dropped to 152nd in the 2025 World Press Freedom Index. During the question hour session in the National Assembly, members of the parliament said that Bhutan's steady decline in press freedom ranking raises concerns about the integrity of the country's democratic discourse. གནས་ཚུལ་གྱི་གནས་ཚད་འདི་ཏེ་ཉིས་སྟོང་Bhutan's press freedom ranking dropped from 33rd in 2022 to 90th in 2023, then to 147th in 2024, and further declined to 152nd in 2025. The consistent fall in ranking suggests that people are not receiving timely information and access. རྟགས་མཚན་ཅིག་ཨིན་པས་ཟེར་ཞུ་དོ་ལགས། ད་གཞུང་གི་ཧོངས་ལས་གནས་ཚུལ་བསྡུ་ལེན་པ་ཏེ་བརྡ་བརྒྱུད་པ་འདི་ཚུ་ལུ་ད་ལས་ཕར་ང་བཅས་ཀྱི་ཧོངས་ལས་ What plan does the government have to ensure that the media can operate independently and without fear of political reprisal, given that this was the key factor in the decline of Bhutan's press freedom ranking? ཐབས་ལམ་འདི་ག་དེ་སྦེ་སྒྲིག་དོ་ག་ཟེར་ཏེ་མར་འབབ་འགྱོ་དགོ་མི་གི་གནད་དོན་གཙོ་བོ་ར་ཨ་ནི་མས་ཟེར་ཞུ་ནི། In response, the minister said the report is unreliable to determine the country's state of press freedom. He added that one such report should not undermine the overall progress of the country. ང་བཅས་ར་གི་ནང་ཕར་བརྡ་བརྒྱུད་ག་ར་འཛོམས་ས་ལུ། Regarding RSF's report on self-censorship under the social indicator, we inquired with our media professionals about their participation. We found that the report lacks certainty, as out of 200 media personnel, only three stated that they had responded to the questionnaire, and that too for the previous year, not for 2025. ཏེ་ན་ཧིང་འབད་འབདཝ་སྦེ་དུས་ཅི་གི་དོན་ལས་མ་འབདཝ་ཟེར་ཨ་ནི་བཟུམ་སྦེ་ཐོན། Furthermore, he said that there have been no reported incidents of political reprisal, adding that the press continues to operate independently in gathering and reporting news. In addition, the minister said the ministry has been providing training for the media and has also established standard operating procedures to ensure timely access to information. Bhutan scored the lowest in RSF's social indicator, revealing self-censorship as the major concern, where many journalists avoid covering sensitive issues for fear of appearing to challenge the social order. The RSF index evaluates press freedom in 180 countries based on five indicators: political, economic, legislative, social, and security. Tashi Dekar, BBS News. And once again, the need for a right to information bill was raised in the National Assembly today. A few members of parliament said that given the growing trend of information sharing, such a bill is necessary. They pointed out that some media outlets are having a difficult time receiving information on time. Though the Constitution guarantees the right to information, an RTI Act aims to provide citizens with the ability to access information held by public authorities. A few members of parliament said that it is even hard for the members to have access to information. ཏེ་ང་བཅས་ལྡོག་ཕྱོགས་ཚོགས་པ་བཟུམ་ཅིག་འབད་བ་ཅིན་ཏེ་གཞུང་གི་ As a member of the opposition party, it is important for us to monitor and review the government's work and progress. However, we face challenges in accessing timely information, which affects our ability to carry out our responsibilities efficiently. Are there any plans to deliberate on the Right to Information Bill? If so, when can we expect it to be discussed? ད་ང་བཅས་ར་སྤྱི་ཚོགས་ལུ་ཡང་ཕན་ནི་མས་ཟེར་ཞུ་ནི་སྦེ། ཏེ་གནས་ཚུལ་གསར་བཏོན་ནང་ལས་ཕར་འབད་རུང་ There have been cases where certain journalists receive information while others are left out, and we have observed this. How does the government intend to address and prevent such practices? Access to information should be equal for all. If the government cannot ensure this, then this is high time we consider introducing the Right to Information Bill without further delay. དུམ་ཅིག་སྦེ་ང་གིས་འདི་ཨ་ནི་སྦེ་ཚོར་ཡི་ཟེར་ཞུ་ནི་ལགས། To this, the Minister for Industry, Commerce and Employment said that the government is actively supporting media houses to get access to information. སྔོན་མ་གི་གནས་ཡུན་སྐབས་ལུ་རུང་གསུང་གྲོས་མ་བཏུབ་བཏུབ་ཅིག་ཐོན་ཡི་ལགས། Right to Information Act ཟེར། We are well aware that the Right to Information Bill was previously introduced and deliberated in the Parliament, and we also understand the reasons for its suspension at the time. Nonetheless, we are making strong efforts to provide timely access to information to support the media in delivering news promptly and to uphold the public's right to information. དེ་ནང་ལུ་ལཱ་འབད་མི་ཚུ་གི་ཏེ་རང་དབང་ཐོབ་ཐང་ཚུ་ཡར་དྲག་གཏང་ནི་གི་ཨིན་མས། The Right to Information Bill was introduced in the Parliament in the past. However, it did not receive enough support from the members of Parliament and was not passed. With additional information from Tashi Dekar, this is Sonam Yuden for BBS News. Majority of parliamentarians voted to reduce the corporate income tax rate to 20%. The decision followed a tight vote between two proposals, the government's suggested rate of 22% and the Economic and Finance Committee's 20%. In the end, 22 members supported the lower rate, while 21 backed the government's proposal. Currently, Income Tax Act 2001, which has remained unchanged for the past 24 years, divides taxable activities into three separate regimes: personal income tax, business income tax, and corporate income tax. CIT rate ranges from 25 to 30%. Now, the Assembly decided to bring down the rate to 20%. ཏེ་ཁྲལ་འདི་ང་བཅས་ར་གིས་ཨ་ཙི་ཕབ་ད་པ་ཅིན། If the tax is reduced and they have disposable income from profits, they might invest more in inputs, which could eventually lead to higher output. ཁྲལ་འདི་མར་ཕབ་ད་པ་ཅིན། མི་ལེགས་ཤོམ་འདི་ཚུ་ཏེ་ང་བཅས་ར། There is a pool of talented people we can retain in the private sector by offering better salaries. The same applies to corporations. With a tax reduction, we can also expect an increase in FDIs. ཏེ་འདི་ལུ་བལྟ་སྟེ་གིས་སྦེ་ཏེ་FDI འདི་ཚུ་ཡང་གནམ་མེད་ས་མེད་ཅིག་མི་འོང་ག་ཟེར་མནོ་སྟེ། The finance minister repeatedly urged the House not to reduce the rate, warning that an additional 2% cut could lead to a revenue loss of approximately 850 million ngultrum. It is okay to reduce the tax rate from 20 to even 15%, but we must think about our future. On one hand, government expenditure is rising, and to meet that, we need income, either through taxes or external grants. ཡང་ཅིན་འབད་ང་བཅས་ཁྲལ་ལས་བརྟེན་འོང་དགོ་པས། ཡང་ཅིན་འབད་རོགས་ཀྱི་གནང་སྦྱིན་ལས་བརྟེན་ཏེ་འོང་དགོ་པས། In total, BIT and CIT revenues amount to more than 3 billion ngultrum. Samten Dolkar, BBS News. The National Assembly today saw intense deliberation on the proposed 10% tax on interest earned from fixed deposits and dividends under the Income Tax Amendment Bill 2025. The debate grew so intense that the Speaker decided to pause the session, allowing more time for members to deliberate further tomorrow. The Economic and Finance Committee recommended exempting tax on interest income from fixed deposits up to 500,000 ngultrum and dividends up to 100,000 ngultrum. However, the Finance Minister recommended that the exemption amount should be the same. Not all members supported the recommendations. In fact, some members, especially those from the opposition party, were against taxing the interest amount. ལ་ལུ་གིས་ཕར་ཕྱི་ནང་ཁ་ལས་བཙོང་སྟེ་གིས་སྦེ། There are people who have savings in the fixed deposit accounts after selling their land in the villages 5 to 10 years ago because they cannot do manual labor anymore. ཏེ་གིས་སྦེ་ལོ་5་དང་10་གྱི་ཧེ་མ་ལས་བཙོང་སྟེ་གིས་སྦེ་ཏི་རུ་གུ་རྒྱུ་འདི་ཕར་བཞག་མི་འདི། ཕིཀསཌ་ཌི་པོ་ཟིཊ་འདི་ཧེ་མ་ད་ལྟོ་གཞུང་གིས་སྤྱི་ཚོགས་གཉིས་པའི་སྐབས་ལུ་གཞུང་དབུ་བརྙེསཔ་ད་ལུ་ཆ་མེད་བཏང་ནུག། I would rather request the government to keep as it is. Many of our former civil servants rely on the interest from the fixed deposits for their livelihood. གི་པེན་ཤཱན་འབད་རུང་འདྲ་ག་ཅི་འདི་ཕིཀསཌ་ཌི་པོ་ཟིཊ་ནང་བཞག་སྦེ་ཏེ་སྐྱེད་ཀྱི་ཐོག་ལས་སྦེ་ཏེ་ཨ་ནི་ཟད་འགྲོ་འདི་ཨ་ནི་སྦེ་བཏོན་སྦེ་སྡོད་ནུག། ཚོགས་ཆུང་གིས་ཕུལ་མི་འདི་དང་གཞུང་གིས་ཕུལ་མི་གཉིས་ཆ་ར་གུ་རྒྱབ་སྐྱོར་ཕུལ་མི་ཚུགས་པས་ཟེར་ཞུ་ནི་ཡ། འདི་ཡང་རྒྱབ་ཁུངས་མདོར་བསྡུས་སྦེ་ཞུ་བ་ཅིན་ལགས། I do not support either the committee's or the government's proposal. I ask individuals what they want to do with their pension, and most say they prefer to save it in fixed deposits because they are unsure if their children will take care of them in old age. འདི་མངམ་གིས་ར་ཨ་ནེམ་སླབ་མི་ཐོནམ་མས་ཟེར་ཞུ་ནི་ལགས། The debate is expected to resume tomorrow as Parliament continues to review the bill. Samten Dolkar, BBS News. The National Assembly adopted the excise tax bill, marking a major step in the country's effort to discourage the consumption of harmful or addictive substances and promoting healthier and more sustainable choices. Of the 45 members present, 43 voted in favor of the bill. The excise tax, set to take effect in January next year, will apply to tobacco, alcohol, carbonated drinks, supari, pan masala, and vehicles. It will now be discussed in the National Council. The excise tax will be borne by manufacturers, producers, and importers. However, the burden is expected to be passed on to consumers through increased prices. The House endorsed the government's proposal to levy excise tax of 1,200 ngultrum per litre of pure alcohol content on all alcoholic beverages. Tobacco and tobacco products will also be taxed. Unstemmed, stemmed, and tobacco refuse will be charged 1,500 ngultrum per kilogram, while cigarettes containing tobacco and biri will be taxed at 10 ngultrum per stick. Chewing tobacco, jarda-scented tobacco, and snuff, among others, will also be charged 1,500 ngultrum per kilogram. Additionally, the House approved a 20% excise tax on electronic cigarette devices instead of the 100% proposed by the government. ཌི་ཝའིསི་ནང་ལུ་ཏེ་ཏམ་ཁུ་ཨ་ནི་འདི་མིན་འདུག་ཟེར་ཞུ་ནི་སྦེ། The device itself does not contain tobacco, but tobacco is used with it. Tobacco is already taxed at 100%. Globally, some countries tax the device at 5%, while others do not tax it at all. So we decided not to adopt either the 5% or 0% rate. Instead, we have decided to impose a 20% tax on these devices. ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ད་ལུ་ད་ཨ་ནི་ཌི་ཝའིསི་གུ་འདི་ང་བཅས་འབད་བ་ཅིན་20་དེ་ཅིག་བཞག་དཔ་འདྲཝ་ཅིག་འབད་བ་ཅིན། At the National Assembly yesterday, MPs voted to reduce the excise tax on carbonated drinks to 20% following a proposal by the Lamgo Wangcha MP. However, the House agreed on 27% following the Economic and Finance Committee's recommendation today. ང་བཅས་ཀྱིས་འབད་བ་ཅིན་གསུམ་མར་ཕབ་སྟེ། From the original 30% tax on carbonated drink factories, we reduced it by 3%, making it 27%, and added 5% GST, bringing the total to 32%. So the net increase is just 2%. Moreover, these are well-established companies that can absorb the additional 2% tax. ཟེར་ང་བཅས་ཀྱིས་འབད་བ་ཅིན། Meanwhile, excise tax is exempted on electric vehicles, diesel and petrol, heavy machinery such as bulldozers and excavators. Hybrid vehicles will be taxed 9%. For petrol cars with a cylinder capacity not exceeding 1,200 will be taxed 36% excise tax. Similarly, vehicles exceeding 1,200 cc but not exceeding 1,500 cc, vehicles exceeding 1,500 cc but not exceeding 1,799 cc will be taxed 54% and 59% respectively. And for diesel cars, vehicles not exceeding 1,500 cc to vehicles exceeding 3,000 cc will be taxed between 54% and 90%. These changes will lower tax rates for many vehicles, making them more affordable. Kinzang Lhaden for BBS News. Now, hoisting 108 prayer flags in memory of the deceased is deeply rooted in the country's cultural practice and tradition. However, as times change, the sacred practice is contributing to deforestation, with thousands of young trees cut down each year. To address this, the idea of using reusable iron flagpoles in communities was proposed during the National Assembly's question hour session today. Nganglam MP raised concerns that this practice could undermine Bhutan's constitutional mandate to maintain at least 60% forest cover. He urged the government to address this issue in its developmental plan. རྩིས་རྐྱབ་ལྟ་བ་ཅིན་འདི་ཏེ་ལོ་ལྟར་བཞིན་དུ། There are risks if trees are cut down and used at the same rate. In total, around 540,000 trees are cut down annually. If this is continued, it may lead to several environmental challenges. ནགས་ཚལ་ཚུ་ག་ར་ཉམས་འགྱོ་ནི་གི་ཏེ་ཉམས་འགྱོ་བའི་སྒང་ལས་ཏེ་ང་བཅས་ར་ག་ར་གིས་མཁྱེན་ལགས། He added that reusable iron flagpoles would serve the same spiritual purpose and suggested that the government provide them in gewogs with budget support for the purchase. Meanwhile, the Energy and Natural Resources Minister shared four sustainable alternatives. First, he encouraged reusing old prayer flag poles. The minister said that forestry officials will assess and reuse poles that are still in good condition instead of discarding them. Second, he suggested using trees that are removed through scientific thinning, a method used to manage forests in a healthy and sustainable way. གསུམ་པ་ལུ་སོངམ་ད་ཏེ་ག་ཅི་འདུག་ག་ཟེར་བ་ཅིན་ཨིན་ཅི་མིན་ཅི་དག་ཤིང་འདི་ཏེ་ད་ང་བཅས། Thirdly, it is not necessary to use pine and other trees from the forest as poles. Instead, the use of bamboo is conveniently available these days. Bamboos can be planted and harvested in a short span. Moreover, it does not decay easily. So, we are also looking into this alternative with the forestry sector. ཚར་གཅིག་གཡོག་བཀོལ་ད་ཞིནམ་ལས་དེའི་གྲས་ལས་འཇམ་ཏོང་ཏོ་སྦེ་རུལ་ཏེ་དེ་སྦེ་འགྱོ་ནི་མིན་འདུག་ལགས། The fourth alternative the minister proposed is using reusable iron flagpoles. However, the minister said people are not welcoming of this alternative. འཐུས་མི་གིས་ཞུ་དོ་བཟུམ་སྦེ་ང་བཅས་ལྕགས་ཀྱི་འདི་ལགས། As raised by the MP, reusable iron flagpoles, also known as monopoles, are already piloted by the Druk Holding and Investments. If you look above Kuenselphodrang, there are two monopoles with 108 prayer flags each, but people are not receptive while trying to create awareness of it. ཏེ་ཨ་ནི་ཚུ་གི་ཐད་དུ་སོངམ་ད་ཏེ་ང་བཅས་ཀྱིས་ག་དེ་སྦེ་ར་གནས་སྐབས་ཅིག་བཏོན་ད་མི་འདི་ཚུ་ལུ་གོ་བ་བརྡ་སྤྲོད་ཅིག་འབད་དེ། He added that the government will work on raising public awareness and look into ways to compensate people to encourage the use of iron flagpoles. Devika Pradhan for BBS News. And now in sports, all nine Bhutanese archers were eliminated from the individual recurve and compound events at the Asia Cup 2025 second leg qualification rounds held in Singapore today. In the men's recurve individual category, Kinley Tshering advanced to the round of 16, while others exited earlier. In the men's compound individual division, Bhutanese archers exited in the early rounds. In the women's compound event, Dorji Dolma reached the round of 32 before losing to India. Despite the early individual exits, the Bhutanese team will face Hong Kong, China in the men's recurve team event tomorrow. The Bhutan Football Federation has won the Silver Award at the FIFA Forward Awards for Asia, recognizing its achievement in building four artificial football pitches across the country. Vice President Pema Dorji and General Secretary Ugyen Wangchuck accepted the award at the FIFA Executive Football Summit 2025 in Miami, USA, yesterday. Launched in January 2023, the FIFA Forward Awards honor outstanding football infrastructure projects in Asia supported by FIFA. A reminder of our top stories. His Holiness the Je Khenpo confers Tashi Lekdar to new vice principals, senior lecturer and Lam today. Parliament approves 20% corporate income tax rate, 22 voted for committee's proposal, 21 for government's 22% rate. And all Bhutanese archers out of individual events at Asia Cup 2025 second leg. And now in weather updates, mostly cloudy to cloudy weather with light rain is expected over the country with moderate rainfall at isolated southern parts during the next 3 days. Thunderstorms are likely over isolated places of the country during this period. And that's all we have from BBS Newsroom today. Do not forget to follow us on social media. Thanks for watching. Take care. The Secretariat for His Holiness the Je Khenpo is pleased to announce that His Holiness Kyabje Je Khenpo Trulku Jigme Choedra will confer the Wang, Lung and Tri of the Mani Kabum, the sacred teachings of Chogyal Songtsen Gampo at Kuensel Phodrang beginning on the 19th of June 2025, corresponding to the 23rd day of the fourth month of the Bhutanese calendar. The program will continue for 2 to 3 days depending on the progression of the teachings. They respectfully invite the general public to attend and receive the rare and profound blessings. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17961514. The Bhutan Broadcasting Service is pleased to re-invite sealed quotations from eligible firms for the supply of studio chairs. Complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02322600 during office hours, or you may log on to www.bbs.bt. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིན་ན་སྦེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ། ཏེ་ཁོ་རེ་ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། The Bhutan Broadcasting Service would like to invite sealed quotations from eligible firms for the supply of printers. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02322600 during office hours, or you may log on to www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans-Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have with all those different sections along the way, and there'll be various events along the way as well. So, walking Trans-Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans-Bhutan Trail? If you could explain Yeah, that. So this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your cause or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't want to say anything like spraining my ankle. I don't even want to think about that. But I mean, there's going to be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months. And then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk. So a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. I just want to feel as if I've seen some of that huge range of culture and people and in the course of walking across Bhutan. Yeah. Just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you. And recently, we BBS learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. Okay. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tsering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, la Anila. Thank you. Tashi delek la. Thank you. Thank you. The Secretariat for His Holiness the Je Khenpo is pleased to announce that His Holiness Kyabje Je Khenpo Trulku Jigme Choedra will confer the Wang, Lung and Tri of the Mani Kabum, the sacred teachings of Chogyal Songtsen Gampo, at Kuensel Phodrang beginning on the 19th of June 2025, corresponding to the 23rd day of the fourth month of the Bhutanese calendar. The program will continue for 2 to 3 days depending on the progression of the teachings. They respectfully invite the general public to attend and receive the rare and profound blessings. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17961514. The Bhutan Broadcasting Service is pleased to re-invite sealed quotations from eligible firms for the supply of studio chairs. Complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤཝ་འདྲས་མེན་ན། Silly question, man. མི་འདི་ཤཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མི་འདི་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གིས་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རིལ་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གིས་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མར་ཨིན་མས། The Bhutan Broadcasting Service would like to invite sealed quotations from eligible firms for the supply of printers. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.